སྦེ་རྒྱལ་ཁ་ནང་དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ཏེ་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་དུས་ཆེན་ཐེངས་116་པའི་གི་ཏེ་དགའ་སྟོན་བརྩི་སྲུང་གི་དོན་ལས་མི་སེར་ཚུ་ས་ལངས་ཏེ་ཡོད་མི་དང་བསྟུན་དགའ་སྟོན་བརྩི་སྲུང་གི་ལས་རིམ་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བཅའ་སྒྲིག་རྐྱབ་སྟེ་ཡོདཔ་ཨིན་པས། ཏེ་ལས་རིམ་ཚུ་གི་གྲངས་སུ་ང་བཅས་རའི་རྒྱལ་ཁབ་ཀྱི་ཏེ་ཁྱད་ཆོས་ཐུན་མོང་མ་ཡིན་པའི་རང་ལུགས་ཀྱི་ཞབས་ཁྲ་ཁག་བརྒྱད་ཕུལ་ནི་སྦེ་ཏེ་ཕྱོགས་སྒྲིག་བཀལ་ཏེ་ཡོདཔ་ཨིན་མས། ནངས་པ་གི་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་དོན་ལུ་ལས་རིམ་བཅའ་སྒྲིག་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་འདི་མི་སྟོང་ཕྲག་ལྷགཔ་ཅིག་གིས་རྐྱབ་ནི་ཨིན་མི་རང་ལུགས་ཀྱི་ཞབས་ཁྲ་རྒྱལ་ཁབ་ལུ་ཤ་ཞེན་དང་ཆེ་བསྟོད་ཀྱི་གླུ་གཞས་སྣ་ཚོགས་དུས་ཡུན་སྐར་མ་9་གི་རིང་བཟོ་སྟེ་ཡོད་མི་འདི་ཨིན་མས། ཏེ་ཞབས་ཁྲ་རྐྱབ་མི་ཚུ་གིས་ལུང་ཕྱོགས་ཁག་གི་རྒྱན་ཆས་མ་འདྲཝ་མེ་རག་སག་སྟེང་གི་རྒྱན་ཆས་དང་ལྷོ་ཕྱོགས་ཀྱི་ཁ་ཤ་བག་གི་ལ་སོགས་པ་ཚུ་གྱོན་ཏེ་སྡོད་ནི་ཨིནམ་ལས་ལྟདམོ་ལྟ་མི་ཚུ་ཡང་ཡིད་ཆེས་འདྲོངས་ཚུགས་པའི་རེ་བ་འདུག། ང་བཅས་ར་གི་རིག་གསར་སྣ་ཚོགས་ཟེར་སླབ་རུང་འདྲ། ཏེ་ད་ཨིང་སྐད་ནང་འབད་བ་ཅིན་immersive program ཟེར། Aviation program ཟེར། ཏེ་ཨ་ནི་འདི་དེ་ནང་ལུ་ང་བཅས་ཁ་ཐུག་ལས་མི་སྟོང་ཕྲག་སྦེ་བཙུགས་ཏེ་གི་སྦེ་ལགས། ད་དེ་ནང་ཁྲིམས་སྲུང་བསྟན་སྲུང་བདེ་སྲུངཔ་དེ་ལས་ཏེ་ང་བཅས་ཀྱི་ཟློས་གར་ལྟེ་བ་དེ་ལས་དེ་ནང་ལུ་དམིགས་བསལ་གྱིས་ང་བཅས་ར་རྒྱལ་ཁབ་ནང་ལུ་ལྟ་མ་ཞུ་འོང་མི་ལགས། གཟུགས་ཁམས་ཀྱི་ཏེ་ང་བཅས་བོ་ཌི་བིལ་ཌརསི་གི་ནང་ལུ་འཛམ་བུ་གླིང་ནང་ར་ཏེ་གསེར་གྱི་རྟགས་མ་ཞུ་མི་དེ་ནང་ཚུད་དེ་ཡོད་ཟེར་ཞུ་ནི། རང་ལུགས་སྤྲོ་སྟོན་གྱི་ལས་རིམ་ཚུ་ཡང་མི་རྒན་གཞོན་མེད་པར་ཆ་མཉམ་ལུ་དགའ་སྤྲོ་འབྱུང་ཚུགས་པའི་ཐབས་ལུ་ཕྱོགས་སྒྲིག་བཀལ་ཏེ་ཡོདཔ་སྦེ་བཤད་ཅི། གཉིས་པ་ཅིག་ཚུ་ད་ཏེ་གླུ་གཞས་འདི་ཚུ་ད་ང་བཅས་ར་གི་ཧེ་མ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆོས་སྲིད་ལུགས་གཉིས་བསྟན་པ་དར་བའི་གི་ཏེ་གཞི་བཙུགས་མཛད་པའི་གི་སྐབས་སུ་ལུ་ཏེ་ད་ས་སྐྱ་ལུང་བཏུལ་བའི་སྐབས་སུ་ལུ་ཏེ་བྱིངས་ཀྱིས་ག་ཅི་གི་སླབ་ནུག་ཟེར་བ་ཅིན་ཏེ་ད་དགོན་གཞས་ཟེར་ནུབ་གཞས་ཟེར་འུ་ཆོ་པའི་གཞས་ཟེར་ཏེ་དེ་ལས་དབང་གཞས་ཟེར་ཏེ་དེ་གི་འབད་བའི་གི་སྲོལ་ཡོད་དོ་བཟུམ་སྦེ་ད་རེས་ང་བཅས་གཞས་སྣ་ཚོགས་ཟེར་མི་ཅིག་སྔར་སྲོལ་གྱི་དོན་ལུ་ཕམ་རྒན་ཤོས་འདི་ཚུ་གི་ཐུགས་དགྱེས་ཏེ་གི་དོན་ལུ་ལས་རིམ་ཅིག་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དུས་ཆེན་ཐེངས་116་པ་བརྩི་སྲུང་གི་དོན་ལས་གྲ་སྒྲིག་འབདཝ་དང་འབྲེལ་ལས་རིམ་ཚུ་ཡང་ནངས་པ་གིས་མ་དོ་བར་ལོ་ལས་བཅད་དེ་སེམས་ཁ་ལས་བརྗེད་མ་ཚུགས་པའི་དུས་སྟོན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དེ་བཟུམ་སྦེ་ར་ཏེ་ཁ་ཙ་དར་དཀར་ན་ལུ་ཡང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ལོ་ན་རྒན་གཞོན་མེདཔ་ག་ར་གི་དོན་ལུ་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་བང་རྒྱུག་གི་ལས་རིམ་འདི་ཏེ་མི་ཚུ་གི་གསོ་བའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལུ་ཡང་ཨིནམ་སྦེ་བཤད་ཅི། ཏེ་ལས་རིམ་འདི་ནང་ལུ་གཞོན་སྐྱེས་ཚུ་ལས་འགོ་བཙུགས་ཏེ་ལོ་70་ལང་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། བང་རྒྱུག་གི་ལས་རིམ་འདི་ནང་གྲལ་ཁར་གཏོགས་མི་ལོ་རྒས་ཤོས་འདི་ར་གཅིག་རྩེད་ས་རྒེད་འོག་ནང་ལས་ སྐྱེས་ལོ་70ལང་མི་རིག་འཛིན་ལྷུན་གྲུབ་ཨིན་མས། ཏེ་ལོ་80ཚུ་གི་དོན་ལས་བང་རྒྱུག་གི་ལས་རིམ་འདི་དར་དཀར་རྫོང་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་དར་ར་མཆོད་རྟེན་ལས་འགོ་བཙུགས་ནུག། ཁོང་80ཚུ་གི་དོན་ལས་བང་རྒྱུག་འདི་ཁ་གྱོན་ཟས་སུ་ཅིག་སྦེ་འོང་དགོཔ་ཨིན་རུང་རིག་འཛིན་གྱིས་བང་རྒྱུག་གི་ལས་རིམ་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། རྒས་ཤོས་ཨ་ཙི་འོང་ཟེར་མནོ་ཨ་ཙི་ཏེ་ལམ་ཀི་ལོ་མི་ཊར་3དེ་ཅིག་ས་ཁ་ལས་མནོ་བསམ་བཏང་ད་སྦེ་ཨིན་རུང་ཏེ་ད་རྒས་ཤོས་ཕོ་སྐྱེས་གྲས་ལས་ང་གཅིག་ལས་བརྒལ་མིན་འདུག། ཏེ་མར་ལས་56གི་ཤོག་ཁ་སྦེ་ཏེ་ཨིན་ཟེར་མས། ཏེ་དེ་སྦེ་ར་བཏུབ་ཟེར་སླབ་སྦེ་སྦེ་ཏེ་རྩ་འགེངས་བཅའ་མར་གཏོགས་སྦེ་སྦེ་ཏེ་ཨང་དགུ་པ་ནང་ལྷོད་ཅི་ཟེར་ཞུ་དོ་ལགས། ཏེ་རིག་འཛིན་གྱིས་སླབ་མི་ནང་ཁོ་གིས་དེ་བཟུམ་གྱི་དུས་སྟོན་ནང་གྲལ་ཁར་གཏོགས་ཚུགས་ནི་དེ་གིས་སེམས་དགའ་ཡི་ཟེར་ཨིནམ་ད་མི་མང་གི་དོན་ལས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་དེ་ཁག་ཆེཝ་འདུག་ཟེར་ཨིན་མས། ཏེ་ལོ་རེ་ལུ་ཚར་རེ་ཨ་ནི་སྦེ་བརྩི་སྲུང་ཞུཝ་ད་ཏེ་ང་བཅས་ར་འབད་མ་ཚུགས་མ་ཤེས་འབད་ཚུགས་མི་ཚུགས་ག་ར་གིས་རྒས་གཞོན་མེད་པར་བཅའ་མར་གཏོགས་ཚུགས་པ་ཅིན་ཏེ་གནམ་མེད་ས་མེད་ཏེ་དང་པ་ར་རྒྱལ་ཁབ་ལུ་ང་བཅས་ར་ཕྱག་ཞུ་ནི་མེན་སྨོ་ལགས། གཉིས་པ་གསུམ་ནི་རང་གི་གཟུགས་ཁམས་ལུ་གནམ་མེད་ས་མེད་ཕན་མས། དེ་ལས་ཨམ་སྲུ་ཚུ་གི་གྲལ་ལས་ལོ་ན་རྒས་ཤོས་ར་སྐྱེས་ལོ་64ལང་མི་ཚེ་རིང་བཟངམོ་ཨིནམ་ད་སྐྱེས་ལོ་56གི་དབྱེ་ཁག་ནང་ལུ་ཨམ་སྲུ་གྲལ་ཁར་གཏོགས་མི་མོ་ར་གཅིག་ར་ཨིན་མས། མོ་གིས་ཡང་ཀི་ལོ་མི་ཊར་3གྱི་བང་རྒྱུག་གི་ལས་རིམ་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཨོ་ལགས། ཨ་ནི་ག་ར་ལུ་ཏེ་ཨ་ཙི་ཅིག་ཏེ་རང་གི་གཟུགས་དང་པ་རང་གི་གཟུགས་ཁམས་ལུ་ཕན་མས་སྨོ་ལགས། གཉིས་པ་ཟེརཝ་ད་ཏེ་ད་མི་དབང་སྐུ་ཧུར་དེ་ཚུ་ཏེ་མི་དབང་ཞབས་ཕྱི་ཚུ་ད་ཨ་ཙི་ཐུགས་དགོངས་ཏེ་སྒྲུབ་ནི་དོན་ལས་སྦེ་ཨ་ནི་སྦེ་ཨིན་ལགས། ང་གིས་ཨ་ནི། ད་རུང་ཚེ་རིང་བཟངམོ་གིས་སླབ་མི་ནང་མོ་རའི་གཟུགས་ཁམས་བདེ་ཏོག་ཏོ་མེདཔ་ལས་རྨགཔ་དེ་གིས་ཨ་རྟག་ར་བང་རྒྱུག་དགོཔ་སྦེ་ཨུ་ཚུགས་བཀལཝ་མས་ཟེར་བཤད་ཅི། ཏེ་ལོ་རྒས་ཤོས་ཚུ་གི་དབྱེ་ཁག་ནང་ལས་ཨང་དང་པ་འདི་ལོ་56ལང་མི་དཀོན་མཆོག་དབང་འདུས་ཐོན་ཡོདཔ་ད་ཁོ་གིས་བང་རྒྱུག་འདི་དུས་ཡུན་སྐར་མ་35དེ་ཅིག་ནང་མཇུག་བསྡུ་ནུག། ཏེ་ད་གཟུགས་འདི་ག་དེ་སྦེ་སྒྲིང་སྒྲིང་ཡོད་ག། ཏེ་ཧེ་མ་བཟུམ་ཅིག་སྦེ་ར་སྡོད་ཡོད་ག། ཏེ་ད་རེས་ད་ཧེ་མ་ལས་མར་ཅོག་སྦེ་ཡར་སོ་ག་མནོ་སྦེ་ཏེ་ཚར་གཅིག་བཅའ་མར་གཏོགས་ད་ག་སྦེ་མནོ་སྦེ་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགསཔ་ད་མ་པ་ད་ལྟོ་ཏེ་ཧ་ལམ་ཏིག་ཏིག་ཅིག་ཏེ་འདུག་ལགས། ཏེ་ད་ངས་ཏེ་ད་འབད་མི་ཚུགས་པས་བཅའ་མི་ཚུགས་པས་ཟེར་མནོ་སྡོད་པར་སྡོད་པ་ཅིན་ཏེ་རང་གི་གཟུགས་འདི་ག་དེ་སྦེ་སྒྲིང་སྒྲིང་ཡོད་ག་མི་ཤེས་པས་ལགས། ཏེ་ང་ཚར་གཅིག་བཅའ་མར་གཏོགས་ད་གེ་ཟེར་སླབ་སྦེ། བང་རྒྱུག་གི་ལས་རིམ་འདི་དེ་སྦེ་དང་པ་འདི་གཙོ་བོ་ར་ང་བཅས་ཀྱི་ཏེ་ང་བཅས་ཀྱི་ད་རྒྱལ་ཡོངས་དུས་ཆེན་ཐེངས་116པ་གི་ནང་ལུ་བརྩི་སྲུང་ཞུ་ནི་གི་དོན་ལུ་ད་ཏེ་དེ་དང་གཅིག་ཁར་སྦེ་ཏེ་ང་བཅས་ཀྱི་མི་སེར་སོ་སོ་ག་ར་ལུས་དང་སེམས་གཉིས་ཆ་ར་ཏེ་ང་བཅས་ཀྱི་ཏེ་འཕྲོད་བསྟེན་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ཏེ་དེ་སྦེ་མུ་མཐུད་ཀྱི་སྦེ་ཏེ་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི། ད་རུང་བང་རྒྱུག་འདི་ནང་ལོ་རྒས་གཞོན་མེདཔ་ག་ར་གིས་གྲལ་ཁར་གཏོགས་བཅུག་ནིའི་དོན་ལུ་ལོ་ཚད་དང་བསྟུན་དབྱེ་ཁག་དྲུག་སྦེ་བཟོ་སྟེ་འགོ་འདྲེན་འཐབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གསོལ་རས་ཚུ་ནངས་པ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ས་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་5ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི། ཁང་བཟང་རབ་གནས་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་རྐྱབ་ནི་དང་སྦྱིན་སྲེག་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་11པའི་ཚེས་6ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཏེ་ཉི་མ་གི་ཆུ་ཚོད་1དང་སྐར་མ་13ལས་ཉིན་ནག་ངན་པ་དགུ་འཛོམས་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་ཏེ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དམ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། ལགས་སྦེ། གཞུང་ལམ་ནང་ལུ་མི་རྩ་འགེངས་ཁྱོད་བཟུམ་མའི་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བཏབ་མེན་མས་ཏེ་ཤིང་བཏབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོགཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནི་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབཔ་ཨིན་མོ་ཏེ། ཤིང་ཡར་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་བས། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་ལེགས་པས། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སོ་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཏེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་ལེགས་པས། དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་དང་དེ་བཟུམ་སྦེ་སྤྱི་ལོ་2023ལེགས་ཤོམ་སྦེ་ར་མཇུག་བསྡུ། སྤྱི་ལོ་2024གསར་ཚེས་དགའ་སྟོན་ལུ་ཐིམ་ཕུག་ཧེ་ཇུ་ལུ་ཡོད་པའི་བིག་མཱརཊ་གིས་ཁྱིམ་ནང་གི་མཁོ་ཆས་ཚུ་དམིགས་བསལ་གྱི་གོང་ཚད་བརྒྱ་ཆ་10ལས་45ཚུན་མར་ཕབ་སྦེ་བཙོང་ནི་ཟེར་མས། གོང་ཚད་མར་ཕབ་ཀྱི་ཞབས་ཏོག་འདི་ཡང་དུས་ཅི་ལོ་མཇུག་མ་བསྡུ་ཚུན་ཨིནམ་ད་ཁ་གསལ་གྱི་དོན་ལུ་77778175དང་7789988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་17གྱི་རིང་རྡོ་རྗེ་གདན་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ནཱ་ལེནྡྲ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དུར་ཁྲོད་བསིལ་བའི་ཚལ་སངས་རྒྱས་ཨོམ་དྲངས་ས་ལོ་དྲུག་དཀའ་བ་སྤྱད་ས་ཆུ་མོ་གངྒཱ་དང་ཝཱ་ར་ཎ་སིའི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་དྲུག་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་1747900དང་17444421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860004གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་12ཚུན་ཉིན་གྲངས་28ཀྱི་རིང་རྒྱ་གར་རྡོ་རྗེ་གདན་གྱི་གནས་རྩ་ཅན་ཚུ་མཇལ་ཞིནམ་ལས་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་འབྲུག་མི་ཚུ་གིས་ཕུན་ཚོགས་དབངམོ་དང་གཅིག་ཁར་777794དང་ཡང་ན་1760115དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་7ཚུན་ཀི་ཨེཊ་ཕི་ར་ཟི་དང་གཅིག་ཁར་རིགས་ཌའི་ལོག་འགོ་འདྲེན་འཐབ་འོང་ཟེར་ཨིན་མས། ཀི་ཨེཊ་ཕི་ར་ཟི་ཁོ་ར་ཚོང་འགྲེམ་པ་ཅིག་ཨིནམ་ད་ནིའུ་ཡོག་ཊའིམསི་ནང་ལུ་རྩོམ་སྒྲིག་པ་དྲག་ཤོས་ཅིག་ཡང་ཨིན་མས། འདི་ཚེ་བརྗོད་དོན་འདི་ཡང་From Never Eat Alone to Leading Without Authority, A Journey of Awakening Leadership ཟེར་མི་གི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིནམ་ད་From Never Eat Alone to Leading Without Authority ཟེར་མི་འདི་ཀི་ཨེཊ་ཁོ་ར་གི་རྩོམ་སྒྲིག་དྲག་ཤོས་ཅིག་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་www.riks.bt གི་ཐོག་ལས་ཐོ་བཀོད་འབད་ནི་དང་ཡང་ན་སྤེལ་ཁང་གི་ཕེསི་བུཀ་པེཇ་གི་ཐོག་ལས་ཡང་འབད་བཏུབ་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་པའི་འགྲོ་འགྲུལ་འབད་བ་ཅིན་བརྒྱ་ཆ་25དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་བརྒྱ་ཆ་50མར་ཕབ་འབད་དེ་སྤྱི་ཟླ་གཉིས་པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་1300དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རེས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་ཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནཱ་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་ཁྲ་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འོང་དོ་མས། ངེའི་ཨ་མ་གི་ལྟོ་འདི་ར་ཞིམ་མས་ས། I love you ཨ་མ། ཁོ་ངེའི་ཨ་པ་ཨིན། ངེ་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་འདི་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་འདི་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་འདི་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་འདི་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་འདི་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་འདི་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་འདི་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་འདི་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. དགའ་བ་སྒྲུབ་པའི་ཚོགས་ཞིང་མི་དབང་ཡབ་སྲས་སེམས་ཁ་འགྲན་ཅན་མ། དགའ་བའི་ཚོར་སྣང་ཡོད་དེ་འགྱོ་མི་མི་དབང་ཡབ་སྲས་གཉིས་ཀྱི་ནུས་པ་ཡ་མཚན་ཆེ་བས། མི་དབང་ཡབ་སྲས་གཉིས་ཀྱི་གཏམ་དང་ལོ་རྒྱུས་ཐོན་པའི་སྐབས་སུ་ཀྱེ་ཡ་དེ་ཕི་སྟབས་ ར་ཨིན་པས་ནི། བ་ཡབ་སྲས་གཉིས་ཀྱི་ཚོགས་ཞིང་ཨིན་པས་ཏེ། འབྲེལ་བཟང་པོའི་རྟེན་བཅའ་བཞག་སྟེ་བཞུགས་གནང་ལགས། ནམ་མཁའ་ཡོད་པའི་འབྲུག་གི་འབྲུག་སྐད་འདི་མདོ་དང་རི་ཕུན་སུམ་ཚོགས་པའི་དལ་འདི་ནམ་མཁའ་འབྱུང་དོ་མི་བ་ཡབ་སྲས་སྐུ་ཚེ་རིང་བ་ཤོག་ལགས། བདེ་བ་ན་མི་ཚོགས་ཞིང་སྐྱིད་པ་ན་མི་དཔའ་ཞིང་འབྲུག་གི་ནོར་གྱི་བཀའ་དྲིན་ཨིན་མས་ལགས། མི་བ་ཡབ་སྲས་འབྲུག་གི་ནོར་ར་ཨིན་ལགས། བྱང་ཚོགས་སྐོར་ར་སྟོང་ཕྲག་རྐྱབ་རུང་ཁྲེལ་མེད་དེ། དེ་ཚེ་འདི་འབད་རུང་མི་བ་ཡབ་སྲས་གཉིས་བཟུམ་ཚུལ་མི་ཐོབ་འབྲུག་པའི་མི་སེར་སྐལ་བ་བཟང་ནོར་ཕུན་སུམ་ཚོགས། ནམ་མཁའ་ཤར་བའི་ཉིནམ་འདི་ཚོགས་ཞིང་སེམས་ར་ཨིན་པས། མི་བ་ཡབ་སྲས་གཉིས་ཀྱི་ཚོགས་ཞིང་ཨིན་པས་ཏེ། འབྲེལ་བཟང་པོའི་རྟེན་བཅའ་བཞག་སྟེ་བཞུགས་གནང་ལགས། ནམ་མཁའ་ཡོད་པའི་འབྲུག་གི་འབྲུག་སྐད་འདི་མདོ་དང་རི་ཕུན་སུམ་ཚོགས་པའི་དལ་འདི་ནམ་མཁའ་འབྱུང་དོ་མི་བ་ཡབ་སྲས་སྐུ་ཚེ་རིང་བ་ཤོག་སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚད་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ག་ཅི་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་ མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མར་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་རའི་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཚུ་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་འདི་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། གསུངས་ཏེ། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མར་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མར་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིསི། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕྲེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིསི་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་སྨོ་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200་300འི་བར་ན་འདུག་ཟེར་སྨོ་ལགས། ཏེ་200་དང་300དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200་དང་300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུར་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོང་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་པ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རོགས་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་བཤདཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་སྐྱེས་འདི་ཚུ་ཏེ་དང་ཕུ་སྦེ་རྫོགས་སྐྱེས་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་བི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་ དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡི་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647 དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16 མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34 ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གིས་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30 གུ་ལུ་གཏན་ལ་ཕབ་སྟེ་གིས་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653 དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་ཡང་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21 ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108 མས་སྨོ་ཤིག་ལགས། ཏེ་མང་མང་ཅིག་114 མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225 ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500 དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500 དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108 ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གིས་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནི་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་ལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མེན་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17 པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁ་གི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་སྲོག་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629 དེ་ཅིག་ནང་ཨིན་མས་ལགས། ལགས། 27 ནང་ལུ། ཏེ་ང་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པན་གྱི་རྒྱལ་ཁབ་དར་གནང་བ་སྦེ་ཡུ་རོ་པན་གྱི་རྒྱལ་ཁབ་པོར་ཅུ་གཱལ་ལས་ ཏེ་ཕར་པོར་ཅུ་གི་གི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་གབ་རེལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་མདང་དགོང་8 དེ་ཅིག་ནཱ་བཞུགས་དོ་ནི། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མ་པ་ཧིན་དི་ཁ་ཤས་མི་ད་ཨ་ནི་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྒང་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ལུ་ཨ་ནི་རྩྭ་མདའ་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་འབད་འབདཝ་འདི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་རྩྭ་མདའ་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་མདང་དགོང་8 བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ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 ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད་ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གེ་དྲིན་མ་ས་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོ་ཡི་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་ལུ་མེད་ལུ་ཟེར་བའི་གི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ཚུ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། ཏེ་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས་རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ ད་གོ་སྐབས་འདི་ནི་དོན་ལུ་གཙོ་བོ་ར་ནི་ནཱ་རྒྱུ་ནི་གི་སྐད་ཡིག་སྨོ་ཤིག་ལགས། ལགས། རྒྱུ་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་རྒྱུ་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར་ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾསྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་སྦེ་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར་ཝཱ་ར་ཎ་སི་ཟེར། ད་ཧ་གོ་ནི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་རྒྱུ་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་རྒྱུ་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་དང་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་རྒྱུ་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་དཔེ་འདི་ཨ་ནི་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་རྒྱུ་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་རྒྱུ་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་ཕར་མིང་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིད་ཁྲིད་ཚིག་སྒྱུར་ཟེར་སླབ་པས། དེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་རྒྱུ་ནི་གི་སྐད་ཡིག་འདི་ལུ་རག་ལསཔ་མས་པ། རྒྱུ་ནི་གི་སྐད་ཡིག་ད་རྒྱུ་ནི་གི་སྐད་ཡིག་ཟེར་སླབ་རུང་རྒྱུ་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོན་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་ལགས་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་བཟུམ་སྦེ་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་འགྱུར་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་ གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོཔ་ད་རྩིས་བཏང་སྦེ་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་འབད་རུང་ཚུར་བསྒྱུར་ནི་གི་སྐད་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་འགྱོཝ་མས་ན་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཏེ་ཨ་ནི་ཚུ་གི་གོ་རིམ་འདི་ད་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདུག་ལགས། ཏེ་ཨ་ནི་ཚུ་གཙོ་བོ་ར་ཚུར་བཏོན་དགོ་པ་སྨོ་ཤིག་ལགས། གཞི་ཚུ་ལས་སྦེ་ལེན་ཏེ་ཕར། ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རནསི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རནསི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རནསི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རནསི་ལེ་ཤཱན་ཟེར་བཞག། ལས་ཅིག་ཨེཌ་མི་ནིས་ཊེ་རེ་ཊིབ་ཊེ་རནསི་ལེ་ཤཱན་ཟེར། ཨ་ནི་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེ་རནསི་ལེ་ཤཱན། ལས་ཅིག་འདི་ཊེཀ་ནི་ཀཱལ་ཊེ་རནསི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རནསི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རནསི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཏེ་གསལ་པོ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་སྦེ་གསུང་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ་cartridges and toner, tyres and tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ཡང་ན་17939055 དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་ཊོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནངས་པ་རྒྱལ་ཡོངས་དུས་ཆེན་ཐེངས་116པའི་གི་དགའ་སྟོན་བརྩི་སྲུང་ཞུ་ནི་གི་དོན་ལས་བཅའ་སྒྲིག་ཚུ་ཚུད་དེ་ཡོདཔ་མ་ཚད་མི་སེར་ཚུ་ཡང་ས་ལངས་ཏེ་འདུག། རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཏེ་ཁ་ཙ་ཐིམ་ཕུག་ཁྲོམ་སྡེ་འོག་གི་སློབ་ཕྲུག་ཚུ་གིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ཏེ་ས་གོ་ནང་རང་ལུགས་ཀྱི་ལས་རིམ་ཚུ་མི་མང་ལུ་སྟོན་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱལ་ཡོངས་དུས་ཆེན་ཐེངས་116པའི་གི་དགའ་སྟོན་བརྩི་སྲུང་ཞུ་ནི་གི་དོན་ལས་མི་སེར་ཚུ་ས་ལངས་ཏེ་ཡོད་མི་དང་བསྟུན་དགའ་སྟོན་བརྩི་སྲུང་གི་ལས་རིམ་ཚུ་ཡང་ཏེ་མ་ཐུབ་ཐུབ་སྦེ་ར་བཅའ་སྒྲིག་རྐྱབ་སྟེ་ཡོདཔ་ཨིན་པས། ཏེ་ལས་རིམ་ཚུ་གི་གྲངས་སུ་ལུ་ང་བཅས་རའི་རྒྱལ་ཁབ་ཀྱི་ཁྱད་ཆོས་ཐུན་མོང་མ་ཡིན་པའི་རང་ལུགས་ཀྱི་ཞབས་ཁྲ་ཁག་བརྒྱད་ཕུལ་ནི་སྦེ་ཕྱོགས་སྒྲིག་བཀལ་ཏེ་ཡོདཔ་ཨིན་མས། ནངས་པ་གི་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་དོན་ལུ་ལས་རིམ་བཅའ་སྒྲིག་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་འདི་མི་སྟོང་ཕྲག་ལྷགཔ་ཅིག་གིས་རྐྱབ་ནི་ཨིན་མི་རང་ལུགས་ཀྱི་ཞབས་ཁྲ་རྒྱལ་ཁབ་ལུ་ཤ་ཞེན་དང་ཆོས་དད་ཀྱི་གླུ་གཞས་སྣ་ཚོགས་དུས་ཡུན་སྐར་མ་9གི་རིང་བཟོ་སྟེ་ཡོད་མི་འདི་ཨིན་མས། ཏེ་ཞབས་ཁྲ་རྐྱབ་མི་ཚུ་གིས་ལུང་ཕྱོགས་ཁག་གི་གྱོན་ཆས་མ་འདྲཝ་མེ་རག་སག་སྟེང་གི་གྱོན་ཆས་དང་ལྷོཔ་ཚུ་གིས་ཁ་ཤ་བག་གི་ལ་སོགས་པ་ཚུ་གྱོན་ཏེ་སྡོད་ནི་ཨིནམ་ལས་ལྟདམོ་ལྟ་མི་ཚུ་ཡང་ཡིད་ཆེས་འདྲོངས་ཚུགས་པའི་རེ་བ་འདུག། ང་བཅས་ར་གི་རིག་གསར་སྣ་ཚོགས་ཟེར་སླབ་རུང་འདྲ། ཏེ་ད་ཨིང་སྐད་ནང་འབད་བ་ཅིན་immersive program ཟེར། Aviation program ཟེར། ཏེ་ཨ་ནི་འདི་དེ་ནང་ལུ་ང་བཅས་ཁ་ཐུག་ལས་མི་སྟོང་ཕྲག་སྦེ་བཙུགས་ཏེ་གི་སྦེ་ལགས། ད་དེ་ནང་ཁྲིམས་སྲུང་བསྟན་སྲུང་བདེ་སྲུངཔ་དེ་ལས་ཏེ་ང་བཅས་ཀྱི་ཟློས་གར་ལྟེ་བ་དེ་ལས་དེ་ནང་ལུ་དམིགས་བསལ་གྱིས་ང་བཅས་ར་རྒྱལ་ཁབ་ནང་ལུ་ལྟ་མ་ཞུ་འོང་མི་ལགས། གཟུགས་ཁམས་ཀྱི་ཏེ་ང་བཅས་བོ་ཌི་བིལ་ཌརསི་གི་ནང་ལུ་འཛམ་བུ་གླིང་ནང་ར་ཏེ་གསེར་གྱི་རྟགས་མ་ཞུ་མི་དེ་ནང་ཚུད་དེ་ཡོད་ཟེར་ཞུ་ནི། རང་ལུགས་སྤྲོ་སྟོན་གྱི་ལས་རིམ་ཚུ་ཡང་མི་རྒན་གཞོན་མེད་པར་ཆ་མཉམ་ལུ་དགའ་སྤྲོ་འབྱུང་ཚུགས་པའི་ཐབས་ལུ་ཕྱོགས་སྒྲིག་བཀལ་ཏེ་ཡོདཔ་སྦེ་བཤད་ཅི། གཉིས་པ་ཅིག་ཚུ་ད་ཏེ་གླུ་གཞས་འདི་ཚུ་ད་ང་བཅས་ར་གི་ཧེ་མ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆོས་སྲིད་ལུགས་གཉིས་བསྟན་པ་དར་བའི་གི་ཏེ་གཞི་བཙུགས་མཛད་པའི་གི་སྐབས་སུ་ལུ་ཏེ་ད་ས་སྐྱ་ལུང་བཏུལ་བའི་སྐབས་སུ་ལུ་ཏེ་བྱིངས་ཀྱིས་ག་ཅི་གི་སླབ་ནུག་ཟེར་བ་ཅིན་ཏེ་ད་དགོན་གཞས་ཟེར་ནུབ་གཞས་ཟེར་འུ་ཆོས་པའི་གཞས་ཟེར་ཏེ་དེ་ལས་དབང་གཞས་ཟེར་ཏེ་དེ་གི་འབད་བའི་གི་སྲོལ་ཡོད་དོ་བཟུམ་སྦེ་ད་རེས་ང་བཅས་གཞས་སྣ་ཚོགས་ཟེར་མི་ཅིག་སྔར་སྲོལ་གྱི་དོན་ལུ་ཕམ་རྒན་ཤོས་འདི་ཚུ་གི་ཐུགས་དགྱེས་ཏེ་གི་དོན་ལུ་ལས་རིམ་ཅིག་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་གི་དོན་ལས་གྲ་སྒྲིག་འབདཝ་དང་འབྲེལ་ལས་རིམ་ཚུ་ཡང་ནངས་པ་གིས་མ་དོ་བར་ལོ་ལས་བཅད་དེ་སེམས་ཁ་ལས་བརྗེད་མ་ཚུགས་པའི་དུས་སྟོན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དུས་ཅི་གི་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཏེ་ཁ་ཙ་ཐིམ་ཕུག་ཁྲོམ་སྡེ་འོག་གི་ཏེ་སློབ་ཕྲུག་ཚུ་གིས་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་ལུ་རང་ལུགས་ཀྱི་འགྲན་བསྡུར་ལས་རིམ་ཚུ་མི་མང་ལུ་སྤྲོ་བ་ཆེ་ཏོག་ཏོ་སྦེ་སྟོན་ཡོདཔ་ཨིན། ཏེ་ལས་རིམ་འདི་ནང་མི་100ལས་བཅད་དེ་ལྟདམོ་ལྟ་བར་སོང་ཡོདཔ་ཨིན། ལས་རིམ་འདི་ཕྱི་རུའི་ཆུ་ཚོད་5དེ་ཅིག་ལས་འགོ་བཙུགས་ཡོདཔ་ད་འགྲན་བསྡུར་འདི་ནང་ལུ་སློབ་གྲྭ་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞབས་ཁྲ་གི་དབྱེ་ཁག་མ་འདྲཝ་ཡོད་མི་ཚུ་ནང་སློབ་ཕྲུག་ཚུ་གིས་རང་ལུགས་ཀྱི་ཞབས་ཁྲ་མ་འདྲཝ་ཚུ་ཕུལ་ཡོདཔ་ཨིན། བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་སློབ་ཕྲུག་ཆུང་རིམ་གྱི་དབྱེ་ཁག་ནང་བཙུགས་ཏེ་ཡོདཔ་ད་དེའི་ནང་ལུ་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་གིས་ཨང་དང་པ་དང་འཇིགས་མེད་བློ་གསལ་སློབ་གྲྭ་ཆུང་བ་གིས་ཨང་གཉིས་པ་ཐོབ་ནུག། དེ་ལས་ཟིལ་གནོན་རྣམ་རྒྱལ་གླིང་འབྲིང་རིམ་སློབ་གྲྭ་འོག་མ་གིས་ཨང་གསུམ་པ་ཐོན། དེ་བཟུམ་སྦེ་སློབ་ཕྲུག་རྒན་ཤོས་ཀྱི་དབྱེ་ཁག་ནང་ཨང་དང་པ་འདི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་ཐོབ་ཡོདཔ་ད་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་ཨང་གཉིས་པ་དང་ཟི་ལི་ཁ་འབྲིང་རིམ་སློབ་གྲྭ་བར་མ་གིས་ཨང་གསུམ་པ་ཐོབ་ཡོདཔ་ཨིན། National Day allows the fellow countrymen to express their gratitude to those རྒྱལ་ཡོངས་དུས་ཆེན་འདི་ང་བཅས་མི་སེར་ཚུ་གིས་རྒྱལ་ཁབ་ཀྱི་རང་དབང་རྩ་བརྟན་བཟོ་ནིའི་ནང་ལུ་ལྷན་ཐབས་འབད་ཡོད་མི་ང་བཅས་རའི་ཕམ་བཟངམ་ཚུ་ལུ་གུས་འདུད་ཞུ་ནི་གི་དུས་ཚོད་ཅིག་ཨིན། ང་ར་ཡང་དམིགས་བསལ་གྱི་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་སྦེ་སེམས་དགའ་ཡི། ང་གིས་ང་རའི་སློབ་གྲྭ་དང་འབྲུག་གི་ན་གཞོན་ཡོངས་ཀྱི་ཁ་ཐུག་ལས་འབྲུག་མི་ཆ་མཉམ་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཞུ་ནི་ཨིན། Very happy and joyous National Day. ང་བཅས་འབྲུག་མི་ཡོངས་ཀྱིས་བཀའ་དྲིན་དགའ་ཚོར་བསམ་དབང་ཆེན་རྗེ་བཙུན་གྱི་རྒྱལཔོ་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་བསམ་ནི་ཉིནམ་ཅིག་སྦེ་བརྩིཝ་ཨིན། ཏེ་བུམོ་ར་ཡང་བིལཌ་ཨཔ་པོ་རོ་གརམ་འདི་ནང་ལུ་བཅའ་མར་གཏོགས་ནིའི་གོ་སྐབས་ཐོབ་སྟེ་སེམས་དགའཝ་མ་ཚད་སྐལ་བ་བཟང་ནུག་ཟེར་མནོཝ་མས། རང་ལུགས་ཀྱི་འགྲན་བསྡུར་ལས་རིམ་འདི་ཡང་འབྲུག་སི་ཀའུཊསི་ཚོགས་པ་དང་མཉམ་འབྲེལ་འབད་དེ་ཐིམ་ཕུག་ཁྲོམ་སྡེ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ར་ཏེ་ཁ་ཙ་དར་དཀར་ནང་ལུ་ཡང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ལོ་ན་རྒན་གཞོན་མེདཔ་ག་ར་གི་དོན་ལུ་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་བང་རྒྱུག་གི་ལས་རིམ་འདི་མི་ཚུ་གི་ཏེ་གསོ་བའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལུ་ཡང་ཨིནམ་སྦེ་བཤད་ཅི། ཏེ་ལས་རིམ་འདི་ནང་ལུ་གཞོན་སྐྱེས་ཚུ་ལས་འགོ་བཙུགས་ཏེ་ལོ་70ལང་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། བང་རྒྱུག་གི་ལས་རིམ་འདི་ནང་གྲལ་ཁར་གཏོགས་མི་ལོ་རྒས་ཤོས་འདི་ར་གཅིག་རྩེ་ས་རྒེད་འོག་ནང་ལས་སྐྱེས་ལོ་70ལང་མི་རིག་འཛིན་ལྷུན་གྲུབ་ཨིན་མས། ཏེ་ལོ་རྒས་ཤོས་ཚུ་གི་དོན་ལས་བང་རྒྱུག་གི་ལས་རིམ་འདི་དར་དཀར་རྫོང་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་དར་ར་མཆོད་རྟེན་ལས་འགོ་བཙུགས་ནུག། ཁོང་རྒས་ཤོས་ཚུ་གི་དོན་ལས་བང་རྒྱུག་འདི་ཁ་གྱེན་ཟས་སུ་ཅིག་སྦེ་འོང་དགོཔ་ཨིན་རུང་རིག་འཛིན་གྱིས་བང་རྒྱུག་གི་ལས་རིམ་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། རྒས་ཤོས་ཨ་ཙི་འོང་ཟེར་མནོ་ཨ་ཙི་ཏེ་ལམ་ཀི་ལོ་མི་ཊར་3་དེ་ཅིག་ས་ཁ་ལས་མནོ་བསམ་བཏང་ད་སྦེ་ཨིན་རུང་ཏེ་ད་རྒས་ཤོས་ཕོ་སྐྱེས་གྲས་ལས་ང་1་ལས་བརྒལ་མིན་འདུག། ཏེ་མར་ལས་56་གི་ཤོག་ཁར་སྦེ་ཏེ་ཨིན་ཟེར་མས། ཏེ་དེ་སྦེ་ར་བཏུབ་ཟེར་སླབ་སྦེ་སྦེ་ཏེ་རྩ་འགེངས་བཅའ་མར་གཏོགས་སྦེ་སྦེ་ཏེ་ཨང་དགུ་པ་ནང་ཡོད་ཅི་ཟེར་ཞུ་དོ་ལགས། ཏེ་རིག་འཛིན་གྱིས་སླབ་མི་ནང་ཁོ་གིས་དེ་བཟུམ་གྱི་དུས་སྟོན་ནང་གྲལ་ཁར་གཏོགས་ཚུགས་ནི་དེ་གིས་སེམས་དགའ་ཡི་ཟེར་ཨིནམ་ད་མི་མང་གི་དོན་ལས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་དེ་ཁག་ཆེཝ་འདུག་ཟེར་ཨིན་མས། ཏེ་ལོ་རེ་ལུ་ཚར་རེ་ཨ་ནི་སྦེ་བརྩི་སྲུང་ཞུཝ་ད་ཏེ་ང་བཅས་ར་འབད་མ་ཚུགས་མ་ཤེས་འབད་ཚུགས་མི་ཚུགས་ག་ར་གིས་རྒས་གཞོན་མེད་པར་བཅའ་མར་གཏོགས་ཚུགས་པ་ཅིན་ཏེ་གནམ་མེད་ས་མེད་ཏེ་དང་པ་ར་རྒྱལ་ཁབ་ལུ་ང་བཅས་ར་ཕྱག་ཞུ་ནི་མས་སྨོ་ལགས། གཉིས་པ་གསུམ་ད་རང་གི་གཟུགས་ཁམས་ལུ་གནམ་མེད་ས་མེད་ཕན་མས། དེ་ལས་ཨམ་སྲུ་ཚུ་གི་གྲལ་ལས་ལོ་ན་རྒས་ཤོས་ར་སྐྱེས་ལོ་64ལང་མི་ཚེ་རིང་བཟངམོ་ཨིནམ་ད་སྐྱེས་ལོ་56་གི་དབྱེ་ཁག་ནང་ལུ་ཨམ་སྲུ་གྲལ་ཁར་གཏོགས་མི་མོ་ར་གཅིག་ར་ཨིན་མས། མོ་གིས་ཡང་ཀི་ལོ་མི་ཊར་3་གྱི་བང་རྒྱུག་གི་ལས་རིམ་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཨོ་ལགས། ཨ་ནི་ག་ར་ལུ་ཏེ་ཨ་ཙི་ཅིག་ཏེ་རང་གི་གཟུགས་དང་པ་རང་གི་གཟུགས་ཁམས་ལུ་ཕན་མས་སྨོ་ལགས། གཉིས་པ་ཟེརཝ་ད་ཏེ་ད་མི་དབང་སྐུ་ཧུར་དེ་ཚུ་ཏེ་མི་དབང་ཡབ་སྲས་ཚུ་ད་ཨ་ཙི་ཐུགས་དགོངས་ཏེ་སྒྲུབ་ནི་དེ་ལས་སྦེ་ཨ་ནི་སྦེ་ཨིན་ལགས་ང་གིས་ཨ་ནི། ད་རུང་ཚེ་རིང་བཟངམོ་གིས་སླབ་མི་ནང་མོ་རའི་གཟུགས་ཁམས་བདེ་ཏོག་ཏོ་མེདཔ་ལས་རྨགཔ་དེ་གིས་ཨ་རྟག་ར་བང་རྒྱུག་དགོཔ་སྦེ་ཨུ་ཚུགས་བཀལཝ་མས་ཟེར་བཤད་ཅི། ཏེ་ལོ་རྒས་ཤོས་ཚུ་གི་དབྱེ་ཁག་ནང་ལས་ཨང་དང་པ་འདི་ལོ་56ལང་མི་དཀོན་མཆོག་དབང་འདུས་ཐོན་ཡོདཔ་ད་ཁོ་གིས་བང་རྒྱུག་འདི་དུས་ཡུན་སྐར་མ་35་དེ་ཅིག་ནང་མཇུག་བསྡུ་ནུག། ཏེ་ད་ཚུར་ཏེ་ཟུར་ཏེ་ག་དེ་སྦེ་འགྲན་བསྡུར་ཡོད་ག། ཏེ་ཧེ་མ་བཟུམ་ཅིག་སྦེ་ར་སྡོད་ཡོད་ག། ཏེ་ད་རེས་ད་ཧེ་མ་ལས་མར་ཅོག་སྦེ་ཡར་སོ་ཡི་ག་མནོ་སྦེ་ཏེ་ཚར་གཅིག་བཅའ་མར་གཏོགས་ད་ག་སྦེ་མནོ་སྦེ་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགས་ད་མ་པ་ད་ལྟོ་ཏེ་ཧ་ལམ་ཏིག་ཏིག་ཅིག་ཏེ་འདུག་ལགས། ཏེ་ད་ངེ་ཏེ་ད་འབད་མི་ཚུགས་པས་བཅའ་མི་ཚུགས་པས་ཟེར་མནོ་སྡོད་པར་སྡོད་པ་ཅིན་ཏེ་རང་གི་གཟུགས་འདི་ག་དེ་སྦེ་འགྲན་བསྡུར་ཡོད་ག་མི་ཤེས་པས་ལགས། ཏེ་ང་ཚར་གཅིག་བཅའ་མར་གཏོགས་ད་གེ་ཟེར་སླབ་སྦེ། བང་རྒྱུག་གི་ལས་རིམ་འདི་དེ་སྦེ་འཐབ་མི་གཙོ་བོ་ར་ང་བཅས་ཀྱི་ཏེ་ང་བཅས་ཀྱི་ད་རྒྱལ་ཡོངས་དུས་ཆེན་ཐེངས་116་པ་གི་ནང་ལུ་བརྩི་སྲུང་ཞུ་ནི་གི་དོན་ལུ་ད་ཏེ་དེ་དང་གཅིག་ཁར་སྦེ་ཏེ་ང་བཅས་ཀྱི་མི་སེར་སོ་སོ་ག་ར་ལུས་དང་སེམས་གཉིས་ཆ་ར་ཏེ་ང་བཅས་ཀྱི་ཏེ་འཕྲོད་བསྟེན་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ཏེ་དེ་སྦེ་མུ་མཐུད་ཀྱི་སྦེ་ཏེ་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི། ད་རུང་བང་རྒྱུག་འདི་ནང་ལོ་རྒས་གཞོན་མེདཔ་ག་ར་གིས་གྲལ་ཁར་གཏོགས་བཅུག་ནིའི་དོན་ལུ་ལོ་ཚད་དང་བསྟུན་དབྱེ་ཁག་དྲུག་སྦེ་བཟོ་སྟེ་འགོ་འདྲེན་འཐབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གསོལ་རས་ཚུ་ནངས་པ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ས་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་གོང་འདུས་དང་ཏེ་སི་ལམ་བི་རྒེད་འོག་གི་མི་སེར་ཚུ་མིག་ཏོ་དང་གསོ་བའི་སྨན་བཅོས་ཀྱི་དོན་ལས་ཀི་ལོ་མི་ཊར་100་ལྷགཔ་ཅིག་གི་ས་ཁར་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་འོང་དགོ་དོ་ཡོདཔ་ཨིན་པས། དེ་གུ་ལུ་ཏེ་འཕྲལ་འཕྲལ་ཞག་མོང་སྒར་ལུ་ར་ཏེ་སྡོད་དགོཔ་ཐོན་དོ་ཡོདཔ་ལས་བཟའ་འཐུང་དང་ཏེ་ཟ་ཁང་ནང་ལུ་སྡོད་ནི་གི་ཟད་འགྲོ་སྟོང་ཕྲག་ལས་བཅད་དེ་གནས་དོ་ཡོདཔ་ཨིན་པས། ཨིན་རུང་ཏེ་ད་རེས་ནད་པའི་ཉལ་ཁྲི་10་འབད་མི་ནཱ་གོར་གསོ་བའི་སྨན་ཁང་ཆུང་བ་རྐྱབ་པའི་སྒང་ཡོད་མི་འདི་ཏེ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ལས་སྨན་ཁང་འདི་ཏེ་གྲུབ་པའི་སྒང་ལས་དེ་གིས་གོང་འདུས་དང་སི་ལམ་བི་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་པས། ཏེ་སྨན་ཁང་འདི་ནང་ལས་གསོ་བའི་ཞབས་ཏོག་ཚུ་ཡང་ཟླཝ་དག་པ་ཅིག་ནང་ལས་བྱིན་ནི་འགོ་བཙུགས་ནི་སྦེ་འདུག། སི་ལམ་བི་རྒེད་འོག་ནང་ལུ་ཡོད་མི་ནཱ་གོར་གསོ་བའི་སྨན་ཁང་ཆུང་བ་འདི་གྲུབ་པའི་སྒང་ལས་གོང་འདུས་དང་སི་ལམ་བི་རྒེད་འོག་རྐྱངམ་ཅིག་གིས་མ་དོ་བར་གཞལམ་སྒང་ཇོ་དཀར་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། ཏེ་ད་རེས་ནད་པའི་ཉལ་ཁྲི་10་འབད་མི་ནཱ་གོར་གསོ་བའི་སྨན་ཁང་ཆུང་བ་འདི་རྐྱབ་པའི་སྒང་ཡོད་མི་འདི་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། མ་དངུལ་ས་ཡ་34་གནས་མི་ལས་འགུལ་འདི་ན་ཧིང་སྤྱི་ཟླ་བདུན་པའི་ནང་ལས་རྐྱབ་ནི་འགོ་བཙུགས་ཡོདཔ་ད་ལཱ་ཚུ་དུས་ཚོད་ཀྱི་ཧེ་མ་མཇུག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ཡང་ད་རེས་ལཱ་ལྷག་ལུས་མི་ལམ་བཟོ་ནི་དང་ཆུའི་གཡུར་བ་བཏོན་ནི་དེ་ལས་གློག་མེ་བཙུགས་ནི་གི་ལཱ་ཆམ་ཆེམ་ཚུ་ལས་བརྒལ་འབད་དགོཔ་མེདཔ་སྦེ་བཤད་ཅི། མ་པ་ཌུ་ཌེཊ་འདི་ཕེབ་རུ་ཝ་རི་24་དེ་ཅིག་ནང་ཨིན་ལགས། ཏེ་དེ་འབདཝ་ད་ང་བཅས་ཊར་གེཊ་འདི་འབདན་ཌི་སེམ་བར་ཨེནཌ་ཡང་ཅིན་ཇན་ཝ་རི་ཕརསཊ་ཝིཀ་ཡང་ཅིན་མིཌ་དེ་ཅིག་ནང་ཚར་ནི་ཨིན་ལགས། ཏེ་ས་གནས་ཀྱི་མི་ཚུ་ཡང་སྨན་ཁང་དེ་གིས་སྦེ་ནདཔ་ཐོན་མི་ཚུ་ལུ་ཉེན་ཁ་མར་ཕབ་འབད་ནི་དང་ཟད་འགྲོ་ཡང་དེམ་ཅིག་ར་བཏང་དགོཔ་མི་ཐོན་ནི་ཨིནམ་ལས་སེམས་དགའ་སྟེ་འདུག། ང་བཅས་ལུ་འོས་འབབ་དེ་ཅིག་ར་མེདཔ་ལས་སྨན་ཁང་ནང་འགྱོ་ནི་འདི་ཟད་འགྲོ་སྦོམ་སྦེ་ར་གནས་མས། དེ་ནང་ལུ་གློག་པར་དང་སོ་གི་ཞབས་ཏོག་དེ་ལས་དྲུང་འཚོ་ཚུ་དང་གཅིག་ཁར་ཕྱད་ནི་གི་གོ་སྐབས་ཐོབ་ཚུགས་པ་ཅིན་བཀའ་དྲིན་ཆེ་ནི་མས། ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལམ་ཐག་རིང་ས་འགྱོ་ནི་འདི་ལམ་དང་སྟབས་མ་བདེཝ་མི་ཐོན་ག་མནོ་ཚ་གྱང་ལང་དགོ་པས། ཏེ་ལྷོ་ཕྱོགས་ཁ་ཐུག་འགྱོ་དགོ་པ་ཅིན་ངང་ལམ་ལུ་འགྱོ་དགོ། ཨིན་རུང་ནཱ་ལུ་ཨལ་ཊ་ར་སའུནཌ་དང་གསོ་བའི་སྨན་བཅོས་ཚུ་ཐོབ་ཚུགས་ནི་ཨིནམ་ལས་དགའ་ཚོར་སྦོམ་ར་ཡོད། གནམ་མེད་ས་མེད་བཀའ་དྲིན་ཆེ་གེ་ཟེར་ལགས། སི་ལམ་བི་དང་གུང་འདུས་རྒེད་འོག་ནང་ལུ་ད་སྨན་ཁང་འདི་ཡོད་རུང་མེད་རུང་ང་བཅས་ད་ལྟོ་སྨན་ཁང་ཆུང་བ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་མི་སེར་འདི་ཚུ་གི་དཀའ་ངལ་འདི་ག་ཅི་འཐབ་སྨོ་ཟེར་བ་ཅིན་ ད་ནདཔ་འདི་ཚུ་ཏེ་ནཱ་ལས་ན་ཚ་སྦེ་འབདཝ་ད་ལུ་སྨན་ཁང་ཆུང་ངུ་ནང་ལུ་མཐུན་རྐྱེན་ཆ་ཚང་སྦེ་མེད། ཌོག་ཊར་མེད་པའི་སྒང་ལས་ལམ་ཐག་རིངམ་ནང་ལས་མོང་སྒར་ཚུན་ཚོད་རྒྱལ་པོ་ཤིང་ཚུན་ཚོད་ཨ་ནི་བཟུམ་འགྱོ། ཊེ་ཝེལ་ཌིས་ཊེནསི་ལགས། ང་བཅས་ད་ལྟོ་འབད་བ་ཅིན་འདི་ཨེམར་ཇེན་སི་རེ་ང་བཅས་རེ་ཕར་འབད་དགོ་པ་ཅིན་སར་ང་བཅས་ཡར་མོང་སྒར་འབད་དོ་ཟེར་ཞུ་ནི་ལགས། ཏེ་ཀི་ལོ་མི་ཊར་འབད་བ་ཅིན་འདི་120། ཏེ་གྷན་ཊ་གསུམ་བཞི་གི་བར་ན་ལམ་འགྱོ་དགོ་ཟེར་ཞུ་ནི་ལགས། ཏེ་སང་ཕོད་ནཱ་ལྷོད་ཞིནམ་ལས་ཏེ་ང་བཅས་ཀྱིས་ཨ་ནི་ཊེ་ཝེལ་ཌིས་ཊེནསི་ཕབ་ཚུགས། དེ་ལས་ང་བཅས་ཀྱི་ཧེལཐ་ཨེགསི་པེན་ཌི་ཅར་ཕབ་ཚུགས་ནི་མས་ཟེར་ཞུ་ནི་ལགས། སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་ལཱ་འབད་མི་ཁལ་གཅིག་འོང་ནི་ཨིནམ་ད་གློག་པར་དང་ཨལ་ཊ་སའུནཌ་དེ་ལས་གསོ་བའི་སྨན་བཅོས་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལུ་གསོ་བའི་ལས་རོགསཔ་གཉིས་དང་དེད་གཡོགཔ་གཅིག་དེ་ལས་སྨན་ཁང་བདག་འཛིན་འཐབ་མི་གཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ནངས་པ་རྒྱལ་ཡོངས་དུས་ཆེན་ཐེངས་116པའི་དགའ་སྟོན་བརྩི་སྲུང་ཞུ་ནི་གི་དོན་ལས་བཅའ་སྒྲིག་ཚུ་ཚུད་དེ་ཡོདཔ་མ་ཚད་མི་སེར་ཚུ་ཡང་ས་ལངས་ཏེ་འདུག། རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཁ་ཙ་ཐིམ་ཕུག་ཁྲོམ་སྡེ་འོག་གི་སློབ་ཕྲུག་ཚུ་གིས་ཐིམ་ཕུག་ཆུ་ཚོད་འཁོར་ལོ་གི་ཀ་ཆེན་གྱི་ས་གོ་ནང་ལུ་ཏེ་རང་ལུགས་ཀྱི་ལས་རིམ་ཚུ་མི་མང་ལུ་སྟོན་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་5གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི། ཆབ་སྒོ་གཡང་འགུགས་རྐྱབ་ནི་དང་ཁང་བཟང་རབ་གནས་འབད་ནི། རྟེན་འབྲེལ་རྩི་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོ་ལ་གསརཔ་གྱོན་ནི་དང་ཏེ་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་སྦྱིན་སྲེག་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་ཕྱི་རུ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་6གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ཉིན་མ་ཆུ་ཚོད་1དང་སྐར་མ་13ལས་ཏེ་ཉིན་ནག་ངན་པ་དགུ་འཛོམས་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩི་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉིན་མ་ཆུ་ཚོད་1དང་སྐར་མ་13ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝའི། ཁྱོད་ག་ཅི་འབད་ནི་གི་རྩིས་བཞག་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་ལམ་ནང་ལུ་མི་རྩ་འགེངས་ཁྱོད་བཟུམ་སྦེ་ཡོདཔ་སྨོ། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གིས་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཁྱོད་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་སྨོ་ཏེ། ཤིང་ཡར་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་མི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ང་བཅས་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་དང་དེ་བཟུམ་སྦེ་སྤྱི་ལོ་2023ལེགས་ཤོམ་སྦེ་ར་མཇུག་བསྡུ། སྤྱི་ལོ་2024གསར་ཚེས་དགའ་སྟོན་ལུ་ཐིམ་ཕུག་ཧེ་ཇུ་ལུ་ཡོད་པའི་བིག་མཱརཊ་གིས་ཁྱིམ་ནང་གི་མཁོ་ཆས་ཚུ་དམིགས་བསལ་གྱི་གོང་ཚད་བརྒྱ་ཆ་10ལས་45ཚུན་མར་ཕབ་སྦེ་བཙོང་ནི་ཟེར་མས། གོང་ཚད་མར་ཕབ་ཀྱི་ཞབས་ཏོག་འདི་ཡང་དུས་ཅི་ལོ་མཇུག་མ་བསྡུ་ཚུན་ཨིནམ་ད་ཁ་གསལ་གྱི་དོན་ལུ་77778175དང་778་9988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་17གྱི་རིང་རྡོ་རྗེ་གདན་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ནཱ་ལེནྡྲ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དུར་ཁྲོད་བསིལ་བའི་ཚལ་སངས་རྒྱས་ཨོམ་དྲངས་ས་ལོ་དྲུག་དཀའ་བ་སྤྱད་ས་ཆུ་མོ་གངྒཱ་དང་ཝཱ་ར་ཎ་སིའི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་དྲུག་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་ 17417900 དང་17444421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860034གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་12ཚུན་ཉིན་གྲངས་28ཀྱི་རིང་རྒྱ་གར་རྡོ་རྗེ་གདན་གྱི་གནས་རྩ་ཅན་ཚུ་མཇལ་ཞིནམ་ལས་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་འབྲུག་མི་ཚུ་གིས་ཕུན་ཚོགས་དབངམོ་དང་གཅིག་ཁར་77777940དང་ཡང་ན་176011135དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་7ཚུན་ཀི་ཨེད་ཕི་ར་ཟི་དང་གཅིག་ཁར་རིགས་ཌའི་ལོག་འགོ་འདྲེན་འཐབ་འོང་ཟེར་ཨིན་མས། ཀི་ཨེད་ཕི་ར་ཟི་ཁོ་ར་ཚོང་འདྲེན་པ་ཅིག་ཨིནམ་ད་ནིའུ་ཡོག་ཊའིམསི་ནང་ལུ་རྩོམ་སྒྲིག་པ་དྲག་ཤོས་ཅིག་ཡང་ཨིན་མས། འདི་ཚེ་གི་བརྗོད་དོན་འདི་ཡང་From Never Eat Alone to Leading Without Authority, A Journey of Awakening Leadership ཟེར་མི་གི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིནམ་ད་From Never Eat Alone to Leading Without Authority ཟེར་མི་འདི་ཀི་ཨེད་ཁོ་ར་གི་རྩོམ་སྒྲིག་དྲག་ཤོས་ཅིག་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་www.riks.bt གི་ཐོག་ལས་ཐོ་བཀོད་འབད་ནི་དང་ཡང་ན་སྤེལ་ཁང་གི་ཕེསི་བུཀ་པེཇ་གི་ཐོག་ལས་ཡང་འབད་བཏུབ་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་པའི་འགྲོ་འགྲུལ་འབད་བ་ཅིན་25%དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་35%དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་50མར་ཕབ་འབད་དེ་སྤྱི་ཟླ་གཉིས་པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་གྱི་གནས་ཚུལ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་1300དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཨ་དྲིམ་ཞིམ་ཏོག་ཏོ་འདི་མས། ང་གིས་ཨ་མ་གི་ལྟོ་འདི་ར་ཞིམ་མས་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐལཝ་ཉིནམ་ཨིན་པས་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. དགའ་བ་སྒྲུབ་པའི་ཚོགས་ཞིང་མི་དབང་ཡབ་སྲས་སེམས་ཁ་འགྲན་ཅན་མ། དགའ་བའི་ཚོར་སྣང་ཡོད་དེ་འགྱོ་མི་མི་དབང་ཡབ་སྲས་གཉིས་ཀྱི་ནུས་པ་ཡ་མཚན་ཆེ་བས། མི་དབང་ཡབ་སྲས་གཉིས་ཀྱི་གཏམ་དང་ལོ་རྒྱུས་ཐོན་པའི་སྐབས་སུ་ཁྱིམ་ཡང་དེ་སྦེ་སྟབས་བདེ་འོང་མས་ལགས། ཁྱིམ་ཆོ་མི་ལུ་སྤྲུལ་ཏེ་བྱོན་ནུག་ལགས། ནམ་མཁའ་ཤར་བའི་ཉིནམ་འདི་ཚོགས་ཞིང་སྲིད་པ་ཨིན་པས། མི་དབང་ཡབ་སྲས་གཉིས་ཀྱི་ཚོགས་ཞིང་ཨིན་པས། རྟེན་འབྲེལ་བཟང་པོའི་རྟེན་བཅའ་བཞག་སྟེ་བཞུགས་གནང་ལགས། ནམ་མཁའ་ཡོད་པའི་འབྲུག་གི་འབྲུག་སྐད་ འབད་རུང་མི་དབང་ཡབ་སྲས་གཉིས་བཟུམ་ཚུད་མི་ཐོབ། འབྲུག་པའི་མི་སེར་སྐལ་བ་བཟང་ནུ་ཕུན་སུམ་ཚོགས། ནམ་མཁའ་ཤར་བའི་ཉིནམ་འདི་འཚོ་ཞིང་གསལ་བ་ཨིན་པས། མི་དབང་ཡབ་སྲས་གཉིས་ཀྱི་འཚོ་ཞིང་ཨིན་པས། རྟེན་འབྲེལ་བཟང་པོའི་རྟེན་ཅིག་ཤར་ཏེ་བཞུགས་གནང་ལགས། ནམ་མཁའ་ཡོད་པའི་འབྲུག་གི་འབྲུག་རྒྱལ་དེ་ལུ་ད་རེས་ཕུན་སུམ་ཚོགས་པའི་གཏེར་དེ་ནམ་མཁའ་འབྱུང་དོ། མི་དབང་ཡབ་སྲས་སྐུ་ཚེ་རིང་བར་ཤོག་ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གཟིགས་བཞུགས་མི་ཡོངས་ལུ་ལགས། ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན། ད་ང་བཅས་འབྲུག་པའི་ཨམ་སྲུ་ཚུ་གི་འགན་ཁུར་འདི་ལགས། ཏེ་འདས་པའི་ལོ་ཚུ་ནང་ལས་ཕར་འགྱུར་བ་འགྱོ་སྟེ་ཡོདཔ་ད་ཏེ་འདི་ཡང་ཧེ་མ་ཕོ་སྐྱེས་ཚུ་གིས་རྐྱངམ་ཅིག་འབད་མི་ཁྱད་རིག་ཚུ་ཏེ་ད་ནངས་པ་ང་བཅས་ཨམ་སྲུ་ཆ་ཁྱབ་ཀྱིས་ཡང་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ལགས། གོ་སྐབས་བཟང་པོ་ལེན་ཞིནམ་ལས་ལྷག་བསམ་རྣམ་དག་གི་ཐོག་ལས་ཏེ་རྩ་འགེངས་ཏེ་འབད་དེ་ཡོད་མི་འདི་ཏེ་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་ལགས། འདི་ཚུ་གི་གྲས་ལས་གཅིག་འདི་ཏེ་འབྲུ་བཏང་ནི་གི་ལཱ་འདི་ཨིན་པས་ལགས། ཨ་ནི་འབྲུ་བཏང་ནི་གི་ལཱ་འདི་ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ཁྱབ་ཆེ་སུ་ཅིག་ཕོ་སྐྱེས་ཚུ་གིས་ར་འབད་དེ་ཡོདཔ་ཏེ་སྨོ་ཤིག་ལགས། ཨ་ནི་ནཱ་བུ་གིས་མཁྱེན་ལགས། ཨིན་ཏེ་ར་འབད་རུང་ཏེ་གཞལམ་སྒང་རྫོང་ཁག་ནང་ལས་ལགས། ཚེ་རིང་ཆོས་སྐྱིད་ཀྱིས་ཡང་ཏེ་འབྲུ་བཏང་ནི་གི་ལཱ་འབད་ནི་འགོ་བཙུགས་ཏེ་གིས་སྦེ་དུས་ཅི་འབདཝ་ད་ལུ་ལོ་ངོ་ལྔ་དེ་ཅིག་ལྷག་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཚེ་རིང་ཆོས་སྐྱིད་ཀྱིས་འབྲུ་བཏང་མི་འདི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཨམ་སྲུ་ཚུ་གི་གྲས་ལས་ཏེ་ད་རིས་འགོ་དང་པ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མོ་གིས་མང་སྡེ་ཚུ་བདའ་སྟེ་གིས་སྦེ་ཏེ་འབྲུ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་ཏེ་མོ་གིས་འབད་བ་ཅིན་ལགས། ཨ་ནི་འབྲུ་བཏང་ནི་འདི་ལས་བརྟེན་ཏེ་གིས་སྦེ་ལགས། མོ་གི་མི་ཚེ་ནང་ལུ་འོང་འབབ་ཡང་ཨོ་ཏོག་ཏོ་སྦེ་ཏེ་བཟོ་ཚུགས་པས་ཟེར་ཨིན་མས་ལགས། ད་ག་ལས་གོ་ཟེར་ཅི་རུང་ལགས། ཏེ་མོ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་མོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད། ཨ་ནི་འདི་ནཱ་བུ་གིས་ཚར་གཅིག་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ཏེ་སྐྱེས་ལོ་28ལང་མི་ཚེ་རིང་ཆོས་སྐྱིད་ཀྱིས་འབྲུ་བཏང་ནི་གི་དོན་ལས་ངོ་སྦྱོར་ཐོབ་སྟེ་ཡོདཔ་མ་ཚད་སྤྱི་ལོ་2019ལུ་ཡང་ཨ་མེ་རི་ཀ་ལས་འབྲུ་བཏང་ནི་གི་སྦྱོང་བརྡར་བྱིན་མི་ཅིག་ལས་ཡང་སྦྱོང་བརྡར་འབད་ནུག། ཏེ་ཚེ་རིང་ཆོས་སྐྱིད་ཀྱིས་སླབ་མི་ནང་མོ་ར་སློབ་གྲྭ་ནང་སྡོད་པའི་སྐབས་རྩེད་རིགས་ལུ་ཧིང་ལས་ར་དགའ་མི་ཅིག་འབད་བའི་ཁར་དེ་ནང་ལུ་ལྕོགས་གྲུབ་ཡང་ཡོདཔ་ལས་རྒྱལ་ཡོངས་བཱསི་ཀེཊ་བོལ་གྱི་རྩེད་འགྲན་པ་ཅིག་ཡང་ཨིན་མས། ཏེ་མོ་གིས་སློབ་རིམ་10པའི་ནང་ལས་གཞུང་གི་སློབ་གྲྭ་ནང་ཤེས་ཡོན་འཕྲོ་མཐུད་དེ་ལྟ་ནི་གི་གོ་སྐབས་ཐོབ་མ་ཚུགས་རུང་མོ་རའི་ཨའི་གིས་རྒྱབ་སྐྱོར་འབད་དེ་སློབ་རིམ་12པ་ཚུན་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ནུག། ཨིན་རུང་སློབ་རིམ་12པའི་གྲུབ་འབྲས་དེ་ཚུ་མོ་གིས་རེ་བ་བསྐྱེད་དོ་བཟུམ་སྦེ་ཐོབ་མ་ཚུགས་པའི་ཤུལ་མ་ལོག་གཡུས་ཁར་འགྱོ་སྟེ་མོ་རའི་ལྕོགས་གྲུབ་དང་བསྟུན་པའི་ལཱ་ཚུ་འབད་སྡོད་ནི་སྦེ་ཐག་བཅད་ནུག། ལགས་སོ། ཏེ་ནཱ་གཞལམ་སྒང་རྫོང་ཁག་ཏེ་སྤང་ཐང་ནང་ལུ་སྦེ་ཏེ་ཨམ་སྲུ་ཚུ་གི་གྲལ་ལས་ཏེ་འགོ་དང་པ་ཏེ་འབྲུ་བཏང་མི་འདི་ཚེ་རིང་ཆོས་སྐྱིད་ཟེར་མི་འདི་ག་སྨོ་ཟེར་བ་ཅིན་མོ་ཨིན་ཟེར་ཞུ་ནི། ད་རེས་ང་བཅས་དང་གཅིག་ཁར་ཏེ་ཚེ་རིང་ཆོས་སྐྱིད་ཁྱོད་ཀྱིས་དུས་ཚོད་བཏོན་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་བཀའ་དྲིན་ཆེ་ལགས། ད་ང་བཅས་ཀྱིས་ཏེ་ཁྱོད་ཚེ་རིང་ཆོས་སྐྱིད་ཨིན་ཟེར་ཙམ་ཅིག་ཤེས་པས། དེ་འབདཝ་ད་ཁྱོད་ཀྱི་སྐོར་ལས་གནམ་མེད་ས་མེད་ཅིག་མི་ཤེས་ལགས། ཨ་ནི་འབད་ནི་དེ་གིས་ང་བཅས་ལས་རིམ་གཟིགས་མི་ཡོངས་ལུ་སྨོ་ཁྱོད་ཀྱི་སྐོར་ལས་ཅིག་གསུང་གནང་མས་ལགས། ངོ་སྤྲོད་བཟུམ་ཅིག་སྦེ། སྐུ་གཟུགས་བཟང་པོ་ལགས། ངེའི་མིང་འབད་བ་ཅིན་ཚེ་རིང་ཆོས་སྐྱིད་ཨིན་ལགས། ཏེ་ང་ལོ་འབད་བ་ཅིན་28ཡར་སོ་ཡི་ལགས། ཏེ་ང་རའི་གཡུས་འབད་བ་ཅིན་གཞལམ་སྒང་པན་སྦང་ལས་ཨིན་ལགས། ཏེ་ཁྱོད་ཧེ་མ་ཆོས་ཡོན་ཏན་ག་ཏེ་ལས་ཕར་ར་བལྟ་ཡི། ཧེ་མ་སློབ་རིམ་10ཚུན་ཚོད་འདི་སུ་རམ་ཐང་སློབ་གྲྭ་ནང་བལྟ་ཡི་ལགས། དེ་ལས་རྩོམ་ཐང་སློབ་གྲྭ་རྫོགས་སྦེ་དེ་ལས་ང་ཀེལ་ཀི་ནང་བལྟ་ཡི་ཟེར་ཞུ་ནི་ལགས། ཏེ་སྨོ་ཁྱོད་སློབ་རིམ་12པ་མཇུག་བསྡུ་ཅི་ཁྱོད་ནཱ་འབྲུ་བཏང་མི་སྦེ་འཛུལ་ནུག་པ་ཏེ་སྨོ། ཨིན་ན་ཨ་ནི་སྦེ། 12རྫོགས་ཅི་འབྲུ་བཏང་མི་སྦེ་འདི་མ་འཛུལ་ལགས་ང་། ཨ་ཅོ་འདི་ཚུ་གཅིག་ཁར་ཨ་ས་རེ་རུབ་སྦེ་ཀི་ཅེན་ནང་ལས་ཕར་ཨ་ནི་ཧེལ་པར་བཟུམ་ཅིག་སྦེ་ལཱ་འབད་འབདཝ་འདི་ལགས། ཏེ་སྨོ་ཏེ་ཚེ་རིང་ལགས་ཁྱོད་ཨ་ནི་འབྲུ་བཏང་ནི་གི་གོ་སྐབས་འདི་ནམ་ལས་ཨིན། ག་དེ་སྦེ་གོ་སྐབས་ཐོབ་ཐོབ་སྨོ་ཁྱོད་ཨ་ནི་འབྲུ་བཏང་ནི་འདི། 2018ནང་ལས་སྦེ་ང་གིས་གོ་སྐབས་ལེན་ཡི་ཟེར་ཞུ་ནི་ལགས། ཏེ་ག་དེ་སྦེ་ཐོབ་ཅི་ཨ་ནི་གོ་སྐབས་འདི། ཁོང་འདི་ཚུ་གཅིག་ཁར་རེཕ་ཊིང་ནང་འགྱོ་འགྱོ་ཡི་ར་དེ་ལས་ང་གིས་གོ་སྐབས་ལེན་ཡི་ལགས། དེ་ལས་གོ་སྐབས་ལེན་མི་འདི་ཡང་བྷོ་ཊཱན་ཕའུན་ཌེ་ཤཱན་དང་TCBགི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྦེ་ང་གིས་ལྷབ་ཅི་ཟེར་ཞུ་ནི་ལགས། ཁྱོད་ཨ་ནི་འབྲུ་བཏང་ནི་ནང་སྤྲོ་བ་འདི་སྡོད་ཅི་ག་ཧེ་མ་ར་ཡང་ཅིན་ནམ་ཅིག་གི་ཚེ་ཁྱོད་ཨ་ནི་འབྲུ་བཏང་སྟེ་སྡོད་འོང་ཟེར་མནོ་བསམ་བཏང་ཡི་ག་ཁྱོད་ཧེ་མ། ཨ་ནི་བཟུམ་འདི་མནོ་བསམ་མ་བཏང་ལགས། ཏེ་ཨ་ས་རེ་རང་ཨ་ནི་ག་ཅི་ཇོབ་འཚོལ་ནི་གི་ཨ་ནི་འབད་རུང་ཡང་རང་ཨ་ས་རེ་སྤྲོ་མ་བདེ་བས་ལགས། ཨ་ནི་སྤྲོ་མ་བདེ་དེ་ལས་ཤུལ་ལས་ཏེ་ཁོང་འདི་ཚུ་གཅིག་ཁར་ཨ་ས་རེ་ཇོའིན་འབད་འབད་ར་ཨ་ནི་གཅིག་ཁར་སྡོད་ར་ང་གིས་ཁོང་འདི་ཚུ་ནང་ལས་ལྷབ་ཅི་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་གཞན་མི་གི་ཏེ་ལཱ་གཡོག་གི་གོ་སྐབས་ལེ་ཤ་ཡོད་དེ་ར་འབད་རུང་ཏེ་ཁྱོད་ར་གི་སྤྲོ་བ་དང་འཁྲིལ་ཏེ་གིས་སྦེ་འབྲུ་བཏང་ནི་གི་གོ་སྐབས་ལེན་ནུག། ཏེ་འདི་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་འབྲུ་བཏང་མི་ཨམ་སྲུ་ཚུ་གི་གྲལ་ལས་ཁྱོད་འགོ་དང་པ་ཨིན་མས་པ། ཨ་ནི་འབད་ཞིནམ་ལས་ཏེ་ད་ང་བཅས་ལས་རིམ་བཟོ་མི་དང་ལྷག་པར་དུ་ང་བཅས་འབྲུག་མི་ཡོངས་ཀྱི་ཧོངས་ལས་ངལ་རངས་དང་ཡིད་ཆེས་ཡོད་ཟེར་ཞུ་ནི་དང་གཅིག་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཚེ་རིང་ཏེ་ད་ཨ་ནི་འབྲུ་བཏང་ནི་འདི་ཁྱོད་ལུ་གོ་སྐབས་བཟང་པོ་ཅིག་ཨིན་རུང་ཏེ་ད་ཁྱོད་འགོ་དང་པ་འབད་ནི་འདི་གིས་སྨོ་ལགས། ད་གདོང་ལེན་སྟབས་མ་བདེཝ་ཨ་ཙི་རེ་བྱུང་ཡི་ག། ག་ཅི་སྨོ་ཟེར་ན་ད་ལྟོ་ཚུན་ཚོད་ཏེ་ང་བཅས་རྒྱལ་ཁབ་ནང་ལུ་འབྲུ་བཏང་ནི་འདི་ཏེ་ཕོ་སྐྱེས་ཚུ་གིས་རྐྱངམ་ཅིག་འབྲུ་བཏང་སྡོད་ནུག་པ། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨམ་སྲུ་ཕུད་རྡོག་ཅིག་ཡང་མ་ཐོན་པས། ཏེ་ད་རེས་ཁྱོད་འགོ་དང་པ་འབདཝ་ད་ལུ་ཧེ་མ་ལས་ར་ཉམས་མྱོང་མེད་འབད་ནི་འདི་གིས་ད་སྟབས་མ་བདེཝ་ཨ་ཙི་རེ་བྱུང་བྱུངམ་སྨོ་ཟེར་ང་ར་གི་ཁ་ཐུག་ལས་ད་ཨ་ནི་སྦེ་མནོཝ་མས། ཏེ་ག་དེ་སྦེ་སྨོ་འདི་གི་སྐོར་ལས། ང་འབྲུ་བཏང་མི་སྐབས་སྟབས་མ་བདེཝ་འདི་ག་ནི་ཡང་མ་བྱུང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དང་པ་འདི་RGPཨ་ཅོ་འདི་ཚུ་གིས་ག་ར་རུབ་སྦེ་ང་ལུ་ཆ་རོགས་འབད་ཡི་པ་ལགས། དེ་ལས་གཉིས་པ་སླབ་ད་ང་རའི་ཕམ་གྱིས་ཡང་རྒྱབ་སྐྱོར་བྱིན་ཡི་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་ག་ནི་ཡང་མ་ཐོན་ཟེར་མནོཝ་མས་ལགས་ང་ར། ལགས་ལགས། ད་ཁྱོད་ཀྱིས་འབད་བ་ཅིན་ཨ་ནི་བཟུམ་མའི་འབྲུ་བཏང་ནི་འདི་ཁྱོད་ཀྱི་མི་ཚེ་ནང་ལུ་འགོ་དང་པ་ཨིན་དེ་ར་འབད་རུང་ཏེ་ད་འདི་ད་སྟབས་མ་བདེཝ་འདི་ཚུ་ག་ནི་ཡང་མ་བྱུང་ལེགས་ཤོམ་སྦེ་ར་འགྱོ་ཡི་ཟེར་ཨིན་མས་སྨོ་ལགས། ལགས་ལགས། ཏེ་ངལ་རངས་ཡོད། ཏེ་རང་གི་མི་ཚེ་ནང་ལུ་ལཱ་ག་ཅི་ར་འབད་རུང་བརྩོན་ཤུགས་བསྐྱེད་དེ་འབད་བ་ཅིན་སྟབས་མ་བདེཝ་མི་ཐོན་ཟེར་བའི་གི་ལོ་རྒྱུས་བཟུམ་ཅིག་མས་སྨོ་ཚེ་རིང་། ཨིན་ན་ཁྱོད་འབད་བ་ཅིན་ཨ་ནི་སྦེ་ཨིན་ན། ཨིན་ལགས། ཏེ་སྨོ་ཚེ་རིང་ད་ཁྱོད་ར་འབྲུ་བཏང་སྟེ་གིས་སྦེ་ལོ་ངོ་ལྔ་དེ་ཅིག་ཡར་སོ་ནུག་པ་ཏེ་སྨོ། ད་ལོ་ངོ་ལྔ་གི་ནང་འཁོད་ནང་ལུ་ཏེ་ཁྱོད་ར་གིས་ཉམས་མྱོང་འབད་རུང་འདྲ་ཡོན་ཏན་འབད་རུང་འདྲ་ཨ་ནི་འདི་ཚུ་ག་ཅི་ར་ཐོབ་ཅི་ཁྱོད་ཀྱིས། ཡོན་ཏན་འདི་ལེ་ཤ་ཅིག་ར་ཐོབ་ཅི་ལགས། ག་ཅི་སྦེ་སླབ་པ་ཅིན་བུམོ་རང་རྐྱངམ་ཅིག་སྦེ་ཨ་ནི་བཟུམ་ཁོང་འདི་ཚུ་གཅིག་ཁར་ཨེགསི་པི་ཌི་ཤཱན་ལུ་ཨ་ནི་བཟུམ་འགྱོ་དགོཔ་སྦེ་ཐོནམ་མས་པ་ལགས། ཁྲིད་ཁྲིད་སྐབས། དེ་ལས་རང་རྐྱངམ་ཅིག་འགྱོ་འགྱོཝ་ད་འདི་དེ་ལས་རང་ག་དེ་སྦེ་འབད་ནི་ཨིན་ན་རང་ག་དེ་སྦེ་སྡོད་དགོཔ་ཨིན་ན་ཨ་ནི་གི་ཨ་ནི་ཐོབ་པས་ཟེར་ཞུ་ནི་ལགས། ཏེ་ཁྱོད་སྦྱོང་བརྡར་འདི་ཚུ་འབད་ཡི་ག་ལགས། སྦྱོང་བརྡར་འདི་ཚུ་ག་ཅི་བཟུམ་ཅིག་ར་ཐོབ་ཅི་ལགས། སྦྱོང་བརྡར་འདི་ལེ་ཤ་ཅིག་ར་འབད་ཡི་ལགས། དང་པ་ར་ང་གིས་FNBནང་སྦེ་ཨ་མོན་ཀོ་ར་ནང་སྦེ་འབད་ཡི་ལགས། འབད་བར་འགྱོ་ཡི་ལགས། དེ་ལས་ང་གིས་SRC, Search and Rescueགི་དེ་ལས་འབད་ཡི་ལགས། སརޗ་རེསི་ཀིའུ་འབད་ཚར་བའི་དེ་ལས་ང་གིས་བེ་ཀ་རི་གི་ཊེ་ནིང་ཡང་འབད་ཡི་ལགས། ཨ་ནི་བུམ་ཐང་ནང་འབད་ཡི་ལགས། ལགས། ཏེ་གཞན་དང་གཞན་སྨོ་ལགས། ཨ་ནི་འབྲུ་དང་འབྲེལ་བ་ཡོད་པའི་གི་སྦྱོང་བརྡར་འདི་ཚུ་ག་ཅི་ར་འབད་ཡི་ཁྱོད་ཀྱིས། སྦྱོང་བརྡར་འདི་འབད་ཡི་ལགས། ག་ཅི་སྦེ་སླབ་པ་ཅིན་བྷོ་ཊཱན་ཕའུན་ཌེ་ཤཱན་དང་TCBགི་རྒྱབ་སྐྱོར་ལས་ཀྱི་སྦེ་ང་བཅས་མར་USAནང་ལས་ཨམ་ཅིག་བྱིན་པ་ལགས་ནཱ། ཀི་ར་ཊེ་ནི་སླབ་མི་ཨ་ནི་གིས་སྦེ་རྒྱབ་སྐྱོར་གནང་ཡི་ལགས། ཨིན་ལགས། ཏེ་སྨོ་ཚེ་རིང་ང་གིས་ཨ་ནི་བཟུམ་མའི་འབྲུ་བཏང་མི་འདི་ང་གིས་གློག་བརྙན་དེ་ལས་པར་འདི་ཚུ་ནང་ལས་འབད་དེ་མཐོང་ཡི་པ། ཏེ་ད་ང་གིས་དངོས་སུ་སྦེ་མ་མཐོང་ཟེར། ད་རིས་ཁྱོད་ཀྱིས་ཚར་གཅིག་སྟོན་བྱིན་ཡང་ང་བཅས་ལུ། སྟོན་བྱིན་ལགས། ཚར་གཅིག་བལྟ་གེ་སྨོ། ཁྱོད་འབྲུ་ག་དེ་སྦེ་བཏངམ་མས་ལགས། དང་པ་ར་ཨ་ནི་གི་མིང་འདི་སི་ཀརཊ་ཟེར་སླབ་འོང་། ཏེ་སི་ཀརཊ་འདི་ང་བཅས་ཀྱིས་ལྟག་ལས་སྦེ་གྱོན་དགོ་ལགས། སྐརཊ་གྱོན་ཚར་སྦེ་ང་བཅས་ཀྱིས་ཨ་ནི་འདི་ལའིཕ་ཇེ་ཀེཊ་ཨིན་ལགས། ལའིཕ་ཇེ་ཀེཊ་ལའིཕ་སེཕ་ཊི་ཇེ་ཀེཊ་ཟེར་སླབ་འོང་ལགས། ཨ་ནི་འདི་ང་བཅས་སེཕ་ཊི་ཧེལ་མེཊ་ཨིན་ལགས། སེཕ་ཊི་ཧེལ་མེཊ། ཨ་ནི་འདི་རེཕ་ཊིང་འགྱོཝ་ད་མ་ཁུ་ལུ་གྱོན་དགོ་ལགས། ཟླ་འོད་ཚེ་རིང་ཁྱོད་ཀྱིས་གྲུ་བཏང་མི་ཁྱོད་འབད་དེ་འབད་རུང་ང་ནཱ་ཟེར་འུ་སྡུག་སྦེ་ཁྱོད་བལྟ་སྦེ། ག་ཅི་སྨོ་ཨ་ནི་གྲུ་བཏངམ་ད་ལུ་ག་ཅི་སྨོ་ད་ཨིང་སྐད་ནང་འབད་བ་ཅིན་ཀོ་ལི་ཊི་ཟེར་སླབ་མས་པ་ད་སྨོ། ཁྱད་ཆོས་ག་ཅི་ར་ཚང་དགོ་པས་ཨ་ནཱ་ལུ། ཁྱད་ཆོས་ཟེར་ར་རང་གི་གཟུགས་ཀྱི་བེ་ལེནསི་འདི་འབད་དགོ་པས་པ་ལགས། ཏེ་དེ་ལས་བོཊ་ག་དེ་སྦེ་ཨེང་གཱལ་མེན་ཊེན་འབད་ནི་ཨིན་ན་ཨ་ནི་བལྟ་དགོ་པས། ཨ་ནི་ཚུ་ཤེས་དགོ་པས་ཡ། ཏེ་ག་ཅི་སྨོ་གྲུ་བཏངམ་ད་ལུ་ཁེ་གུ་ཡང་དགོ་པས་པ་ཏེ་སྨོ། ཁེ་གུ་དགོ་པས་ག། ཁེ་གུ་དགོ་པས་ལགས། ཏེ་ཁྱོད་གྲུ་བཏང་ས་མཐོང་པ་ཏེ་ལགཔ་གནམ་མེད་ས་མེད་སྦེ་གདོང་ར་རྣམ་འགྱུར་ར་ཨ་ནི་འགྱུར་འགྱོཝ་མས་པ། ག་ཅི་སྨོ་ཨ་ནི་གྲུ་འདི་ད་ལྗིད་ཚད་འབད་བ་ཅིན་ག་དེམ་ཅིག་ཡོད་ག་ཨ་ནི་འདི། ཨ་ནི་ད་ལྟོ་ཨ་ནི་འབད་བ་ཅིན་30 དང་35གི་ནང་འོང་ལགས། ལྗིད་ཚད་འབད་བ་ཅིན་30 དང་35གི་བར་ན་རྩ་ཡང་ཁྱོད་ཨ་ནི་འབག་སྦེ་འབད་དགོ་ཡ་ཁྱོད། ཨ་ནི་འདི་རང་ག་རང་ཨ་ནི་བཏང་མ་འགྱོཝ་ད་རང་གིས་ར་འབག་སྦེ་འགྱོ་དགོ་ཟེར་སླབ་ནི་ཨིན་ལགས་ཨ་ནི། ད་བཏང་མི་ཁྱོད་སྦེ་ད་ཁྱོད་ར་གིས་འབག་འགྱོ། གཞན་མི་གིས་འབགཔ་ད་མི་བཏུབ་པ། མི་བཏུབ། ཡ་ཨིན་ན། བཏུབ་བཏུབ་ནི་འདི་དེ་འབདཝ་ད་རང་གིས་འབགཔ་ད་འདི་རང་ཀ་ཡེ་ཀར་སླབ་ཞིནམ་ལས་འདི་རང་གིས་ར་འབག་དགོ་པས་ལགས། ལགས་ལགས། ཏེ་སྨོ་ཨ་ནི་ཕོ་སྐྱེས་ཚུ་གིས་བཏང་མི་གྲུ་དང་ཁྱོད་ཀྱིས་བཏང་མི་གྲུ་འདི་ག་ཅི་སྨོ་ཅོག་ར་འཐད་ཡ་ཡང་ཅིན་ག་ཅི་སྨོ་མ་འདྲཝ་སོ་སོ་ཡོད་ཡ་ཨ་ནི་གི་བར་ན། གྲུ་འདི་ཅོག་ར་འཐདཔ་ཨིན་ལགས་ཨིན་ཏེ། དེ་འབདཝ་ད་ཁོང་གིས་འདི་རེཕཊ་སླབ་མས་པ་ལགས། མི་ལེ་ཤ་ཤོང་མི་གི། ཏེ་ང་གིས་འདི་ཀ་ཡག་ཨིན་ལགས། དེ་ལས་མི་གཅིག་རང་རྐྱང་སྦེ་འཛུལ་མི་འདི་ལུ་ཀ་ཡག་ཟེར་སླབ་མས་ལགས། ཁོང་གི་གྲུ་འདི་མི་ཨ་ཙི་མངམ་སྦེ་འཛུལ་ནི་གི་ཨ་ནི་ཨིན་མས་པ་ཏེ་སྨོ། ཏེ་ཁྱོད་ཀྱིས་འབད་བ་ཅིན་ཁྱོད་ར་རྐྱངམ་གཅིག་འཛུལ་ནི་གི་འབད་ནི་དེ་གིས་ཁོང་གིས་འདི་རེཕ་ཊིང་དང་ཏེ་ཁྱོད་ཀྱིས་འདི་ཀ་ཡག་ཟེར་མས་པ་ཏེ་ཨིན། ཏེ་ཚེ་རིང་ཁྱོད་འུ་སྡུག་དོ་ཚར་གཅིག་ཕྱི་ཁར་འཐོན་གེ་ཏེ་སྨོ་ཁྱོད། བཏུབ་ལགས། ཤོག་ཕྱི་ཁར། བཏུབ་ལགས། ང་འབག་གེ། ཚེ་རིང་ད་ཁྱོད་སྨོ་ད་གྲུ་བཏང་མི་འདི་ད་ཨམ་སྲུ་ཅིག་འབད་ཞིནམ་ལས་ལགས། ད་ནཱ་མི་སེར་ཆ་ཁྱབ་ཏེ་ནཱ་མི་སྡེ་ཆ་ཁྱབ་ཀྱིས་ཁྱོད་ལུ་རྒྱབ་སྐྱོར་དང་ངོས་ལེན་འདི་ཚུ་ག་དེ་སྦེ་ར་གནང་ནི་འདུག། ནཱ་གི་མི་སེར་འདི་ཚུ་གིས་འདི་རྒྱབ་སྐྱོར་འདི་གནང་མས་ཟེར་ཞུ་ནི་ལགས། ཏེ་ཁོང་འདི་ཚུ་གིས་སླབ་ནི་འདུག་ལགས། ནཱ་ལས་བུམོ་ཁྱོད་ཀྱིས་ཨ་ནི་བཟུམ་འཐོནམ་ད་ང་བཅས་སེམས་དགའ་ཡི། ཏེ་ང་བཅས་ངལ་རངས་མས་ཟེར་སླབ་ནི་འདུག་ལགས། ཨ་ནི་བཟུམ་འདྲཝ་མ་འདྲཝ་སོ་སོ་འདི་ག་ནི་ཡང་མ་གོ་ལགས་ང་ཡང་ད་ལྟོ་འདི། བློ་འདི་ཚུ་ག་ར་ལེགས་ཤོམ་ཙང་ཙང་སྨོ། ཁྱོད་ཀྱི་སྐོར་ལས་ལེགས་ཤོམ་ཙང་ཙང་དེ་ལས་ཁྱོད་ལུ་སེམས་ཤུགས་བསྐྱེད་ཚུགས་མི་གི་མི་འདི་ཚུ་ཐོན་དོ་འོང་ནི་མས་སྨོ། ད་ཚེ་རིང་ཏེ་ཁྱོད་ར་ཏེ་ད་ནང་གི་ཨམ་ཅིག་ཨིན་པའི་ཁར་ཏེ་ཕྱི་ལས་ཨ་ནི་བཟུམ་སྦེ་གྲུ་ཡང་བཏང་དགོ་པས་པ། ཨ་ནི་འབདཝ་ད་ལུ་ད་ཁྱོད་ཀྱི་བཟའ་ཚང་ཚུ་སེམས་མ་ཕམ་ཅིག་དང་ཏེ་ཁྱོད་ཀྱི་ཨ་ནི་གྲུ་བཏང་ནི་གི་ལཱ་འདི་ལུ་ཐོ་མ་ཕོགཔ་ཅིག་སྦེ་ཏེ་ཁྱོད་ཀྱི་དུས་ཚོད་འདི་གཉིས་ཀྱི་བར་ན་ག་དེ་སྦེ་ར་བཏོན་ནི་ག་དེ་སྦེ་བགོ་བཤའ་རྐྱབ་ནི་ཡོད། ཏེ་གཙོ་བོ་ར་རང་གི་དུས་ཚོད་འདི་བགོ་བཤའ་རྐྱབ་དགོ་པས་པ་ལགས། ཏེ་རང་གི་བཟའ་ཚང་ལུ་ཡང་དུས་ཚོད་བྱིན་དགོ་པས། དེ་ལས་ལཱ་ནང་ཡང་ཨ་ཙི་དུས་ཚོད་བྱིན་དགོ་པས་ལགས། ཏེ་ཨ་ནི་དུས་ཚོད་འདི་ང་ར་གིས་ཨ་ཙི་དུས་ཚོད་བཏོན་སྦེ་ར་ང་ར་གིས་ར་འབད་དོ་ཟེར་ཞུ་ནི་ལགས། ལགས་ལགས། ཏེ་ཁྱོད་རའི་ཕམ་སྤུན་ཆ་འདི་ཚུ་ཏེ་སེམས་མ་ཕམ་ཅིག་དང་ཏེ་ལཱ་ལུ་ཡང་ཐོབ་མ་ཕོགཔ་ཅིག་དུས་ཚོད་ག་ར་གཙོ་བོ་ར་ཏེ་དུས་ཚོད་ལག་ལེན་འཐབ་ཐངས་ཨིན་མས་པ། ཏེ་སྨོ་ང་བཅས་མི་ཚེ་ནང་ལུ་ག་ཅི་ར་འབད་དེ་འབད་རུང་། ཏེ་ཚེ་རིང་ད་ང་ནཱ་གཞལམ་སྒང་ནང་ལུ་ལྷོད་དེ་པན་སྦང་ལུ་ལྷོད་སྦེ་ཏེ་ད་བདུན་ཕྲག་གཅིག་དེ་ཅིག་ལྷག་སོ་ཡི་པ། ཨ་ནི་འབདཝ་ད་ལུ་ང་གིས་ཨ་ནི་གྲུ་བཏང་མི་མ་མཐོང་ཟེར་ད་རིས་ད་ནངས་པ། ཨ་ནི་འབདཝ་ད་ལུ་ད་གྲུ་བཏང་ནི་དུས་ཚོད་འདི་ནམ་དང་ནམ་ར་ཨིན་ན། ཏེ་ཁྱོད་ར་འབད་བ་ཅིན་སྨོ་གྲུ་ནམ་དང་ནམ་ར་བཏངམ་སྨོ། ང་བཅས་གྲུ་འདི་ཨོག་ཊོ་བར་ནང་ལས་འདི་འགོ་བཙུགས་དོ་ལགས། ཏེ་ད་རེས་སྐབས་ཅིག་འདི་གེམ་ཡང་མེད་ག་ནི་ཡང་མེད་སླབ་ད་འདི་གྲུ་ཡང་བཏང་མི་ཨེམ་ཅིག་མེད་འབདཝ་ད་འདི་གཙོ་བོ་ར་མི་དགོ་པས་པ་ལགས་ང་བཅས་གཅིག་ཁར་འདི། དེ་ལས་འབྲེལ་བ་འཐབ་མི་མེད་མེད་འབདཝ་ད་གྲུ་བཏང་ནི་གི་ཡང་ཨ་ནི་ལཱ་ཁག་ཅིག་འདུག་ལགས། ལགས་ལགས། ད་ཁྱོད་གྲུ་བཏང་ནི་འདི་དུས་ཚོད་འདི་འབད་བ་ཅིན་གནམ་དགུན་ལུ་སྨོ། དེ་ལས་དེ་ཡང་ཏེ་ད་གེམ་དང་འཁྲིལ་ཏེ་སྦེ་འགྱོ་དོ་འོང་ནི་མས་སྨོ་ཤིག་ལགས། འོང་ལགས། ཏེ་ད་ཨ་ནི་གྲུ་འདི་ཏེ་ད་ཉིནམ་རིང་ཅིག་མེད་པར་བཏང་མི་དགོ་པས་པ་ཏེ་སྨོ། ཨ་ནི་འབདཝ་ད་ལུ་ཏེ་གྲུ་བཏང་ནི་མེད་པའི་སྐབས་ཏེ་ཁྱོད་གཞན་མི་ལཱ་འདི་ཚུ་ག་ཅི་འབད་སྡོད་ནི་ཡོད། ད་མི་གེམ་མེད་ཨ་ནི་བཟུམ་སྦེ་དེ་ལས་གྲུ་བཏང་མ་དགོཔ་སྦེ་འབདཝ་ད་འདི་ང་ར་ཕམ་སྤུན་ཆ་འདི་ཚུ་དེ་ལས་ང་ར་བཟའ་ཚང་གཅིག་ཁར་ཨ་ཙི་དུས་ཚོད་བྱིན་སྦེ་སྡོད་ནི་ལགས། བཟའ་ཚང་འདི་ཚུ་གཅིག་ཁར་ཨིན་མས་སྨོ། ཏེ་ཚེ་རིང་ཁྱོད་ཀྱིས་འབད་བ་ཅིན་སྨོ་ད་ཨ་ནི་གྲུ་བཏང་སྟེ་ར་ཁྱོད་ཀྱི་མི་ཚེ་གཅིག་འདི་ཨ་ནི་གིས་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ག། ཁྱོད་ཀྱིས་ཨ་ནི་གྲུ་བཏང་སྟེ་གིས་སྦེ་ཏེ་ཁྱོད་ཀྱི་བཟའ་ཚང་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ཡ་ནཱ་ལས་ཕར། ད་ལྟོ་གི་འདི་བཟུམ་སྦེ་ར་ད་ལྟོ་གི་བཟུམ་སྦེ་ར་ཨ་ནི་བཟུམ་སྦེ་ར་སྡོད་པ་ཅིན་ཏེ་ང་བཅས་ཀྱི་མི་ཚེ་འདི་སྐྱོང་ཚུགས་པར་ལཱ་ཁག་འོང་ནི་མས་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་གེམ་ཡང་མེད་ག་ནི་ཡང་མེད་འབདཝ་ད་ང་བཅས་ཡང་ལཱ་མེད་འབདཝ་ད་འདི་མི་ཚེ་སྐྱོང་ནི་འདི་ཨ་ནི་བློ་འགྱོད་སོ་སོ་ར་ཨིན་མས་ལགས། ཚེ་རིང་ད་ཁྱོད་ཀྱིས་འབད་བ་ཅིན་ཁྱོད་ཀྱི་མི་ཚེ་གཅིག་འདི་ཨ་ནི་གྲུ་ལས་བརྟེན་སྡོད་ནི་འདི་ཨ་ཙི་ལཱ་ཁག་འོང་ནི་མས་ཟེར་ཨིན་མས་སྨོ། ཨ་ནི་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་བེཀ་ཨཔ་ཟེར་སླབ་པས་པ། ཏེ་ཁྱོད་འཆར་གཞི་གཞན་མི་འདི་ཚུ་ར་ཏེ་གྲ་སྒྲིག་སྦེ་ཡོད་ག་ཏེ། ད་ལྟོ་འདི་འཆར་གཞི་ག་ནི་ཡང་མ་བརྩམས་ཟེར་ཞུ་ནི་ལགས། ག་ནི་ཡང་མ་བརྩམས། མ་བརྩམས་ལགས། ག་དེམ་ཅིག་སྦེ་ཁྱོད་ཨ་ནི་གྲུ་བཏང་ནི་མེད་ཏེ་འཆར་གཞི་གཞན་མི་མེད་པ་ཅིན་ཏེ་ཁྱོད་མི་ཚེ་ག་དེ་སྦེ་སྐྱོང་ནི་སྨོ། ཏེ་ཁྱོད་ཕམ་སྤུན་ཆ་ཁྱོད་བཟའ་ཚང་ཚུ་ག་དེ་སྦེ་སྐྱོང་ནི་སྨོ་ཏེ། ད་མི་ཨ་ནི་ད་ཨ་ནི་བཟུམ་སྦེ་ར་སྡོད་པ་ཅིན་འདི་ད་ང་ར་གིས་ཨ་ནི་མནོ་བསམ་ཅིག་བཏང་དགོ་པས་པ་ལགས། ད་འཆར་གཞི་སོ་སོ་ཅིག་བརྩམ་དགོ་པས་ཟེར་ཞུ་ནི་ལགས། ད་མི་ཚེ་སྐྱོང་ནི་གི་དོན་ལུ་ཡང་ཚོང་ཁང་ཅིག་ར་བཙུགས་ཡང་ཨ་ནི་ག་ཅི་གུ་ཅིག་ཅིག་འབད་ནི་སྦེ་ར་འབད་དོ་ལགས། ཨ་ནི་འདི་ཁྱོད་ཀྱི་མ་འོངས་པ་གི་འཆར་གཞི་ཨིན་ན། ཏེ་ད་རུང་ཁྱོད་ར་ཏེ་ད་ལོ་དག་པ་ཅིག་གི་རྒྱབ་ལས་ཚེ་རིང་ཆོས་སྐྱིད་ཟེར་མི་འདི་ག་ཏེ་ལས་ཕར་སྡོད་འོང་ཟེར་མནོཝ་མས། ག་ཅི་འབད་སྡོད་འོང་ཟེར་མནོཝ་མས་ཁྱོད་ཀྱིས་འབད་བ་ཅིན། ཨ་ནི་འདི་ཞུ་མི་ཤེས་པས་ལགས། ཞུ་མི་ཤེས་པས། ཡང་ཅིན་གྲུ་བཏང་སྟེ་ར་སྡོད་འོང་ཡང་ཅིན་ཨམ་ཚོང་དཔོན་སྦེ་སྡོད་འོང་སྨོ། འོང་ལགས། ཚེ་རིང་ཆོས་སྐྱིད་ཨིན་ན། འོང་ལགས། ཏེ་ཚེ་རིང་ད་ང་བཅས་རྒྱལ་ཁབ་ད་ང་འབྲུག་རྩ་བ་གསུམ་ལུ་ཕྱག་ག་དེ་སྦེ་ཞུ་ནི་གི་འཆར་གཞི་ཡོད་ཁྱོད་ར། ད་ང་བཅས་མི་སྦོམ་རྒན་ཤོས་དང་ཨ་ནི་འདི་ཚུ་གིས་སླབ་ནི་འདུག་པ་ལགས། འབྲུག་རྩ་བ་གསུམ་ལུ་ཕྱག་ཞུ་དགོ་སླབ་ད་སྨོ་ལགས། ད་ཡང་གཞུང་གཡོགཔ་ཅིག་ར་འབད་དགོ་ཨ་ནི་བཟུམ་འབད་དགོ་ཟེར་ལེ་ཤ་ཅིག་སླབ་ནི་འདུག་པ་ལགས། ད་ང་གིས་འབད་བ་ཅིན་འདི་གཞུང་གཡོགཔ་ཡང་འབད་དགོཔ་མིན་འདུག་ཟེར་ཞུ་ནི་ལགས། ག་ཅི་སྦེ་སླབ་ཅིན་རང་གིས་ད་ལྟོ་ག་ཅི་ལཱ་འབད་མི་འདི་ཨ་ནི་གིས་གཞུང་ལུ་ཕྱག་ཞུ་བའི་གི་གྲངས་སུ་ར་ཨིན་པས་ཟེར་མནོཝ་མས་ལགས། ཁྱོད་སླབ་དོ་བཟུམ་སྦེ་ཨིན་ར་སྨོ། ད་འབྲུག་རྩ་བ་གསུམ་ལུ་ཕྱག་ཞུ་ནི་ཟེརཝ་ད་ལུ་ཡིག་ཚང་ནང་ལས་ཕར་འགྱོ་སྐབས་ནས་སྐབས་རྭ་ཅོ་བཀབ་དགོཔ་ཟེར་ར་མིན་འདུག་པ་ཏེ་སྨོ། ཐ་ན་རང་གི་ཁ་ལས་ཤོབ་མ་རྐྱབ་ལགཔ་གིས་ཨརཝ་མ་རྐུ་སྟེ་འབད་རུང་དེ་འབྲུག་རྩ་བ་གསུམ་ལུ་སྨོ་ཐ་དམ་ཚིག་བསྟེན་ཏེ་ཕྱག་ཞུ་དོ་བཟུམ་སྦེ་ར་ཨིན་མས་པ། ལགས་ལགས། ཏེ་སྨོ་ཚེ་རིང་ད་མཇུག་ར་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་དང་ལྷག་པར་དུ་ཏེ་ད་ཨམ་སྲུ་འབད་རུང་འདྲ་ན་གཞོན་འབད་རུང་འདྲ་ལགས། ཁོང་འདི་ཚུ་ད་ལྟོ་ལས་རིམ་གཟིགས་ཏེ་བཞུགས་བཞུགསཔ་འོང་ལགས། ཨ་ནི་འབད་ནི་དེ་གིས་ད་ཁྱོད་ར་ཉམས་མྱོང་གི་ཐོག་ལས་སྦེ་ཏེ་ཁོང་ལུ་ཏེ་བསླབ་བྱ་རེ་ཡང་ཅིན་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ཏེ་ག་ཅི་ར་སླབ་ནི་ཡོད་རུང་གོ་སྐབས་ལེན་གནང་ལགས། ད་ཞུ་ནི་ཟེར་འདི་ག་ནི་ཡང་མེད་ལགས། ཏེ་ང་བཅས་ཨམ་སྲུ་བུ་ཚུ་འབད་ཞིནམ་ལས་ཏེ་ག་ར་གིས་ར་ང་བཅས་བུམོ་འདི་ཚུ་གིས་འབད་མི་ཚུགས། ད་བུམོ་ཨིན་ད་ཁྱིམ་ནང་གི་ལཱ་འབད་དགོ་ཟེར་ཨ་ནི་བཟུམ་བཞག་མེད་པ་ལགས། ད་རང་གི་སེམས་ཤུགས་འདི་ག་ཅི་ནང་ཡོད་ག་ཨ་ནི་འདི་རང་གིས་འབད་བ་ཅིན་རང་གི་ལཱ་འདི་མཐའ་མ་འཁྱོལཝ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། འདི་འདི་རང་གིས་ར་ཐག་བཅད་དགོ་པས་ཟེར་ཞུ་ནི་ལགས། མཇུག་མཐའ་མཇུག་ལྷོདཔ་ད་ལུ་རང་གི་མི་ཚེ་གི་དོན་ལུ་རང་གིས་ར་ཐག་བཅད་དགོ་པས་ཟེར་མས་སྨོ། ལགས་ཚེ་རིང་ཏེ་ད་རིས་ད་རུང་ཏེ་ད་ཁྱོད་ར་སྨོ་ད་ལཱ་གཞན་མི་ལེ་ཤ་ར་ཡོདཔ་འོང་། ཏེ་ཨིན་ཏེ་ར་འབད་རུང་ཁྱོད་ཀྱིས་དུས་ཚོད་བཏོན་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནངམ་ད་རུང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ནཱ་ལས་ཕར་ཁྱོད་ར་གི་མི་ཚེ་གི་འཆར་གཞི་ག་ཅི་ར་ཡོད་དེ་འབད་རུང་ཏེ་བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ད་ད་རིས་ལགས་ཏེ་ང་བཅས་རྒྱལ་ཁབ་ནང་ལུ་ལགས་ཏེ་ཨམ་སྲུ་ཚུ་གི་གྲས་ལས་གྲུ་བཏང་མི་ཏེ་འགོ་དང་པ་འདི་ད་ཚེ་རིང་ཆོས་སྐྱིད་ཨིན་པས། མོ་དང་གཅིག་ཁར་ལགས་ཏེ་མོ་གི་མི་ཚེ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན་འདི་ཚུ་གོ་སྐབས་འདི་ཚུ་ག་དེ་སྦེ་ལེན་ག་ཏེ་མོ་གི་སྐོར་ལས་གསུངམ་བཟུམ་ཅིག་ལགས་ཏེ་ང་བཅས་དྲི་ལན་གྱི་ཐོག་ལས་སྦེ་ཏེ་ནཱ་བུ་ལུ་དེ་ཅིག་ཕུལ་ཚར་ཡི་ཟེར་ཞུ་ནི། མ་གཞི་ཚེ་རིང་ཆོས་སྐྱིད་མོ་ར་ཉམ་ཆུང་ཅིག་འབད་བའི་ཁར་ངོ་ཚ་སྟེ་སྡོད་མི་ཅིག་ཨིན་རུང་འབྲེལ་བ་འཐབ་བལྟ་བའི་སྐབས་སེམས་ཤུགས་དང་བློ་སྟོབས་ཡོད་མི་ཨམ་སྲུ་ལྕོགས་གྲུབ་ཅན་ཅིག་སྦེ་མཐོང་ཅི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་མོ་གི་ཁ་ཐུག་ལས་འབད་རུང་མོ་རའི་ལཱ་འདི་ལུ་ཧིང་ལས་ར་སྤྲོ་བ་དང་དང་འདོད་ཡོད་མི་ཅིག་འབདཝ་ལས་འགན་ཁུར་དང་འགན་འཁྲི་ཚུ་ཡང་མ་བཏུབ་བཏུབ་སྦེ་ར་འབག་མི་ཅིག་ཨིན་མས་ཟེར་ཞུ་ནི་ཨིན། ཏེ་ཚེ་རིང་གིས་སླབ་མི་ནང་བརྩོན་ཤུགས་དང་སྙིང་རུས་འདི་ར་ཡོད་པ་ཅིན་འབད་མ་ཚུགསཔ་ཅིག་ག་ནི་ཡང་མིན་འདུག་ཟེར་བཤད་ཅི། དེ་གིས་སྦེ་མོ་རའི་སེམས་ཤུགས་དང་བརྩོན་ཤུགས་འདི་གཞན་མི་ཚུ་གི་དོན་ལས་སེམས་ཤུགས་ཐོབ་པའི་གཞི་ཅིག་ཨིནམ་མ་ཚད་མོ་གིས་སླབ་མི་ནང་མོ་ལུ་ཡོད་པའི་རིག་རྩལ་དང་ཉམས་མྱོང་ཚུ་གཞན་མི་དང་འདོད་ཡོད་མི་ཨམ་སྲུ་ཚུ་ལུ་ཡང་སྟོན་བྱིན་ནི་གི་འཆར་གཞི་ཡོདཔ་སྦེ་ཨིན་མས། ཏེ་ད་རེས་རྒྱལ་ཁབ་ནང་འབྲུག་བཏང་མི་ཨམ་སྲུ་ཚུ་གི་གྲས་ལས་འགོ་དང་པ་ཚེ་རིང་ཆོས་སྐྱིད་རྐྱངམ་ཅིག་ཨིན་རུང་མ་འོངས་པའི་ནང་མོ་ར་བཟུམ་སྦེ་འབྲུག་བཏང་ནི་གི་ལཱ་འབད་མི་ཨམ་སྲུ་མང་སུ་ཅིག་འོང་ནི་བཟུམ་ཅིག་འདུག་ཟེར་ཞུ་ནི་ཨིན། དེ་དང་གཅིག་ཁར་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། བཀྲ་ཤིས་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཁྱད་པར་ཅན་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་16ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་ཨའི་ཕོན་15པྲོ་མེགསི་ཨའི་ཕོན་15པྲོ་ཨའི་ཕོན་15དང་1050MB ཌ་ཊ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རྩིས་ཤོག་ཚར་རེ་བཙུགསཔ་ད་ཤོག་འཛིན་ཡང་སོ་སོ་རེ་ཐོབ་དོ་ཡོདཔ་ལས་དེ་གིས་གསོལ་ར་ཐོབ་ནི་གི་གོ་སྐབས་ཡོདཔ་ད་གྲུབ་འབྲས་འདི་ཡང་སྤྱི་ཟླ་12པའི་སྤྱི་ཚེས་18ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་རྩིས་ལོ་2023གྱི་དངུལ་འབྲེལ་མཇུག་བསྡོམས་ཀྱི་དོན་ལུ་ལས་འཛིན་དང་གཅིག་ཁར་རང་སོའི་རྩིས་ཆད་རེ་ཡོད་པ་ཅིན་དུས་མཐུན་བཟོ་གནང་ཟེར་ཞུ་བ་ཕུལཝ་ཨིན་མས། ཡར་ལོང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 ་། ལོང་ཨ་པ་ལགས་ཀྱིས། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཕྱིཝ་མས་ཏེ། ཁ་ལས་ཕྱིཝ་མས་ཏོ་ཤིག། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། རིས་སྤུན་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་གཉེན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་འགྱོ་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་འགྱོ་འོང་མནོ་སྟེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤི། ཨོ་ད་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སྲུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཡ་ལོ་ཤོག། གོ་ལེ་སྦེ་འགྱོ། བྱ་སྤུ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ད་རུང་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིང་ཐལཝ་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཐད་ཀར་ཨང་1411་ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཐོ་བཀོད་འབད་ཚུགས་ཟེར་ཨིན་མས། འཛམ་གླིང་ཡོངས་ཀྱི་མཛེས་རྒྱན། དཔལ་ལྡན་འབྲུག་གི་རྒྱལ་ཁབ། ཕྱི་མི་སེམས་པ་ཤོར་སོང་། ནང་མི་དཔའ་ཉམས་སྐྱེས་སོང་། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་སྐྱིད་མི་སྐྱིད། རྒྱལ་བློན་འབངས་གསུམ་མཐུན་འབྲེལ་ཟབ། དཀོན་མཆོག་གསུམ་གྱི་ཐུགས་རྗེ་ཡིས། ལུང་བསྟན་ཅན་གྱི་རྒྱལ་པོ། དབང་ཕྱུག་གདུང་རྒྱུད། འབངས་མི་སེར་ཡོངས་ཀྱི་ཡིད་བཞིན་ནོར་བུ། རྒྱལ་ཁབ་ཞི་བདེའི་འབྱུང་གནས། འབྲུག་གི་རྒྱལ་པོ་རིམ་བྱོན། ཕྱི་མི་སེམས་པ་ཤོར་སོང་། ནང་མི་དཔའ་ཉམས་སྐྱེས་སོང་། མི་དབང་ཐུགས་རེ་མཁྱེན་མི་མཁྱེན། མི་དབང་ཐུགས་བཞེད་བཟང་མི་བཟང་། རྒྱལ་ཡོངས་དགའ་སྐྱིད་དཔལ་འཛོམས་འབྱུང་། མི་དབང་རྒྱལ་པོའི་བཀའ་དྲིན་ཡིན། ལུང་བསྟན་ཅན་གྱི་རྒྱལ་པོ། དབང་ཕྱུག་གདུང་རྒྱུད། འབངས་མི་སེར་ཡོངས་ཀྱི་ཡིད་བཞིན་ བཅས་མི་སེར་དགའ་མི་དགའ། ང་བཅས་མི་སེར་སྐྱིད་མི་སྐྱིད། ལན་གཅིག་འབྲུག་ལུ་སྐྱེ་མི་འདི། བསོད་ནམས་བསགས་པའི་འབྲས་བུ་ཨིན། ལུང་བསྟན་ཅན་གྱི་རྒྱལ་པོ་དབང་ཕྱུག་གདུང་གི་འབངས་མི་སེར་ཡོངས་ཀྱི་ཡིད་བཞིན་ནོར་བུ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་བའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབ་ཤེས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལས་འཕྲུལ་ཆས་ཚུ་ཡང་མ་ཚངམ་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་Green Kitchen གི་ཁ་ཐུག་ལས་ཡང་ཁྱོད་ཀྱི་ཐབ་ཚང་རྒྱ་སྦོམ་ཆུང་དང་འཁྲིལ་ཏེ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་སྦེ་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་Green Kitchen དང་ཁྲོམ་གྱི་སྦུག་ལུ་ཡོད་པའི་Green Kitchen ནང་མཇལ་གནང་ཟེར་ཞུ་ནི་སྦེ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནངས་པ་རྒྱལ་ཡོངས་དུས་ཆེན་ཐེངས་116པའི་གི་དགའ་སྟོན་བརྩི་སྲུང་ཞུ་ནི་གི་དོན་ལས་བཅའ་སྒྲིག་ཚུ་ཚུད་དེ་ཡོདཔ་མ་ཚད་མི་སེར་ཚུ་ཡང་ས་ལངས་ཏེ་འདུག། རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཏེ་ཁ་ཙ་ཐིམ་ཕུག་ཁྲོམ་སྡེ་འོག་གི་སློབ་ཕྲུག་ཚུ་གིས་ཏེ་ཐིམ་ཕུག་ཆུ་ཚོད་འཁོར་ལོ་གི་ཀ་ཆེན་གྱི་ས་གོ་ནང་ལུ་རང་ལུགས་ཀྱི་ལས་རིམ་ཚུ་མི་མང་ལུ་སྟོན་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱལ་ཡོངས་དུས་ཆེན་ཐེངས་116པའི་གི་དགའ་སྟོན་བརྩི་སྲུང་ཞུ་ནི་གི་དོན་ལས་མི་སེར་ཚུ་ས་ལངས་ཏེ་ཡོད་མི་དང་བསྟུན་དགའ་སྟོན་བརྩི་སྲུང་གི་ལས་རིམ་ཚུ་ཡང་མ་བཏུབ་བཏུབ་སྦེ་ར་ཏེ་བཅའ་སྒྲིག་རྐྱབ་སྟེ་ཡོདཔ་ཨིན་པས། ཏེ་ལས་རིམ་ཚུ་གི་གྲངས་སུ་ལུ་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་ཁྱད་ཆོས་ཐུན་མོང་མ་ཡིན་པའི་རང་ལུགས་ཀྱི་ཏེ་ཞབས་ཁྲ་ཁག་བརྒྱད་ཕུལ་ནི་སྦེ་ཕྱོགས་སྒྲིག་བཀལ་ཏེ་ཡོདཔ་ཨིན་པས། ནངས་པ་གི་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་གི་དོན་ལུ་ལས་རིམ་བཅའ་སྒྲིག་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་འདི་མི་སྟོང་ཕྲག་ལྷགཔ་ཅིག་གིས་རྐྱབ་ནི་ཨིན་མི་རང་ལུགས་ཀྱི་ཞབས་ཁྲ་རྒྱལ་ཁབ་ལུ་ཤ་ཞེན་དང་ཆེ་བསྟོད་ཀྱི་གླུ་གཞས་སྣ་ཚོགས་དུས་ཡུན་སྐར་མ་9གི་རིང་བཟོ་སྟེ་ཡོད་མི་འདི་ཨིན་མས། ཏེ་ཞབས་ཁྲ་རྐྱབ་མི་ཚུ་གིས་ལུང་ཕྱོགས་ཁག་གི་རྒྱན་ཆས་མ་འདྲཝ་མེ་རག་སག་སྟེང་གི་རྒྱན་ཆས་དང་ལྷོདཔ་ཚུ་གིས་ཁ་ཤ་འབག་གི་ལ་སོགས་པ་ཚུ་གྱོན་ཏེ་སྡོད་ནི་ཨིནམ་ལས་ལྟདམོ་ལྟ་མི་ཚུ་ཡང་ཡིད་ཆེས་འདྲོངས་ཚུགས་པའི་རེ་བ་འདུག། ང་བཅས་ར་གི་ རིག་གསར་སྣ་ཚོགས་ཟེར་སླབ་རུང་འདྲ། ཏེ་ད་ཨིང་སྐད་ནང་འབད་བ་ཅིན་ཨི་མར་སིབ་པོ་རོ་གརམ་ཟེར་ཨོ་བི་ཨེ་ཤཱན་པོ་རོ་གརམ་ཟེར། ཏེ་ཨ་ནི་འདི་དེ་ནང་ལུ་ང་བཅས་ཁ་ཐུག་ལས་མི་སྟོང་ཕྲག་སྦེ་བཙུགས་ཏེ་གི་སྦེ་ལགས། ད་དེ་ནང་ཁྲིམས་སྲུང་བསྟན་སྲུང་བདེ་སྲུངཔ་དེ་ལས་ཏེ་ང་བཅས་ཀྱི་ཟློས་གར་ལྟེ་བ་དེ་ལས་དེ་ནང་ལུ་དམིགས་བསལ་གྱིས་ང་བཅས་ར་རྒྱལ་ཁབ་ནང་ལུ་དང་པ་ཞུ་འོང་མི་ལགས། གཟུགས་ཁམས་ཀྱི་ཏེ་ང་བཅས་བོ་ཌི་བིལ་ཌརསི་གི་ནང་ལུ་འཛམ་བུ་གླིང་ནང་ར་ཏེ་གསེར་གྱི་རྟགས་མ་ཞུ་མི་དེ་ནང་ཚུད་དེ་ཡོད་ཟེར་ཞུ་ནི། རང་ལུ་སྤྲོ་སྟོན་གྱི་ལས་རིམ་ཚུ་ཡང་མི་རྒན་གཞོན་མེད་པར་ཆ་མཉམ་ལུ་དགའ་སྤྲོ་འབྱུང་ཚུགས་པའི་ཐབས་ལུ་ཕྱོགས་སྒྲིག་བཀོད་དེ་ཡོདཔ་སྦེ་བཤད་ཅི། གཉིས་པ་ཅིག་ཚུ་ད་ཏེ་གླུ་གཞས་འདི་ཚུ་ད་ང་བཅས་ར་གི་ཧེ་མ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆོས་སྲིད་ལུགས་གཉིས་བསྟན་པ་དར་བའི་གི་ཏེ་གཞི་བཙུགས་མཛད་པའི་གི་སྐབས་སུ་ལུ་ཏེ་ད་ས་སྐྱ་ལུང་བཏུལ་བའི་སྐབས་སུ་ལུ་ཏེ་བྱིངས་ཀྱིས་ག་ཅི་གི་སླབ་ནུག་ཟེར་བ་ཅིན་ཏེ་ད་དགོན་གཞས་ཟེར་ནུབ་གཞས་ཟེར་འུ་ཆོ་པའི་གཞས་ཟེར་ཏེ་དེ་ལས་དབང་གཞས་ཟེར་ཏེ་དེ་གི་འབད་བའི་གི་སྲོལ་ཡོད་དོ་བཟུམ་སྦེ་ད་རེས་ང་བཅས་གཞས་སྣ་ཚོགས་ཟེར་མི་ཅིག་སྔར་སྲོལ་གྱི་དོན་ལུ་ཕམ་རྒས་ཤོས་འདི་ཚུ་གི་ཐུགས་དགྱེས་ཏེ་གི་དོན་ལུ་ལས་རིམ་ཅིག་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་གི་དོན་ལས་གྲ་སྒྲིག་འབདཝ་དང་འབྲེལ་ལས་རིམ་ཚུ་ཡང་ནངས་པ་གིས་མ་དོ་བར་ལོ་ལས་བཅད་དེ་སེམས་ཁ་ལས་བརྗེད་མ་ཚུགས་པའི་དུས་སྟོན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ནངས་པ་རྒྱལ་ཡོངས་དུས་ཆེན་ཏེ་ཐེངས་116པ་བརྩི་སྲུང་ཞུ་ནི་གི་དོན་ལས་ཏེ་ཐིམ་ཕུག་རྩིས་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཏེ་བཅའ་སྒྲིག་དང་ལས་རིམ་ཚུ་ག་དེ་སྦེ་ར་ཏེ་གྲ་སྒྲིག་འབད་དེ་ཡོདཔ་ཨིན་ན་གི་སྐོར་ལས་ཏེ་ཁ་གསལ་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་ང་བཅས་ར་ནཱ་ཐིམ་ཕུག་རྫོང་ཁག་ནང་ལུ་ཏེ་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་ང་བཅས་ཀྱི་ཏེ་གནས་ཚུལ་བསྡུ་ལེན་པ་བསོད་ནམས་གཡུ་སྒྲོན་དང་གཅིག་ཁར་ལུ་ཏེ་ཚར་གཅིག་འབྲེལ་བ་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། བསོད་ནམས་ད་ཁྱོད་ལེགས་ཤོམ་སྦེ་ཏེ་འགོ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ད་ནངས་པ་ང་བཅས་ར་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་བརྩི་སྲུང་ཞུ་ནི་གི་དོན་ལས་རྒྱལ་ས་ལུ་འབད་བ་ཅིན་ཏེ་བཅའ་སྒྲིག་དང་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་འདུག་ག་ཨ་ནི་ཅིག་ལགས། ལགས་ལགས། ད་ད་ལྟོ་ང་བཅས་ཀྱི་ཏེ་ད་རྒྱུན་ལམ་ནང་ལུ་ཏེ་དུམ་གྲ་ཅིག་སྟབས་མ་བདེཝ་ཏེ་ཐོན་ཐོནམ་བཟུམ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་སྙན་ཞུ་འདི་ཚུ་ཏེ་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་ཏེ་འཕྲོ་མཐུད་དེ་སྦེ་ར་ཏེ་ཚར་གཅིག་ཁོང་གནས་ཚུལ་བསྡུ་ལེན་འབད་མི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གི་སྦེ་ཁ་གསལ་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ཨིན་རུང་ད་ད་ལྟོ་ང་བཅས་ཀྱི་གནས་ཚུལ་གཞན་མི་འདི་ཚུ་ཏེ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། དུས་ཅི་གི་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཏེ་ཁ་ཙ་ཐིམ་ཕུག་ཁྲོམ་སྡེ་འོག་གི་སློབ་ཕྲུག་ཚུ་གིས་ཆུ་ཚོད་འཁོར་ལོའི་ཏེ་ཀ་ཆེན་གྱི་ས་གོ་ནང་ལུ་སྦེ་ཏེ་རང་ལུགས་ཀྱི་འགྲན་བསྡུར་ལས་རིམ་ཚུ་མི་མང་ལུ་ཏེ་སྤྲོ་བ་ཆེ་ཏོག་ཏོ་སྦེ་སྟོན་ཡོདཔ་ཨིན། ཏེ་ལས་རིམ་འདི་ནང་ལུ་མི་100ལས་བཅད་དེ་སྦེ་ལྟདམོ་ལྟ་བར་འཛོམས་ཡོདཔ་ཨིན་མས། ལས་རིམ་འདི་ཕྱི་རུའི་ཆུ་ཚོད་5དེ་ཅིག་ལས་འགོ་བཙུགས་ཡོདཔ་ད་འགྲན་བསྡུར་འདི་ནང་ལུ་སློབ་གྲྭ་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞབས་ཁྲ་གི་དབྱེ་ཁག་མ་འདྲཝ་ཡོད་མི་ཚུ་ནང་སློབ་ཕྲུག་ཚུ་གིས་རང་ལུགས་ཀྱི་ཞབས་ཁྲ་མ་འདྲཝ་ཚུ་ཕུལ་ཡོདཔ་ཨིན། བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་སློབ་ཕྲུག་ཆུང་རིམ་གྱི་དབྱེ་ཁག་ནང་བཙུགས་ཏེ་ཡོདཔ་ད་དེའི་ནང་ལུ་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་གིས་ཨང་དང་པ་དང་འཇིགས་མེད་བློ་གསལ་སློབ་གྲྭ་ཆུང་བ་གིས་ཨང་གཉིས་པ་ཐོབ་ནུག། དེ་ལས་ཟིལ་གནོན་རྣམ་རྒྱལ་གླིང་འབྲིང་རིམ་སློབ་གྲྭ་འོག་མ་གིས་ཨང་གསུམ་པ་ཐོན། དེ་བཟུམ་སྦེ་སློབ་ཕྲུག་རྒས་ཤོས་ཀྱི་དབྱེ་ཁག་ནང་ཨང་དང་པ་འདི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་ཐོབ་ཡོདཔ་ད་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མ་གིས་ཨང་གཉིས་པ་དང་ཟི་ལི་ཁ་འབྲིང་རིམ་སློབ་གྲྭ་བར་མ་གིས་ཨང་གསུམ་པ་ཐོབ་ཡོདཔ་ཨིན། National Day allows the fellow countrymen to express their gratitude to those རྒྱལ་ཡོངས་དུས་ཆེན་འདི་ང་བཅས་མི་སེར་ཚུ་གིས་རྒྱལ་ཁབ་ཀྱི་རང་དབང་རྩ་བརྟན་བཟོ་ནིའི་ནང་ལུ་ལྷན་ཐབས་འབད་ཡོད་མི་ང་བཅས་རའི་ཕམ་བཟངམ་ཚུ་ལུ་གུས་འདུད་ཞུ་ནི་གི་དུས་ཚོད་ཅིག་ཨིན། ང་ར་ཡང་དམིགས་བསལ་གྱི་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་སྦེ་སེམས་དགའ་ཡི། ང་གིས་ང་རའི་སློབ་གྲྭ་དང་འབྲུག་གི་ན་གཞོན་ཡོངས་ཀྱི་ཁ་ཐུག་ལས་འབྲུག་མི་ཆ་མཉམ་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཞུ་ནི་ཨིན། Very happy and joyous National Day. ང་བཅས་འབྲུག་མི་ཡོངས་ཀྱིས་བཀའ་དྲིན་དགའ་ཚོར་བསམ་དབང་ཆེན་རྗེ་བཙུན་གྱི་རྒྱལཔོ་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་བསམ་ནིའི་ཉིནམ་ཅིག་སྦེ་བརྩིཝ་ཨིན། ཏེ་བུམོ་རང་ཡང་བིལཌ་ཨཔ་པོ་རོ་གརམ་འདི་ནང་ལུ་བཅའ་མར་གཏོགས་ནིའི་གོ་སྐབས་ཐོབ་སྟེ་སེམས་དགའཝ་མ་ཚད་སྐལ་བ་བཟང་ནུག་ཟེར་མནོཝ་མས། རང་ལུགས་ཀྱི་འགྲན་བསྡུར་ལས་རིམ་འདི་ཡང་འབྲུག་སི་ཀའུཊ་ཚོགས་པ་དང་མཉམ་འབྲེལ་འབད་དེ་ཐིམ་ཕུག་ཁྲོམ་སྡེ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་འཕྲོ་མཐུད་དེ་གི་སྦེ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་ནངས་པ་གི་དུས་ཆེན་བརྩི་སྲུང་གི་སྐོར་ལས་ཏེ་བཅའ་སྒྲིག་དང་གྲ་སྒྲིག་ཚུ་གི་སྐོར་ལས་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ད་ནཱ་ཐིམ་ཕུག་རྫོང་ཁག་ནང་ལུ་ཏེ་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་ཡོདཔ་ཨིན་ན་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། ད་བསོད་ནམས་ཁྱོད་ཀྱིས་ད་ལེགས་ཤོམ་སྦེ་འགོ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ད་ནངས་པ་ཏེ་ང་བཅས་ར་རྒྱལ་ཡོངས་དུས་ཆེན་ཐེངས་116པ་འདི་བརྩི་སྲུང་ཞུ་ནི་གི་དོན་ལས་ཏེ་རྒྱལ་ས་ལྟེ་བ་ཐིམ་ཕུག་ལུ་ཏེ་བཅའ་སྒྲིག་དང་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་འདུག་ག་ཨ་ནི་ཅིག་ལགས། དང་པ་ར་གོ་ཡི་ག་ལགས། ལགས་སོ། བསོད་ནམས་ད་ལྟོ་ལེགས་ཤོམ་སྦེ་གོ་ཡི་ལགས། ད་འཕྲོ་མཐུད་དེ་སྦེ་ར་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་འདུག་ག་ཅིག་ལགས། ལགས་སོ། ལགས་སོ། དང་པ་ར་ག་ར་ལུ་ དང་ཕུ་ཏེ་ང་བཅས་ར་མི་དབང་འབྲུག་རྒྱལ་དང་པ་ཞལ་བཞུགས་པའི་སྒང་གི་ཏེ་རྟགས་མ་གཉིས་ཏེ་མི་སེར་ག་ར་གིས་མཇལ་ཁ་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཅིག། ཏེ་འདི་ཚུ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་བིལཌ་ཨཔ་པོ་རོ་གརམ་འདི་འདི་ནང་ལུ་དང་པ་ལས་ར་ཏེ་ལས་རིམ་འདི་ཚུ་གནམ་མེད་ས་མེད་བཅའ་སྒྲིག་སྒྲིག་སྟེ་གི་སྦེ་ཏེ་ད་རིས་འབད་བའི་སྒང་ལས་ནངས་པ་གི་ཏེ་ཉིནམ་འདི་གི་དོན་ལུ་འབད་བ་ཅིན་ཀྲོང་གསར་རྫོང་ཁག་འདི་གནམ་མེད་ས་མེད་སང་ལངས་ཙག་ཙག་དིག་དིག་སྦེ་ག་ར་གྲ་སྒྲིག་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་བསོད་ནམས་ཏེ་གཅིག་འདི་ད་ཀྲོང་གསར་རྫོང་ཁག་ནང་ལས་ཏེ་བཅའ་སྒྲིག་འདི་ཚུ་ཡང་མ་བཏུབ་བཏུབ་སྦེ་ར་རྐྱབ་སྟེ་གི་སྦེ་འདུག། ད་ནངས་པ་དུས་སྟོན་བརྩི་སྲུང་ཞུ་ནི་གི་དོན་ལས་ཏེ་ད་ལས་རིམ་ཨ་རྟག་དང་མ་འདྲ་བའི་གི་ཏེ་ལས་རིམ་སྤྲོ་བ་ཆེ་ཏོག་ཏོ་འདི་ཚུ་ག་དེ་སྦེ་ར་འདུག་ལགས། ལགས། ཨ་རྟག་དང་མ་འདྲ་བའི་གི་ལས་རིམ་སྤྲོ་བ་ཆེ་ཏོག་ཏོ་འདི་དང་པ་ཏེ་ནངས་པ་ཕར་ལྕང་གླིང་པའི་ཐང་ནང་ལས་སྦེ་ང་བཅས་ར་རྒྱལ་ཁབ་ནང་འཁོད་ཀྱི་ཏེ་མི་སེར་འདི་ཚུ་ལུ་འདི་ནང་ལུ་བརྒྱུད་འཕྲིན་ཏེ་ཨའི་ཕོན་གསུམ་དང་སེམ་སུང་གསུམ་ཡོད་པའི་གི་ཏེ་དེ་སྦེ་ཁྱབ་བསྒྲགས་གོ་ཡི་ཟེར་ཞུ་ནི་ཨིན་ལགས། འདི་ཚུ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཁག་ཆེ་རྒན་ཤོས་ཀྱི་ལས་རིམ་གྱི་གྲངས་སུ་ཚུད་དེ་སྦེ་འདུག། དམིགས་བསལ་གྱིས་ནཱ་ཀྲོང་གསར་ལུ་འབད་བ་ཅིན་འདི་ནང་ལུ་ཁག་ཆེ་རྒན་ཤོས་ཀྱི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་ཏེ་རུ་རེ་ཕི་རི་ཇི་རེ་ཊར་ཁྱི་སྒྲོམ་ཝ་ཤིང་མེ་ཤིན་ང་བཅས་གོ་ལ་འཁྱུ་ནི་གི་གཡུས་ཁ་ལུ་འབད་བ་ཅིན་ཁག་ཆེ་བའི་གི་པ་ཝར་ཊི་ལར་འདི་བཟུམ་སྦེ་ད་རིས་ནངས་པ་གནམ་དགུན་ལུ་ཏེ་བྱམོ་ད་ལུ་ཀྲིག་ཀྲི་ཁག་ཆེ། ཏེ་ཧི་ཊར་མེ་རྫ་འདི་ཚུ་ཡང་འདི་བཟུམ་སྦེ་ཏེ་གཞན་མི་བརྒྱུད་འཕྲིན་ལོ་ལ་སོགས་པ་ཏེ་ད་ཁག་ཆེ་རྒན་ཤོས་ཀྱི་ལས་རིམ་ནང་ལུ་སྤྲོ་བ་ཆེ་ཏོག་ཏོ་སྦེ་ཏེ་འདི་ནང་ལུ་ཨ་རྟག་དང་མ་འདྲཝ་སྦེ་ག་ར་ཚུད་དེ་སྦེ་འདུག་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་སྦེ་ཏེ་ང་བཅས་ཀྱིས་ད་དབང་འདུས་ཕོ་བྲང་གི་གནས་ཚུལ་བསྡུ་ལེན་པ་སྤྱན་སྔ་རྡོ་རྗེ་དང་གཅིག་ཁར་ལུ་ཏེ་ཚར་གཅིག་འབྲེལ་བ་འཐབ་སྟེ་གི་སྦེ་དབང་འདུས་རྫོང་ཁག་ནང་ལུ་ཏེ་ད་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག་ཏེ་སྙན་ཞུ་ཅིག་ཕུལ་གེ་ཟེར་ཞུ་ནི་ལགས། ད་སྤྱན་སྔ་ད་ལེགས་ཤོམ་སྦེ་གོ་ཚུགསཔ་འདྲཝ་ཅིག་འབད་བ་ཅིན་ད་ཁྱོད་ར་བརྒྱུད་ལམ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ད་ནངས་པ་དབང་འདུས་ཕོ་བྲང་ལུ་བཟུམ་ཅིག་འབད་བ་ཅིན་ཏེ་རྒྱལ་ཡོངས་དུས་ཆེན་འདི་ད་ས་གོ་ག་ཏེ་ལུ་སྦེ་བརྩི་སྲུང་འབད་ནི་ཨིན་ན་ཏེ་དེ་ནང་ལུ་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་ཡོད་ག་ཨ་ནི་ཅིག་ལགས། ལགས་སོ། ཏེ་ད་ལྟོ་ང་གིས་ནཱ་ལས་ཕར་ཞུ་མི་འདི་ཏེ་ད་གསན་ཚུགསཔ་འདྲཝ་ཅིག་འབད་བ་ཅིན་ལགས། ད་ག་ར་གིས་མཁྱེན་ཏེ་ང་བཅས་ར་ནཱ་དབང་འདུས་ཕོ་བྲང་ར་འབད་དེ་འབད་སོང་ཅི་རུང་ཡང་ཏེ་ད་སྔོན་མ་ཏེ་ཞབས་དྲུང་གིས་ཏེ་གདན་ས་སྐུ་དང་པ་བཅགས་གནང་བའི་གི་ས་གོ་ཅིག་འབད་འབདཝ་ད་ལུ་ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་ད་དུས་སྟོན་བརྩི་སྲུང་ཞུ་ནི་འདི་ཏེ་ནཱ་ང་བཅས་ཤར་དར་རྒྱས་ཀྱི་མི་སེར་ཆ་ཁྱབ་འདི་གནམ་མེད་ས་མེད་ས་ལངས་ཏེ་གི་སྦེ་ཏེ་གནམ་མེད་ས་མེད་ཏེ་ད་སེམས་དགའ་སྟེ་གི་སྦེ་ར་ཡོད་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ད་ང་བཅས་ནཱ་དབང་འདུས་ཕོ་བྲང་ལུ་བཟུམ་ཅིག་འབད་བ་ཅིན་ཏེ་ནངས་པ་ང་བཅས་ར་རྒྱལ་ཡོངས་དུས་སྟོན་ཐེངས་116པ་འདི་ཏེ་བརྩི་སྲུང་འདི་ང་བཅས་ར་ཏེ་ད་བསྟན་ཆོས་གླིང་ཏེ་དྲག་པོའི་དམག་སྦྱོང་ལྟེ་བའི་གི་ཐང་ནང་ལུ་སྦེ་ཏེ་ད་བརྩི་སྲུང་དེ་སྦེ་ཞུ་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་ང་བཅས་ར་ནངས་པ་ཏེ་རྒྱལ་ཡོངས་དུས་ཆེན་འདི་ཏེ་དུས་སྟོན་བརྩི་སྲུང་ཏེ་རྒྱས་ཤིང་རྒྱསཔ་སྦེ་ར་ཞུ་ནི་གི་དོན་ལས་ཏེ་ད་ཁོང་ར་ཡར་ཅ་ལ་འདི་ཚུ་ག་ར་ཏེ་བཅའ་སྒྲིག་འདི་ཚུ་ག་ར་རྐྱབ་སྟེ་གི་སྦེ་གྲ་སྒྲིག་ཚུད་དེ་ཡོད་པའི་གི་ལོ་རྒྱུས་ཡོདཔ་མ་ཚད་ཏེ་ད་རིས་ཏེ་ད་ཁྱེད་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ནཱ་དབང་འདུས་ཕོ་བྲང་རྫོང་ཁག་ནང་ལུ་འབད་དེ་འབད་སོང་ཅི་རུང་ཡང་ཏེ་ད་ང་བཅས་ར་བིལཌ་ཨཔ་པོ་རོ་གརམ་ཟེར་ཏེ་ད་ང་བཅས་ར་ཏེ་ད་དུས་སྟོན་བརྩི་སྲུང་ཞུ་མི་གི་ལས་རིམ་དང་འབྲེལ་ཏེ་གི་སྦེ་ཏེ་ད་ཁ་ཙ་ཁ་ཉིནམ་ཅིག་ཁ་ལས་ར་ཏེ་ད་ཕྱག་དར་གྱི་ལས་རིམ་དེ་བཟུམ་སྦེ་ར་ཏེ་ད་ང་བཅས་ར་ཏེ་ནང་འཁོད་ལུ་ཐོན་པའི་གི་སོ་ནམ་གྱི་ཐོན་སྐྱེད་ཀྱི་ཏེ་ད་འགྲེམས་སྟོན་དེ་བཟུམ་སྦེ་ཏེ་ང་བཅས་ར་ཨོ་ཏེ་དབང་འདུས་རྫོང་འདི་ཏེ་ད་གསརཔ་བཞེངས་ཚར་མི་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་རྫོང་འདི་གི་སྐོར་ལས་ཏེ་ད་ག་དེ་སྦེ་ར་ཡོདཔ་ཨིན་ན་དེ་བཟུམ་སྦེ་ར་རྫོང་འདི་གི་ཆགས་རབས་དང་ཆགས་ཚུལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་གི་སྐོར་ལས་ཏེ་ཁོང་ར་ཏེ་ད་འགྲེམས་སྟོན་ཁང་ཏེ་པར་འདི་ཚུ་ཡང་ཏེ་འགྲེམས་སྟོན་འབད་དེ་གི་སྦེ་ཏེ་ཨ་ནི་བཟུམ་མའི་འགྲེམས་སྟོན་ཁང་ཅིག་སྒོ་འབྱེད་འབད་ཡོདཔ་མ་ཚད་ཏེ་ད་ཁ་ཙ་ཕྱི་རུ་ཏེ་ང་བཅས་ར་ནཱ་རྫོང་ཁག་གི་ཏེ་ད་ལས་སྡེ་དང་ལས་ཁུངས་ཏེ་ཁག་སོ་སོ་ཚུ་གི་བར་ན་ལུ་ཏེ་ད་ང་བཅས་ར་རང་ལུགས་ཀྱི་ཏེ་ད་ཞབས་ཁྲ་རྐྱབ་ནི་དང་འདི་ཚུ་གི་ཏེ་ད་འགོ་འདྲེན་ཡང་དེ་སྦེ་འཐབ་ཅི་ཟེར་ཞུ་ནི་ལགས། ཏེ་ད་རིས་འབད་དེ་འབད་སོང་ཅི་རུང་ཏེ་ནངས་པ་ཉིནམ་ངོ་མ་གི་དོན་དག་ལས་ཏེ་ལས་རིམ་དངོས་གཞི་གི་དོན་དག་ལས་ཏེ་ད་རིས་ཁོང་ར་ཏེ་ང་བཅས་ར་ཏེ་ད་ཡང་གྲ་སྒྲིག་ཚུད་དེ་ཡོད་པའི་གི་ཏེ་མཐའ་མཇུག་གི་ལས་རིམ་འདི་ཚུ་ཡང་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ད་ག་ར་ཏེ་ད་ཅི་ང་དྲག་ཤོས་རྫོང་བདག་དང་གཅིག་ཁར་ཏེ་ད་ཨ་ནི་སྦེ་ཞུ་དག་སྦེ་འབད་དེ་འབད་སོང་ཅི་རུང་ནངས་པ་གི་དོན་དག་ལས་ག་ར་གྲ་སྒྲིག་ཚུད་དེ་ཡོད་ཟེར་ཏེ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་སྦེ་ད་ང་བཅས་ཀྱི་བསམ་གྲུབ་ལྗོངས་མཁར་གྱི་ཏེ་གནས་ཚུལ་བསྡུ་ལེན་འབད་མི་ཀུན་ལེགས་དབང་ཕྱུག་དང་གཅིག་ཁར་ལུ་ཏེ་ཚར་གཅིག་འབྲེལ་བ་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཀུན་ལེགས་ཏེ་ཁྱོད་ར་བརྒྱུད་ལམ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ད་ནངས་པ་ང་བཅས་ར་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ནི་གི་དོན་ལས་ད་རྒྱལ་ཁབ་མཐའ་དབུས་མེད་པར་ལུ་གནམ་མེད་ས་མེད་བཅའ་སྒྲིག་འདི་ཚུ་རྐྱབ་སྟེ་གི་སྦེ་འདུག། ད་བསམ་གྲུབ་ལྗོངས་མཁར་ལུ་ཡང་ཏེ་ད་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་སྟེ་ཡོད་ག། ཏེ་དུས་ཆེན་འདི་འབད་བ་ཅིན་བརྩི་སྲུང་ག་ཏེ་ལུ་སྦེ་ཞུ་ནི་སྦེ་ཏེ་དེ་སྦེ་བཅའ་སྒྲིག་རྐྱབ་སྟེ་ཡོད་ག་ཨ་ནི་ཅིག་ལགས། ལགས་ལགས། ད་བསམ་གྲུབ་ལྗོངས་མཁར་ཟེར་མི་འདི་ད་མངམ་གིས་ར་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། ད་འདི་ས་མཚམས་ཀྱི་ས་གོ་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་དུས་ཆེན་འདི་བཟུམ་འདི་གནམ་མེད་ས་མེད་ཁྱད་པར་ཅན་ཅིག་བཟུམ་སྦེ་དེ་ལས་ཁག་ཆེཝ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བརྩི་སྲུང་ཞུ་ནི་འདི་ད་ས་མཚམས་ཀྱི་ས་གོ་འདི་ཚུ་ནང་ལུ་འབད་བ་ཅིན། ད་འདི་བཟུམ་སྦེ་ད་བསམ་གྲུབ་ལྗོངས་མཁར་བཟུམ་ཅིག་ནང་འབད་བ་ཅིན་ད་ལས་རིམ་འདི་ནཱ་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བ་ནང་ལུ་སྦེ་འགོ་འདྲེན་འཐབ་ནི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བ་ཙམ་ཅིག་གིས་མ་དོ་བར་ཇོ་མོ་གཙང་ཁ་དྲུང་ཁག་དེ་ལས་བསམ་གྲུབ་ཆོས་གླིང་དྲུང་ཁག་གཉིས་ནང་ལུ་ཡང་ཏེ་དེ་སྦེ་དུས་སྟོན་འདི་ཚུ་བརྩི་ནི་གི་ལས་རིམ་འདི་ཚུ་འཆར་གཞི་དེ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་བསམ་གྲུབ་ལྗོངས་མཁར་བཟུམ་ཅིག་ནང་འབད་བ་ཅིན་ད་ཧེ་མ་བཟུམ་ཅིག་འབད་བ་ཅིན་ཚོང་ཁང་དང་ཡིག་ཚང་ འདི་ཚུ་དེ་ལས་སློབ་གྲྭ་འདི་ཚུ་ནང་རྐྱངམ་ཅིག་ང་བཅས་ཀྱི་འབྲུག་པའི་རྒྱལ་དར་འདི་དེ་སྦེ་ཁོང་གིས་དུས་ཆེན་འདི་ནང་ལུ་ཏེ་འཕྱརཝ་མས་ཟེར་ཞུ་ནི་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་འདི་གིས་མ་དོ་བར་སྦེ་ད་གཡུས་སྒོ་འདི་ཚུ་ནང་ལས་ཕར་ཡང་ད་ཁྱིམ་གུང་པ་ཡོད་རེ་ཡོད་ས་འདི་ཚུ་ནང་ལུ་ཡང་ད་འབྲུག་པའི་རྒྱལ་དར་འདི་ཚུ་འཕྱར་ཏེ་གི་སྦེ་དེ་སྦེ་བརྩི་སྲུང་ཞུ་ནི་གི་འཆར་གཞི་འདི་ཚུ་འདུག་ཟེར་ཞུ་ནི། དེ་བཟུམ་སྦེ་ཏེ་ནངས་པ་ནཱ་བསམ་གྲུབ་ལྗོངས་མཁར་བཟུམ་ཅིག་ནང་འབད་བ་ཅིན་ཏེ་ད་བསམ་གྲུབ་ལྗོངས་སློབ་གྲྭ་ཆེ་བ་བཟུམ་ཅིག་ནང་འབད་བ་ཅིན་ཏེ་ད་ལྟདམོ་ལྟ་བ་ལྟདམོ་གཟིགས་པར་འོང་མི་འདི་ཚུ་གི་དོན་ལས་འབད་བ་ཅིན་ཏེ་ད་ཁོང་དངོས་མཐོང་རྒྱང་མཐོང་འདི་ཚུ་ཏེ་གཟིགས་མ་ཚུགས་ནི་གི་དོན་ལས་གཟིགས་མི་ཚུགས་ཡོད་པ་ལགས། ཨ་ནི་འབད་ནི་འདི་གིས་ད་མི་དབང་མངའ་བདག་རིན་པོ་ཆེ་གི་ཞལ་གསལ་དང་དེ་ལས་བཀའ་སློབ་བཟང་པོ་འདི་ཚུ་ཉན་ནི་གི་དོན་ལས་ཏེ་གྲ་སྒྲིག་འདི་ཚུ་ཡང་ཏེ་རྐྱབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ང་བཅས་ར་ད་ཧེ་མ་འབད་བ་ཅིན་འདི་ས་གོ་ཐེམ་ཐེ་ཁ་ལས་ཕར་ད་ལཱ་ཁག་སྦེ་ད་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ནི་གི་དོན་ལས་ནཱ་རྒྱལ་ས་ལྟེ་བ་ལུ་ཏེ་ད་འོང་མི་གི་ལོ་རྒྱུས་འདི་ཚུ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ད་དུས་ཅི་དེ་བཟུམ་ད་བསམ་གྲུབ་ལྗོངས་མཁར་ལས་ཨ་ནི་གི་བཟུམ་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་ཡང་ཅིན་ཕར་ལས་ལཱ་ཁག་སྦེ་རྒྱལ་ས་ལྟེ་བ་ལུ་འོང་མི་དང་ཏེ་ཡང་ཅིན་ས་གོ་གཞན་ཁ་ལས་ཕར་བསམ་གྲུབ་ལྗོངས་མཁར་ལུ་འོང་མི་འདི་ཚུ་ག་དེ་སྦེ་ར་ཐོནམ་མས་ལགས། ལགས་ལགས། ད་མ་པ་ས་གོ་གཞན་ཁ་ལས་ཕར་ནཱ་བསམ་གྲུབ་ལྗོངས་མཁར་ལུ་འོང་མི་འདི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་བསམ་གྲུབ་ལྗོངས་མཁར་བཟུམ་ཅིག་ནང་འབད་བ་ཅིན་རྒེད་འོག་11ཡོད་ཟེར་ཞུ་ནི་ལགས། ཏེ་ད་ནཱ་ས་གོ་བརྩི་སྲུང་ངོ་མ་འདི་ནཱ་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་འབད་ནི་འདི་གིས་ད་རྒེད་འོག་གཞན་ཁ་ནང་ལས་རྒེད་འོག་11ལས་ཏེ་ནཱ་མི་འདི་ཚུ་འོང་མི་འདི་འདུག་ཟེར་ཞུ་ནི་ལགས། དེ་བཟུམ་སྦེ་མི་ལ་ལུ་ཅིག་རོགས་ལཱ་ཁག་སྦེ་འདི་ད་མེན་མས་ཟེར་ཞུ་ནི་ལགས། ད་ཞག་དང་ཞོགས་ཁ་ལུ་རོགས་ཕྱག་ལཱ་རེ་ཡོད་པའི་འབད་ནི་འདི་གིས་ད་ཐིམ་ཕུག་ལུ་དེ་སྦེ་ད་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཡང་ཐིམ་ཕུག་ལུ་སྦེ་ཁོང་བཅའ་མར་གཏོགས་ནི་གི་དོན་ལས་སྦེ་དེ་སྦེ་འགྱོ་ས་ཡང་མཐོང་ཡི་ཟེར་ཞུ་ནི་ལགས། ལགས་སོ། ད་ཅི་ང་བཅས་ར་ད་རྫོང་ཁག་གཞན་ཁ་ལས་ཕར་འབད་བ་ཅིན་ཏེ་སྤྲོ་བ་ཆེ་བའི་གི་ད་ལས་རིམ་ལེ་ཤ་ཡོད་པའི་གི་ཁར་ལུ་ད་ཁ་རྗེ་རྒྱན་ཤོག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཏེ་དེ་ནང་ལུ་ལས་རིམ་གྱི་གྲངས་སུ་ཚུད་དེ་གི་སྦེ་འདུག། བསམ་གྲུབ་ལྗོངས་མཁར་ལུ་དེ་ཚུ་ག་དེ་སྦེ་ར་འདུག་ལགས། ཁ་རྗེ་རྒྱན་ཤོག་གི་ལས་རིམ་ཚུ་ལགས། ལགས་ལགས། ཁ་རྗེ་རྒྱན་ཤོག་གི་ལས་རིམ་ཚུ་བསམ་གྲུབ་ལྗོངས་མཁར་ལུ་ཡང་འདུག་ཟེར་ཞུ་ནི་ལགས། དེ་ཡང་ད་རུང་ནངས་པ་ཁ་རྗེ་རྒྱན་ཤོག་ཟེརཝ་ད་ལུ་ད་མི་འོང་རེ་འོང་ཚདཔ་འདི་ད་བྱིན་མི་ཚུགས་ནི་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་དྲོ་པ་ཆུ་ཚོད་8ལས་10ཚུན་ཚོད་ཀྱི་བར་ན་ལུ་མི་འདི་ཚུ་ནཱ་རྩེད་ཐང་ནང་ལུ་འོང་པ་ཅིན་ཏེ་འདི་ལུ་ཏེ་ཁ་རྗེ་རྒྱན་ཤོག་གི་ཤོག་འཛིན་འདི་ཚུ་ཡང་ཁོང་ལུ་སྤྲོད་དེ་གི་སྦེ་ད་ཡོདཔ་ཅིག་སེ་ར་འབད་བ་ཅིན་ད་སེ་ར་རྒྱང་མཐོང་ཊི་བི་ལས་འགོ་བཙུགས་ཏེ་སྦེ་ཆུ་འཁྱུ་ནི་གི་གོ་ལ་འཁྱུ་ནི་གི་འཕྲུལ་ཆས་ལས་འགོ་བཙུགས་ཏེ་གི་སྦེ་ད་ཡོདཔ་ཅིག་ལྷམ་པ་20དེ་ཅིག་དེ་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་བསམ་གྲུབ་ལྗོངས་མཁར་ཁྲོམ་སྡེ་བཟུམ་ཅིག་ནང་ལུ་འབད་བ་ཅིན་ཁ་ཙ་ལས་ར་ད་ཁྲོམ་སྡེ་གི་སྦུག་ལུ་ར་ད་རླུང་འཁོར་འདི་ཚུ་ད་འགྱོ་མ་བཅུག་པར་སྦེ་དེ་ལས་འདི་ནང་ལུ་བཞེས་སྒོ་གི་རིགས་ལྷམ་པ་མ་འདྲཝ་དང་དེ་ལས་ཚོང་གི་རིགས་འདི་ཚུ་ག་ར་བཏོན་ཏེ་གི་སྦེ་ཏེ་ད་ལས་རིམ་འདི་ཚུ་རྐྱབ་དེ་སྦེ་འབད་དེ་གི་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ད་དང་ཞག་ཁམས་ཅིག་ཁ་ལས་ར་ད་མཆོད་རྟེན་འདི་ཚུ་སྐུ་དཀར་སེལ་ནི་དང་དེ་ལས་ཕྱགས་སྙིགས་འཛིན་སྐྱོང་འདི་ཚུ་འབད་ནི་གི་ལས་རིམ་འདི་ཚུ་ཡང་ག་ར་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཀྱི་ལེ་ལགས། ད་ད་ལྟོ་ཏེ་ང་བཅས་ཀྱིས་ད་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་རྒྱལ་ཡོངས་དུས་ཆེན་བརྩི་སྲུང་གི་ཏེ་བཅའ་སྒྲིག་ཚུ་གི་སྐོར་ལས་ཏེ་ཁ་གསལ་སྦེ་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་འཕྲོ་མཐུད་དེ་སྦེ་ར་གནས་ཚུལ་གཞན་ཚུ་རྒྱང་བསྒྲགས་ཞུ་གེ། ཁ་ཙ་དར་དཀར་ནང་ལུ་ཡང་ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འདི་ཏེ་བརྩི་སྲུང་དང་འབྲེལ་ཏེ་ལོ་རྒན་གཞོན་མེདཔ་ག་ར་གི་དོན་ལུ་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་བང་རྒྱུག་གི་ལས་རིམ་འདི་མི་ཚུ་གི་ཏེ་གསོ་བའི་གི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལུ་ཨིན་པས་བཤད་ཅི། ཏེ་ལས་རིམ་འདི་ནང་ལུ་གཞོན་སྐྱེས་ཚུ་ལས་འགོ་བཙུགས་ཏེ་སྦེ་ལོ་70ལང་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། བང་རྒྱུག་གི་ལས་རིམ་འདི་ནང་གྲལ་ཁར་གཏོགས་མི་ལོ་རྒས་ཤོས་འདི་ར་སྤྱིའི་རྩེ་བཟའ་རྒེད་འོག་ནང་ལས་སྐྱེས་ལོ་70ལང་མི་རིག་འཛིན་ལྷུན་གྲུབ་ཨིན་མས། ཏེ་ལོ་རྒས་ཤོས་ཚུ་གི་དོན་ལས་བང་རྒྱུག་གི་ལས་རིམ་འདི་དར་དཀར་རྫོང་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་དར་ར་མཆོད་རྟེན་ལས་འགོ་བཙུགས་ནུག། ཁོང་རྒས་ཤོས་ཚུ་གི་དོན་ལས་བང་རྒྱུག་འདི་ཁ་གྱོན་ཟས་གསུམ་ཅིག་སྦེ་འོང་དགོཔ་ཨིན་རུང་རིག་འཛིན་གྱིས་བང་རྒྱུག་གི་ལས་རིམ་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། རྒས་ཤོས་ཨ་ཙི་འོང་ཟེར་མནོ་ཨ་ཙི་ཏེ་ལམ་ཀི་ལོ་མི་ཊར་3དེ་ཅིག་ས་ཁ་ལས་མནོ་བསམ་བཏང་སྟེ་ཨིན་རུང་ཏེ་ད་རྒས་ཤོས་ཕོ་སྐྱེས་གྲས་ལས་ང་གཅིག་ལས་བརྒལ་མིན་འདུག། ཏེ་མར་ལས་56གི་ཤོག་ཁར་སྦེ་ཏེ་ཨིན་ཟེར་མས། ཏེ་དེ་སྦེ་ར་བཏུབ་ཟེར་སླབ་སྦེ་སྦེ་ཏེ་རྩ་འགེངས་བཅའ་མར་གཏོགས་སྦེ་སྦེ་ཏེ་ཨང་དགུ་པ་ནང་ལྷོད་ཅི་ཟེར་ཞུ་དོ་ལགས། ཏེ་རིག་འཛིན་གྱིས་སླབ་མིའི་ནང་ཁོ་གིས་དེ་བཟུམ་གྱི་དུས་སྟོན་ནང་གྲལ་ཁར་གཏོགས་ཚུགས་ནི་དེ་གིས་སེམས་དགའ་ཡི་ཟེར་ཨིནམ་ད་མི་མང་གི་དོན་ལས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་དེ་ཁག་ཆེཝ་འདུག་ཟེར་ཨིན་མས། ཏེ་ལོ་རེ་ལུ་ཚར་རེ་ཨ་ནི་སྦེ་བརྩི་སྲུང་ཞུཝ་ད་ཏེ་ང་བཅས་ར་འབད་མ་ཚུགས་མ་ཤེས་འབད་ཚུགས་མི་ཚུགས་ག་ར་གིས་རྒས་གཞོན་མེད་པར་བཅའ་མར་གཏོགས་ཚུགས་པ་ཅིན་ཏེ་གནམ་མེད་ས་མེད་ཏེ་དམ་རུང་རྒྱལ་ཁབ་ལུ་ང་བཅས་ར་ཕྱག་ཞུ་ནི་མེན་སྨོ་ལགས། གཉིས་པ་གསུམ་ད་རང་གི་གཟུགས་ཁམས་ལུ་གནམ་མེད་ས་མེད་ཕན་མས། དེ་ལས་ཨམ་སྲུ་ཚུ་གི་གྲལ་ལས་ལོ་ན་རྒས་ཤོས་ར་སྐྱེས་ལོ་64ལང་མི་ཚེ་རིང་བཟངམོ་ཨིནམ་ད་སྐྱེས་ལོ་56གི་དབྱེ་ཁག་ནང་ལུ་ཨམ་སྲུ་གྲལ་ཁར་གཏོགས་མི་མོ་ར་གཅིག་ར་ཨིན་མས། མོ་གིས་ཡང་ཀི་ལོ་མི་ཊར་3གྱི་བང་རྒྱུག་གི་ལས་རིམ་འདི་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཨོ་ལགས། ཨ་ནི་ག་ར་ལུ་ཏེ་ཨ་ཙི་ཅིག་ཏེ་རང་གི་གཟུགས་དང་པ་རང་གི་གཟུགས་ཁམས་ལུ་ཕན་མས་སྨོ་ལགས། གཉིས་པ་ཟེརཝ་ད་ཏེ་ད་མི་དབང་མགུ་སྐོར་འདི་ཚུ་ཏེ་ མི་དབང་ཡབ་སྲས་ཚུ་དང་ཨ་ཙི་ཐུགས་དགོངས་དོན་སྒྲུབ་ནི་དོན་ལས་སྦེ་ཨ་ནི་སྦེ་ཨིན་ལགས་ང་གིས་ཨ་ནི། ད་རུང་ཚེ་རིང་བཟངམོ་གིས་སླབ་མིའི་ནང་མོ་རའི་གཟུགས་ཁམས་བདེ་ཏོག་ཏོ་མེདཔ་ལས་རྨགཔ་འདི་གིས་ཨ་རྟག་ར་བང་རྒྱུག་དགོཔ་སྦེ་ཨུ་ཚུགས་བཀལཝ་མས་ཟེར་བཤད་ཅི། ཏེ་ལོ་རྒས་ཤོས་ཚུ་གི་དབྱེ་ཁག་ནང་ལས་ཨང་དང་པ་འདི་ལོ་56ལང་མི་དཀོན་མཆོག་དབང་འདུས་ཐོན་ཡོདཔ་ད་ཁོ་གི་བང་རྒྱུག་འདི་དུས་ཡུན་སྐར་མ་35དེ་ཅིག་ནང་མཇུག་བསྡུ་ནུག། ཏེ་ད་ཚུ་ཏེ་ཚུ་འདི་ག་དེ་སྦེ་འགྲན་བསྡུར་ཡོད་ག། ཏེ་ཧེ་མ་བཟུམ་ཅིག་སྦེ་ར་སྡོད་ཡོད་ག། ཏེ་ད་རེས་ད་ཧེ་མ་ལས་མར་ལྕོགས་སྦེ་ཡར་སེང་ག་མནོ་སྦེ་ཏེ་ཚར་གཅིག་བཅའ་མར་གཏོགས་ད་ག་སྦེ་མནོ་སྦེ་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགསཔ་ད་མ་པ་ད་ལྟོ་ཏེ་ཅ་ལམ་ཏིག་ཏིག་ཅིག་ཏེ་འདུག་ལགས། ཏེ་ད་ངས་ཏེ་ད་འབད་མི་ཚུགས་པས་བཅའ་མི་ཚུགས་པས་ཟེར་མནོ་སྡོད་པར་སྡོད་པ་ཅིན་ཏེ་ར་ངེའི་གཟུགས་འདི་ག་དེ་སྦེ་འགྲན་བསྡུར་ཡོད་ག་མི་ཤེས་པས་ལགས། ཏེ་ང་ཚར་གཅིག་བཅའ་མར་གཏོགས་ད་གེ་ཟེར་སླབ་སྦེ། བང་རྒྱུག་གི་ལས་རིམ་འདི་དེ་སྦེ་འཐབ་དགོཔ་འདི་གཙོ་བོ་ར་ང་བཅས་ཀྱི་ཏེ་ང་བཅས་ཀྱི་ད་རྒྱལ་ཡོངས་དུས་ཆེན་ཐེངས་116པ་གི་ནང་ལུ་བརྩི་སྲུང་ཞུ་ནི་གི་དོན་ལུ་ད་ཏེ་དེ་དང་གཅིག་ཁར་སྦེ་ཏེ་ང་བཅས་ཀྱི་མི་སེར་སོ་སོ་ག་ར་ལུས་དང་སེམས་གཉིས་ཆ་ར་ཏེ་ང་བཅས་ཀྱི་ཏེ་འཕྲོད་བསྟེན་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ཏེ་དེ་སྦེ་མུ་མཐུད་ཀྱི་སྦེ་ཏེ་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན། ད་རུང་བང་རྒྱུག་འདི་ནང་ལོ་རྒས་གཞོན་མེདཔ་ག་ར་གིས་གྲལ་ཁར་གཏོགས་བཅུག་ནིའི་དོན་ལུ་ལོ་ཚད་དང་བསྟུན་དབྱེ་ཁག་དྲུག་སྦེ་བཟོ་སྟེ་འགོ་འདྲེན་འཐབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་གསོལ་རས་ཚུ་ནངས་པ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་ཞུ་ས་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱི་བརྡ་བརྒྱུད་དབང་འཛིན་ཡིག་ཚང་གིས་ཏེ་དབང་འདུས་ཕོ་བྲང་སྒང་སྟེང་ལས་མི་ངོམ་ཅིག་གིས་སྒང་སྟེང་རྒེད་འོག་པི་ཌི་པི་ཟེར་མི་ཏེ་ཝི་ཅེཊ་སྡེ་ཚན་གྱི་ནང་ལུ་མ་བདེན་པའི་གི་གཏམ་དར་ཁྱབ་བཏང་མི་ལུ་བརྟེན་ཏེ་སྦེ་ཏེ་ཉེས་བྱ་དངུལ་ཀྲམ་15000བཀལ་ནུག། ཏེ་དེ་ཡང་མི་ངོམ་དེ་གིས་ཚོགས་རྒྱན་བཙུགས་མི་ཚུ་ངོ་སྤྲོད་ལག་ཁྱེར་བརྒྱུད་དེ་སྦེ་ཏེ་ངོ་ཕྱེ་ཚུགས་ཟེར་སླབ་སྟེ་ཡོདཔ་ཨིན་པས། ཏེ་དེ་གིས་སྦེ་ཁ་ཉིནམ་བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་གནད་དོན་འདི་བཙག་འཐུ་ལྷན་ཚོགས་ལུ་སྙན་ཞུ་འབད་ནུག། ཏེ་བརྡ་བརྒྱུད་དབང་འཛིན་ཡིག་ཚང་གིས་གནད་དོན་འདི་གུ་ལུ་ཏེ་དབྱེ་བ་དཔྱད་དེ་སྦེ་བལྟ་བའི་གི་སྐབས་ལུ་ཏེ་མི་ངོམ་འདི་གིས་ཝི་ཅེཊ་སྡེ་ཚན་ནང་ལུ་སླབ་མི་འདི་བདེན་ཁུངས་མེད་དེ་འབད་རུང་ཏེ་མི་ཚུ་མི་སེར་དམངས་གཙོ་ཚོགས་པ་ལུ་ཏེ་ཚོགས་རྒྱན་བཙུགས་བཅུག་ནི་གི་དོན་ལུ་འཇིགས་སྐུལ་འབད་ཡོདཔ་ཨིན་པས། ཏེ་ད་རུང་གནད་དོན་འདི་འབྲུག་གི་བཙག་འཐུ་ལྷན་ཚོགས་ཀྱི་མི་སྡེ་བརྡ་བརྒྱུད་ཀྱི་བཅའ་ཡིག་དང་སྒྲིག་གཞི་ལས་ཡང་ཏེ་འགལ་བ་ཡོདཔ་ཨིན་པས། ཏེ་མི་ངོམ་འདི་ཚོགས་རྒྱན་ཚོགས་པའི་གི་ཏེ་རྒྱབ་སྐྱོར་པ་སྦེ་ཐོ་བཀོད་འབད་དེ་མེད་རུང་ཏེ་མི་ངོམ་འདི་ལུ་ཉེས་བྱ་བཀལ་མི་འདི་ཏེ་ཉིནམ་10གྱི་ནང་འཁོད་ལུ་བཏབ་དགོཔ་སྦེ་ཐག་བཅད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ནངས་པ་རྒྱལ་ཡོངས་དུས་ཆེན་ཐེངས་116པའི་གི་དགའ་སྟོན་བརྩི་སྲུང་གི་དོན་ལས་བཅའ་སྒྲིག་ཚུ་ཚུད་དེ་ཡོདཔ་མ་ཚད་མི་སེར་ཚུ་ཡང་ས་ལངས་ཏེ་འདུག། རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཁ་ཙ་ཐིམ་ཕུག་ཁྲོམ་སྡེ་འོག་གི་སློབ་ཕྲུག་ཚུ་གིས་ཏེ་ཐིམ་ཕུག་ཆུ་ཚོད་འཁོར་ལོ་གི་ཀ་ཆེན་གྱི་ས་གོ་ནང་ལུ་རང་ལུགས་ཀྱི་ལས་རིམ་ཚུ་མི་མང་ལུ་སྟོན་ཡོདཔ་ཨིན། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ཏེ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་ནངས་པ་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་དབང་ཕྱུག་བརྒྱུད་འཛིན་གྱི་ཏེ་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་གྱི་གུས་བཏུད་ཕུལཝ་དང་གཅིག་ཁར་ལུ་ཏེ་ལས་རིམ་འདི་ཚུ་ང་བཅས་རྒྱང་བསྒྲགས་ཀྱི་རྒྱང་མཐོང་དང་པ་དང་གཉིས་པའི་གི་ནང་ལུ་དྲོ་པ་ཆུ་ཚོད་7ལས་རྒྱང་བསྒྲགས་ཞུ་འོང་། ཏེ་ལས་རིམ་ཚུ་མི་སྡེ་བརྡ་བརྒྱུད་ཕེསི་བུཀ་གི་ཐོག་ལས་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ། Cartridges and Toner, Tyres and Tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ཡང་ན་17939005དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་ འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ་Cartridges and Toner, Tyres and Tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་16ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ཡང་ན་17939055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་སྐྱིད་གསོ་དང་འཛིན་སྐྱོང་ལྷག་པར་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལཱ་འབད་མི་རེ་རེ་བཞིན་དུ་གི་ཁ་ཐུག་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷ་ཡི་ཡུལ་དང་དབྱེ་བ་མེདཔ་བཟོ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་ར་འབད་རུང་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་ཏེ་འབད་ནི་ཟེར་ཞུ་ནི་དང་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་སྐྱིད་གསོ་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་དཔལ་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་བྷུ་ཊཱན་རྟེན་འབྲེལ་ཚོགས་པའི་སྲིད་འཛིན་དང་འཐུས་མི་རྫོང་ཁག་དང་རྒེད་འོག་ཁག་གི་འགོ་འདྲེན་པ་དེ་ལས་སྤྱི་འོག་ཁག་གི་རྒྱབ་སྐྱོར་པ་ཡོངས་ཀྱི་ཁ་ཐུག་ལས་ང་བཅས་རའི་རྒྱལ་ཁབ་འདི་ལྷ་ཡི་ཡུལ་དང་དབྱེ་བ་ག་ནི་ཡང་མེདཔ་བཟོ་གནང་མི་ལུ་དབང་ཕྱུག་རྗེ་བཙུན་གྱི་མི་དབང་རིམ་བྱོན་ཚུ་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཉིནམ་ཁྱད་པར་ཅན་འདི་ཁར་ལུ་ཚོགས་པའི་ཧོངས་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནིའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་ལས་སྡེ་ཚུ་གི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་116་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱི་མི་དབང་རིམ་བྱོན་ཚུ་གི་མཛད་བྱ་བཟང་པོ་ཚུ་ལུ་བརྟེན་ང་བཅས་རའི་རྒྱལ་ཁབ་ཀྱི་མི་སེར་ཚུ་དགའ་སྐྱིད་ཚད་མེད་ཀྱི་དཔལ་ལུ་ལོངས་སྤྱོད་ནི་གི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་དཔང་ལུ་བཙུགས་ཏེ་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་རྗེ་བཙུན་གྱི་རྒྱལ་པོ་རིམ་བྱོན་ཚུ་གི་མངའ་ཐང་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་འདེབས་ཚུ་ཞུ་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་གི་རབ་སྡེ་དང་ཞི་གཡོགཔ་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་116་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ང་བཅས་རའི་རྒྱལ་ཁབ་འདི་དུས་ཀྱི་འཕོ་འགྱུར་དང་བསྟུན་ཏེ་གོང་འཕེལ་མཛད་གནང་མི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུཝ་ཨིན་མས། སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་116པ་རྗེས་དྲན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་སོ་ནམ་དང་སྒོ་ནོར་ལྷན་ཁག་གིས་བཀྲ་ཤིས་བདེ་ལེགས་ཞུ་ནི་དང་དཔལ་ལྡན་འབྲུག་པའི་རྒྱལ་ཁབ་འདི་དཔལ་མི་དབང་མངའ་བདག་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མངའ་འོག་ལུ་སྔར་བ་ལྷག་པའི་རྩ་བརྟན་དང་གོང་འཕེལ་འགྱོ་བཅུག་ཟེར་བའི་བཀྲ་ཤིས་སྨོན་འདེབས་ཕུལཝ་ཨིན་མས། དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་དང་འབྲེལ་ལྷན་ཁག་གིས་རྒྱལ་ཁབ་ཀྱི་སོ་ནམ་ཞིང་ལས་ཐོན་འབྲས་འདི་དུས་རྒྱུན་དུ་ཡར་དྲག་བཏང་སྟེ་རྩ་བ་གསུམ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞབས་ཏོག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན། ལགས་སོ་སྐུ་གཟུགས་བཟང་པོ་ཟེར་ཞུ་གེ། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་ཏེ་རྫོང་ཁ་འགྱུར་མེད་སློབ་དཔོན་ཐུགས་རྗེ་དབང་མོ་དང་ཡེ་ཤེས་རྡོ་རྗེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་སྲས་མཆོག་གི་མཚན་འདི་བསོད་ནམས་དབྱངས་ལྡན་དབང་ཕྱུག་ཟེར་གསོལ་གནང་ཡོདཔ་ཨིན། འབྲུག་རྒྱལ་ཁབ་འདི་གཟའ་ཕུརཔ་གི་ཚེ་ལས་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཡོདཔ་ཨིན། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་གྱི་ལཱ་འདི་འཆར་གཞི་དང་འཁྲིལ་ཏེ་འགྱོ་དོ་པ་ཅིན་ཤུལ་མའི་ཟླཝ་ནང་ལས་གློག་ཤུགས་བཏོན་ནི་འགོ་བཙུགས་ནི་ཨིན་མས། མི་དབང་རྒྱལ་སྲས་མཆོག་གི་མཚན་འདི་བསོད་ནམས་དབྱངས་ལྡན་དབང་ཕྱུག་ཟེར་གསོལ་གནང་ཡོདཔ་ཨིན། མི་དབང་རྒྱལ་སྲས་མཆོག་ལུ་མཚན་གསོལ་ནི་གི་རྟེན་འབྲེལ་དེ་ཡང་སྤྱི་ལོ་2006ལུ་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་ལུ་ཕེབས་པའི་དུས་སྟོན་ཁྱད་པར་ཅན་དང་འབྲེལ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་བརྩི་གནང་ཡི། མི་དབང་རྒྱལ་སྲས་མཆོག་ལུ་མཚན་གསོལ་ནི་གི་རྟེན་འབྲེལ་དེ་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡི། ད་རུང་རྟེན་འབྲེལ་དེ་ཁར་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ཚུ་དེ་ལས་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། དམ་པ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། ཏེ་རྟེན་འབྲེལ་དེ་ཁར་གྲྭ་ཚང་གི་ངོ་ཚབ་ཚུ་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་མ་ཚད་རྫོང་ཁག་20གི་རྫོང་བདག་དང་ཁྲི་འཛིན་དེ་ལས་བླམ་གནས་བརྟན་ཚུ་གིས་འབྲུག་མི་ཡོངས་ཀྱི་ངོ་ཚབ་སྦེ་འབུལ་བ་ཚུ་ཡང་ཕུལ་ཡོདཔ་ཨིན་མས། མི་དབང་རྒྱལ་སྲསམོ་མཆོག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྲསམོ་ལུ་དུས་ཅི་སྤྱི་ཟླ་9པའི་སྤྱི་ཚེས་9ལུ་སྐུ་འཁྲུངས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གཟའ་ཕུརཔ་གི་ཚེ་ལས་རང་ལུགས་གནམ་ལོ་ཤིང་ཕོ་འབྲུག་ལོ་ཚེས་ཏེ་སྦེ་ཡོདཔ་ཨིན། ཏེ་ད་ལས་ཕར་གྱི་ལོ་གཉིས་འདི་ལོ་ནག་ཕོག་དོ་ཡོད་མི་དང་བསྟུན་མི་ཚུ་གིས་ལཱ་དང་བྱ་བ་ཚུ་བརྩམ་ནི་ནང་དོགས་པ་ཆགས་ཏེ་ཡོད་རུང་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་དེ་གི་དོན་ལུ་བཟློག་ཐབས་ཚུ་ཡོདཔ་ཨིན་མས། ཏེ་དེ་ཡང་ལོ་ནག་གི་དུས་ཚོད་ཁར་ལུ་ལས་འགུལ་སྦོམ་ཚུ་འགོ་འདྲེན་འཐབ་པའི་གི་སྐབས་ལུ་སྟབས་མ་བདེཝ་དང་བར་ཆད་ཚུ་མི་འབྱུང་ནི་གི་དོན་ལས་བཟློག་ཐབས་དང་རིམ་གྲོ་ཚུ་ཡོདཔ་ཨིན་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་འདི་ལོ་ནག་ཆུང་བ་ཕོག་མི་དང་བསྟུན་སང་ཕོད་རང་ཟླ་4པ་དང་10པ་འདི་ཟླ་ནག་ཆེ་བ་ཕོག་དོ་ཡོདཔ་ཨིན་མས། ཏེ་མི་ཚུ་གིས་ལོ་ནག་གི་དུས་ཚོད་ཁར་ལས་འགུལ་སྦོམ་དང་ཡང་ཅིན་ཁག་ཆེ་བའི་ལཱ་ཚུ་འགོ་འདྲེན་འཐབ་ནི་མི་འོང་ཟེར་ཡིད་ཆེས་བསྐྱེད་དོ་ཡོད་རུང་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་གིས་བཀོད་མི་ནང་བཟློག་ཐབས་ཡོད་ཟེར་བཤད་ཅི། ཏེ་ད་ལོ་ནག་ཕོག་ཅི་འདུག་ཟེར་ཐུགས་ཀྱི་རྣམ་རྟོག་བཞེས་དགོཔ་ག་ནི་ཡང་མེད། ཏེ་དང་ཞག་ལས་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ལུ་གོ་སྐབས་གནང་སྦེ་ང་བཅས་ཀྱིས་གསལ་ཆ་དེ་སྦེ་ལོག་ཅི་ལོག་ཅི་སྦེ་ཕུལ་ཏེ་ཡོད། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ལོ་ནག་ཆུང་བ་ཕོག་ཅི་དེ་སྦེ་དེ་སྦེ་ས་ཅི་རུང་ར་འདི་ནང་ལུ་ང་བཅས་ཀྱིས་ཏེ་དེ་གི་སྒྲིབ་བཅོས་དང་བཟློག་ཐབས་ཟེར་ཏེ་རྣམ་པ་སྣ་ཚོགས་ཅིག་ཏེ་རབ་དང་རིམ་པ་ཏེ་རྒྱས་བསྡུས་འབྲིང་གསུམ་སྦེ་ཏེ་རང་རང་སོ་སོ་གི་གཡུས་སྒོ་གི་ལམ་སྲོལ་དང་བསྟུན་ཏེ་སྦེ་འབད་སྲོལ་ཡོད་ཟེར། ཏེ་དེ་ལྟར་དུ་སྦེ་ཏེ་མཛད་གནང་པ་ཅིན་ཏེ་དེ་ལས་ཐུགས་ཀྱི་རྣམ་རྟོག་བཞེས་དགོཔ་ག་ནི་ཡང་མེད། ཏེ་ལོ་ནག་མ་ཕོགཔ་བཟུམ་སྦེ་ར་ཨིན་ཟེར་ཞུ་དོ་ལགས། ད་རུང་ཁོ་གིས་སླབ་མིའི་ནང་སང་ཕོད་སྐྱེས་ལོ་14ལང་མི་ལྕགས་ཕོ་ཡོས་ལོ་པ་དང་སྐྱེས་ལོ་35ལང་མི་ལྕགས་ཕོ་རྟ་ལོ་པ་དེ་ལས་སྐྱེས་ལོ་59ལང་མི་མེ་ཕོ་རྟ་ལོ་པ་ཚུ་གིས་ཁག་ཆེ་བའི་ལཱ་ཚུ་འགོ་བཙུགས་པ་ཅིན་ལེགས་ཤོམ་འོང་ཟེར་བཤད་ཅི། ཨིན་རུང་འབྲུག་དང་ཁྱི་དེ་ལས་བྱི་བ་དང་སྤྲེལ་ལོ་པ་ཚུ་འབད་བ་ཅིན་ལོ་ཀ་དང་བདུན་ཟུར་དེ་ལས་ཐུན་གསུམ་ཚུ་ཕོག་དོ་ཡོདཔ་ལས་གཟབ་གཟབ་འབད་དགོ་ནི་ཨིན་མས། ཏེ་སང་ཕོད་ཀྱི་ལོ་ལུ་སོ་ནམ་གྱི་ལཱ་ཚུ་འབད་ནི་ནང་ལེགས་ཤོམ་ཡོདཔ་ཨིན་མས། དེ་དང་གཅིག་ཁར་སང་ཕོད་རླུང་དང་ཆུ་གི་འཇིགས་པ་ཚུ་མང་སུ་ཅིག་འོང་ནི་ཨིནམ་ལས་ཆུ་རུད་ཐོན་ནི་དང་རླུང་འཚུབ་འཕུ་ནི་གི་ཉེན་ཁ་ཡོདཔ་ཨིན་མས། དེ་གིས་སྦེ་སྟབས་བདེཝ་དང་མ་བདེཝ་ཚུ་ཐོན་ནི་དང་རྐྱེན་བར་ཆད་ཚུ་སེལ་ནི་གི་དོན་ལས་མི་ཚུ་ལུ་འཇིག་རྟེན་དབང་ཕྱུག་དང་ཚིག་བདུན་གསོལ་འདེབས་ཚུ་བགྱང་དགོཔ་མ་ཚད་ས་གནས་ཀྱི་གནས་བདག་གཞི་བདག་དང་ཆོས་སྐྱོང་སྲུང་མ་ཚུ་ལུ་གསོལ་ཁ་ཚུ་ཡང་ཕུལ་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་དྲུང་ཆེན་ཀརྨ་ཚེ་རིང་གིས་དུ་བཱའི་ལུ་སྦེ་ཚོགས་ཡོད་མི་གནམ་གཤིས་འགྱུར་བའི་ཞལ་འཛོམས་ནང་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་མར་ཕབ་འབད་ནི་གི་དོན་ལུ་འཕྲལ་མགྱོགས་ར་རྒྱལ་སྤྱིའི་དང་ལེན་འབད་དགོ་པའི་གི་ཞུ་བ་འབད་ཡོདཔ་ཨིན། ད་རུང་དྲུང་ཆེན་གྱིས་གཞུང་ཚུ་གི་བར་ན་གནམ་གཤིས་འགྱུར་བའི་ཞལ་འཛོམས་ཚོགས་མི་གི་སྙན་ཞུ་ནང་ལུ་གངས་རི་ཅན་གྱི་ལུང་ཕྱོགས་རྒྱལ་ཁབ་ཚུ་ནང་དྲོད་ཤུགས་ཀྱི་ཚད་གཞི་དུམ་གྲ་ཅིག་ཡར་སེང་འགྱོ་མི་དེ་གིས་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་བཀོད་དེ་ཡོད་མི་དེ་ལུ་ཡང་གློ་བུར་གྱི་དང་ལེན་འབད་དགོ་པའི་གི་ཞུ་བ་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་དྲུང་ཆེན་ཀརྨ་ཚེ་རིང་གིས་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་འབད་ནི་གི་ཁས་ལེན་གྱི་སྐོར་ལས་ཞུ་བ་འབད་མི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་རྒྱལ་ཡོངས་ཀྱི་ཁ་ཐུག་ལས་གནག་རླུང་མེདཔ་སྦེ་བཞག་ནི་གི་དགོངས་དོན་གྱི་སྐོར་ལས་ཞུ་བ་ཕུལ། ཏེ་འབྲུག་རྒྱལ་ཁབ་ཀྱི་མཐའ་འཁོར་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་དེ་ར་འབད་རུང་གནམ་གཤིས་འགྱུར་བ་ལས་བརྟེན་འབྲུག་གི་སྐྱེ་ལྡན་གནས་སྟངས་ནང་ལུ་ཆུ་རུད་དང་ས་རུད་དེ་ལས་དུས་ཚོད་དང་མ་འཁྲིལ་བའི་ཆརཔ་རྐྱབ་ནི་དེ་བཟུམ་སྦེ་ས་གནས་ནང་འཁོད་དང་གཙང་ཆུ་དག་སྟེ་སྡོད་མི་ཚུ་ལུ་ཆུའི་རྐ་མེདཔ་སྦེ་འགྱོ་མི་དེ་གིས་གནོད་ནི་གི་ཉེན་ཁ་ཡོདཔ་སྦེ་ཨིན་མས། Warming in mountain regions is several times faster than the སྒང་ཚུ་གུ་ལས་ཕར་ཚ་དྲོད་མགྱོགས་སུ་ཅིག་སྦེ་ཡར་སེང་འགྱོ་མི་དེ་གིས་མཚོ་དེ་ཚུ་འབེག་འགྱོ་ནི་གི་ཉེན་ཁ་འདུག། དེ་གིས་སྦེ་གངས་རི་དང་འབྲེལ་བའི་གནོད་ནི་གི་ཉེན་ཁ་ཡོད་པའི་སྐོར་ལས་ལོག་སྟེ་ར་ཞུ་བ་ཕུལ་ཡོདཔ་མ་ཚད་གངས་རི་དང་གནམ་གཤིས་འགྱུར་བ་གུ་ལུ་གསུང་གྲོས་གནང་དགོ་པའི་ཞུ་བ་ཡང་ཕུལ་ཡི། Dialogue on mountains and climate change. ད་རུང་འབྲུག་གི་ཁ་ཐུག་ལས་རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་དང་གནག་རླུང་མར་ཕབ་ཀྱི་ཐབས་ཇུས་དང་པ་དེ་ཕུལ་ཏེ་རྒྱལ་སྤྱིའི་ཚ་དྲོད་དེ་ཌིག་རི་སེལ་ཤི་ཡས་1.5གུ་བཞག་ནི་གི་དམིགས་གཏད་བསྐྱེད་མི་དེ་གི་སྐོར་ལས་ཡང་ཞུ་བ་ཕུལ་ནུག། ཏེ་དྲུང་ཆེན་གྱིས་རྒྱལ་ཡོངས་གནག་རླུང་གི་ཐོ་དེབ་ནེ་ཤ་ནཱལ་ཀར་བོན་རེ་ཇིས་ཊི་རི་དང་འབྲུག་གི་གནམ་གཤིས་མ་དངུལ་སྒོ་འབྱེད་འབད་མི་དེ་གིས་འབྲུག་གི་ཀར་བོན་གྱི་ཚོང་སྒྱུར་གྱི་ཐབས་སྒྱུར་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཀོབ་28ཀྱི་མིང་ཐོག་ཁར་གནམ་གཤིས་ཀྱི་མ་དངུལ་ཡར་སེང་འབད་ཚུགས་པའི་རེ་བ་བསྐྱེད་པའི་སྐོར་ལས་ཡང་ཞུ་བ་ཕུལ་ནུག། We would like to reiterate that climate ང་བཅས་ཁ་ཐུག་ལས་གནམ་གཤིས་མ་དངུལ་འདི་ལངམ་སྦེ་བཟོ་ནི་དང་ཉེན་ཁ་ཡོད་པའི་རྒྱལ་ཁབ་ཚུ་ནང་ཁག་ཆེ་ཧིང་དང་གཙོ་རིམ་དང་འཁྲིལ་ཏེ་ཡུན་བརྟན་སྦེ་ཐོབ་ཚུགས་པའི་ཞུ་བ་ཕུལ་ནི་དང་གཅིག་ཁར་ཁས་ལེན་འབད་མི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བའི་དང་ལེན་འབད་མི་ཚུ་ལུ་ངོས་འཛིན་འབད་ནི་ཨིན། must also be recognized. ད་རུང་དྲུང་ཆེན་གྱིས་དབུ་ཁྲིདཔ་དང་མ་རྩ་གཞི་བཙུགས་འབད་མི་གཞུང་དང་གཞུང་མིན་ལས་ཚོགས་དེ་ལས་སྒེར་གྱི་ལས་སྡེ་ཚུ་ལུ་སྤྱི་ལོ་2025ལས་ཡུ་ཨེསི་ཌོ་ལར་ཐེར་འབུམ་100ཅིག་རྩིས་ཏེ་གནམ་གཤིས་མ་དངུལ་གྱི་ཁས་ལེན་སྒྲུབ་ནི་ནང་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡོདཔ་ཨིན་མས། ཀོབ་28ནང་འབྲུག་རྒྱལ་ཁབ་ཀྱི་རྒྱལ་ཡོངས་ཀྱི་སེ་ཤན་ནང་ལུ་འཛམ་གླིང་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་ལས་བརྟེན་ཏེ་འཛམ་གླིང་གི་ཚ་དྲོད་ཡར་སེང་འགྱོ་མི་འདི་མར་ཕབ་འབད་ནི་ནང་ལུ་ཁས་བླངས་འབད་དེ་ཡོད་མི་འདི་དུས་ནངས་པ་མེན་པར་ཞིན་ན་ད་རིས་ར་སྒྲུབ་དགོཔ་འདུག་ཟེར་ཨིན་པས། ཏེ་ཀོབ་28ཀྱི་ཁ་ཐུག་ལས་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་གི་དང་ལེན་འབད་ནི་གི་འཆར་གཞི་ཡོད་མི་ཚུ་འཆར་གཞི་རྐྱངམ་ཅིག་སྦེ་བཞག་ནི་མེན་པར་ཞིན་ན་དུས་ཚོད་འཕྲོ་བརླག་མ་བཏང་པར་མགྱོགས་པ་ར་ས་གོ་ནང་ལུ་ངོ་མ་སྦེ་སྒྲུབ་དགོཔ་འདུག་ཟེར་སླབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དུ་བའི་ཨེགསི་པོ་སི་ཊི་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་འདི་གཟའ་ཕུརཔ་གི་ཚེ་ལས་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཡོདཔ་ཨིན། ཏེ་སྤྱི་ལོ་1971ལུ་འཛམ་གླིང་སྤྱི་ཚོགས་ཀྱིས་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་འགོ་བཙུགས་པའི་གི་ཤུལ་ལུ་འབྲུག་རྒྱལ་ཁབ་འདི་དབྱེ་ཁག་དེ་ནང་ལས་མཐར་འཁྱོལ་མི་རྒྱལ་ཁབ་བདུན་པ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྙན་ཞུ་ཚུ་དང་འཁྲིལ་བ་ཅིན་སྤྱི་ལོ་2015དང་2018ལུ་འཛམ་གླིང་སྤྱི་ཚོགས་ཀྱིས་བསྐྱར་ཞིབ་ཚར་གཉིས་འབད་བའི་སྐབས་འབྲུག་རྒྱལ་ཁབ་ཀྱིས་མཐར་འཁྱོལ་གྱི་ཁྱད་ཚད་ཚུ་སྒྲུབ་ཚུགས་ཏེ་ཡོདཔ་ལས་སྤྱི་ལོ་2023སྤྱི་ཟླ་12པའི་གི་སྤྱི་ཚེས་13ལུ་མཐར་འཁྱོལ་ནི་སྦེ་བཟོ་ཡི་ཟེར་བཀོད་ནུག། འཛམ་གླིང་སྤྱི་ཚོགས་ཀྱི་ཁྱད་ཚད་དང་འཁྲིལ་བ་ཅིན་རྒྱལ་ཁབ་གཅིག་གིས་ཁྱད་ཚད་གསུམ་སྒྲུབ་ཚུགས་པ་ཅིན་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཚུགས་ཟེར་ཨིན་མས། ཏེ་ཁྱད་ཚད་ཚུ་ཡང་རྒྱལ་ཡོངས་མི་ཁུངས་རེའི་འོང་འབབ་ཡོངས་འབོར་དང་མིའི་རྒྱུ་དངོས་ཀྱི་བརྡ་དོན་དེ་ལས་དཔལ་འབྱོར་ཉེན་ཅན་གྱི་བརྡ་དོན་ཚུ་གུ་གཞི་བཞག་སྟེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གོང་འཕེལ་སྲིད་བྱུས་ཚོགས་ཆུང་གིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལོ་གསུམ་གྱི་བར་ན་ཚར་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། དེ་ཡང་བསྐྱར་ཞིབ་ཁག་གཉིས་ནང་ལུ་ཁྱད་ཚད་གསུམ་ལས་གཉིས་སྒྲུབ་ཚུགས་ཏེ་ཡོད་མི་ཚུ་འོས་འབབ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་ཐད་ལུ་མཐར་འཁྱོལ་གྱི་ཁྱད་ཚད་ཆ་མཉམ་སྒྲུབ་ཚུགས་ཏེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གོང་འཕེལ་སྲིད་བྱུས་ཚོགས་ཆུང་གི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2010ལས་2019གི་བར་ན་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དེ་སྤྱིར་སྙོམས་ལུ་ལོ་རེ་ནང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་བརྒྱ་ཆ་5ལས་ལྷགཔ་སྦེ་ཡར་སེང་འགྱོ་ནུག་ཟེར་ཨིན་མས། ད་རུང་དུས་ཚོད་དེ་ནང་ལུ་ཉིནམ་རེ་ལུ་ཡུ་ཨེསི་ཌོ་ལར་3.2གྱི་འོག་ལུ་སྡོད་མི་མི་སེར་གྱི་གྱངས་ཁ་དེ་ཡང་སྤྱི་ལོ་2017ལུ་བརྒྱ་ཆ་36འབད་ས་ལས་སྤྱི་ལོ་2017ལུ་བརྒྱ་ཆ་12ལུ་མར་ཕབ་སོང་ནུག། དེ་ལས་འབྲུག་ལུ་མིའི་ཚེ་ཚད་དེ་ཡང་སྤྱིར་སྙོམས་ལུ་ལོ་70ལྷགཔ་རེ་ལུ་ལྷོད་དེ་ཡོདཔ་ད་དེ་ཡང་ཧེ་མའི་ལོ་བཅུ་ཕྲག་གསུམ་དེ་ཅིག་ནང་ལོ་17ལྷགཔ་ཅིག་གིས་ཡར་སེང་འབད་ཚུགས་ནུག། དེ་བཟུམ་སྦེ་འབྲིང་རིམ་སློབ་གྲྭ་ནང་ལུ་འཛུལ་ཞུགས་ཀྱི་ཐད་ལུ་ཡང་འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་བལ་པོ་ལས་ལྷགཔ་སྦེ་གྲུབ་འབྲས་བཏོན་ཡོདཔ་ཨིན་མས། སྙན་ཞུ་ནང་ལུ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་མི་ཚུ་ཡང་གློག་མེའི་ཐོན་ཤུགས་དང་སོ་ནམ་དང་ནགས་ཚལ་དེ་ལས་ལྟ་བཤལ་ལས་སྡེ་ཚུ་ཨིནམ་སྦེ་བཀོད་ནུག། ཏེ་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཅིག་འབདཝ་ལས་འབྲུག་རྒྱལ་ཁབ་ཀྱིས་གོང་འཕེལ་འགྱོ་མི་རྒྱལ་ཁབ་དང་གཞན་མི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ལུ་ཕྱིར་ཚོང་གི་ཐད་ཁར་ལུ་ཚོང་ལམ་ཚུ་ཡང་ལམ་ལུགས་ཚུ་ཡངས་སུ་ཅིག་སྦེ་ཐོབ་ཡོདཔ་ཨིན་མས། ཨིན་རུང་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་བའི་ཤུལ་ལུ་ཁེ་ཕན་དེ་ཚུ་མི་ཐོབ་ནི་ཨིནམ་དང་ཡང་ཅིན་ཁེ་ཕན་གནམ་མེད་ས་མེད་ཅིག་མི་འོང་ནི་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་དཔལ་འབྱོར་མཁས་མཆོག་ལ་ལུ་ཅིག་གིས་སླབ་མི་ནང་འབྲུག་རྒྱལ་ཁབ་ཀྱིས་ཐོན་ཤུགས་བཏོན་ནི་དང་ཚོང་འབྲེལ་འཐབ་ནི་གི་ཐད་ཁར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་ཁེ་ཕན་ཧྲིལ་བུ་སྦེ་སྤྱོད་མ་ཚུགས་ཟེར་ཨིན་མས། དེ་འབདཝ་ལས་ད་རེས་མཐར་འཁྱོལ་ཏེ་འབད་རུང་བྱེམ་ཚད་ཅིག་ལས་བརྒལ་མི་ཕོག་ཟེར་བཤད་ཅི། In particular, most of Bhutan's trade འབྲུག་པའི་ཚོང་འབྲེལ་ཧ་ལམ་བརྒྱ་ཆ་80དེ་ཅིག་ར་རྒྱ་གར་དང་གཅིག་ཁར་འབདཝ་ལས་ཕྱིར་ཚོང་དང་ནང་འདྲེན་འདི་ཚུ་ལུང་ཕྱོགས་ཀྱི་གན་རྒྱ་གུ་གཞི་བཞག་སྟེ་འབདཝ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་གྲོགས་རམ་མ་དངུལ་ལུ་དེ་ཅིག་ར་བརྟེན་ནི་མིན་འདུག། མ་དངུལ་གྲོགས་རམ་བརྒྱ་ཆ་80ལྷགཔ་ཅིག་རྒྱ་གར་གཞུང་ལས་ཐོབ་དོ་ཡོདཔ་ད་དེ་ཡང་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཀྱི་གནས་ཚུལ་གུ་གཞི་བཞག་སྟེ་མེན། དེ་འབདཝ་ལས་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུའི་དབྱེ་ཁག་ལས་མཐར་འཁྱོལ་མི་དེ་གིས་བྱེམ་ཚད་ཅིག་ལས་བརྒལ་མི་ཕོག། The LDC graduation is likely to have very limited downside. ད་རུང་ཁོ་གིས་སླབ་མི་ནང་འབྲུག་རྒྱལ་ཁབ་ཀྱིས་ཕྱིའི་མ་རྩ་བཙུགས་མི་ཚུ་དང་ནཱ་བསྐྱེད་བཅུག་ནི་གི་དོན་ལུ་ཕྱིའི་མ་རྩ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་སྲིད་བྱུས་དེ་ཚུ་ལེགས་ཤོམ་སྦེ་བཟོ་དགོཔ་འདུག་ཟེར་བཤད་ཅི། ཏེ་སྤྱི་ལོ་2022ཀྱི་ཕྱིའི་མ་རྩ་བཙུགས་མི་གི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་12པ་ཚུན་ཚོད་རྒྱལ་ཁབ་ནང་ལུ་དངུལ་ཀྲམ་ཐེར་འབུམ་4 དང་ས་ཡ་300གནས་པའི་གི་ཕྱིའི་མ་རྩ་གི་ལས་འགུལ་101ལྷོད་དེ་ཡོདཔ་ཨིན་མས། ཨིན་རུང་ཕྱིའི་མ་རྩ་བཙུགས་མི་ཚུ་ནད་ཡམས་མ་ཐོན་པའི་གི་ཧེ་མ་བཟུམ་ཅིག་ར་མེདཔ་ཨིན་མས། ཏེ་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་ནངས་པ་མཐར་འཁྱོལཝ་ཨིན་རུང་བལ་པོ་དང་བང་ལ་དེཤ་ཚུ་གིས་མཐར་འཁྱོལ་འདི་ཕར་ཕུད་རྐྱབ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་ཞི་གཡོག་ཆོས་རྒྱུགས་བཀོད་མི་1400ལྷགཔ་ཅིག་གིས་མཐར་འཁྱོལ་གྱི་སྐུགས་ཚད་བརྒྱ་ཆ་ལས་50ཡན་ཆད་ཐོབ་སྟེ་ཡོདཔ་ལས་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་72མ་ལངམ་ཅིག་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་དུས་ཅི་ཞི་གཡོག་ནང་ལུ་གཡོག་གི་ས་སྟོང་930ལྷགཔ་ཅིག་ཡོད་ཟེར་ཨིནམ་ད་དེ་ནང་ལས་245འདི་སློབ་དཔོན་གྱི་ས་སྟོང་ཨིནམ་སྦེ་བཀོད་ནུག། ཏེ་ཞི་གཡོག་ཆོས་རྒྱུགས་ཀྱི་གྲུབ་འབྲས་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་7ལུ་གསལ་བསྒྲགས་འབད་ཡོདཔ་ཨིན། དུས་ཅི་ལས་འགོ་བཙུགས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ནང་དྲག་ཤོས་ཐོན་མི་ཚུ་གི་དབྱེ་ཁག་བསྒྱུར་བཅོས་འབད་དེ་ཡོདཔ་ད་དེ་ཡང་དབྱེ་ཁག་དགུ་བཟོ་སྟེ་ཡོདཔ་ཨིན་མས། ཏེ་བདག་སྐྱོང་གི་དབྱེ་ཁག་ནང་རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་ལས་ཡུན་བརྟན་གོང་འཕེལ་ནང་མཐོ་རིམ་ཤེས་ཡོན་སྦྱང་མི་ཡེ་ཤེས་དཔལ་སྒྲོན་གྱིས་སྐུགས་བརྒྱ་ཆ་ལས་75.22ཐོབ་སྟེ་ཨང་དང་པ་ཐོན་ནུག། དེ་ལས་དངུལ་འབྲེལ་གྱི་དབྱེ་ཁག་ནང་རྒྱལ་དུ་ཚོང་འབྲེལ་མཐོ་རིམ་སློབ་གྲྭ་ནང་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་མི་སངས་རྒྱས་ལྷུན་གྲུབ་ཀྱིས་ཨང་དང་པ་ཐོན་ཡོདཔ་ད་ཁོ་གིས་སྐུགས་བརྒྱ་ཆ་ལས་67.1ཀླད་ཀོར་ཐོབ་ནུག། ང་ར་དེ་བཟུམ་གྱི་གྲུབ་འབྲས་ཅིག་ཐོནམ་སྦེ་འབདཝ་ད་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་དེ་བཟུམ་གྱི་གྲུབ་འབྲས་ཐོབ་ཟེར་ང་གིས་རེ་བ་ཡང་མ་བསྐྱེད། ཨིན་རུང་ཡང་ད་རེས་དེ་བཟུམ་གྱི་གྲུབ་འབྲས་ཐོབ་ད་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཤེས་རིག་ནང་མཐོ་རིམ་གོང་མའི་ཤེས་ཡོན་སྦྱང་མི་ཚུ་གི་དབྱེ་ཁག་ནང་ཡུ་ནའི་ཊེཌ་སི་ཊེཊསི་ལུ་ཡོད་པའི་University of Texas ལས་དངོས་ཁམས་རིག་པའི་ནང་གཙུག་ལག་གཞི་རིམ་ཚན་རིག་གི་ཤེས་ཚད་མཐར་འཁྱོལ་མི་ཀུ་སལ་ཁཱན་དཱལ་གྱིས་སྐུགས་བརྒྱ་ཆ་ལས་77.43ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་མས། I just prepared to do the exams well and get ང་གིས་ཞི་གཡོག་ཆོས་རྒྱུགས་འདི་མཐར་འཁྱོལ་ཚུགས་པའི་རེ་བ་བསྐྱེད་དེ་སྡོད་ཡི། ཨིན་རུང་གྲུབ་འབྲས་འདི་ལུ་བལྟ་སྟེ་ཡ་མཚན་ཆེ་ཡི། ང་ར་ལོ་བཞི་གི་རིང་ཕྱི་རྒྱལ་ལས་ཕར་སྡོད་དེ་ལོ་གོང་ཞིནམ་ལས་སྤྱིར་བཏང་དབྱེ་ཁག་ནང་ཆོས་རྒྱུགས་བཀོད་ཡོདཔ་ལས་དེ་སྦེ་ཐོབ་འོང་ཟེར་ཡང་མ་མནོ། ང་ལུ་རྒྱབ་སྐྱོར་གནང་མི་ག་ར་ལུ་བཀའ་དྲིན་དགའ་ཚོར་ཡོད། Who always believed in me and supported me in this journey. དེ་ལས་དྲུང་འཚོའི་སློབ་སྦྱོང་གི་དབྱེ་ཁག་ནང་རྒྱ་གར་ནིའུ་དིལ་ལི་གི་All India Institute of Medical Sciences ནང་ལས་མཐར་འཁྱོལ་མི་དི་པིན་དྲ་ཅ་པ་གའི་གིས་སྐུགས་བརྒྱ་ཆ་ལས་75.55ཐོབ་སྟེ་ཨང་དང་པ་ཐོབ་ནུག། དེ་བཟུམ་སྦེ་རྒྱ་གར་ཀར་ནཱ་ཊ་ཀ་གི་མ་ནི་པཱལ་ཡུ་ནི་ཝར་སི་ཊི་ལས་ཨོབ་ཊོ་མེ་ཊི་རི་ནང་གཙུག་ལག་གཞི་རིམ་ཚན་རིག་གི་ཤེས་ཚད་མཐར་འཁྱོལ་མི་རིག་འཛིན་དབང་མོ་གིས་སྐུགས་བརྒྱ་ཆ་ལས་77.22ཐོབ་སྟེ་གསོ་རིག་ཞབས་ཏོག་གི་དབྱེ་ཁག་ནང་ཨང་དང་པ་ཐོན་ཡོདཔ་ཨིན་མས། བརྡ་དོན་འཕྲུལ་རིག་དང་རྩིས་དཔྱད་ཀྱི་དབྱེ་ཁག་ནང་Amity Institute of Applied Science ནང་ལས་རྩིས་དཔྱད་ནང་གཙུག་ལག་གཞི་རིམ་ཚན་རིག་གི་ཤེས་ཚད་སྦྱང་མི་ཉི་མ་རིན་ཆེན་གྱིས་ཨང་དང་པ་ཐོན་ཡོདཔ་ད་ཁོ་གིས་སྐུགས་བརྒྱ་ཆ་ལས་77.65ཐོབ་ནུག། རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་ནང་ལས་ནགས་ཚལ་གྱི་ནང་གཙུག་ལག་གཞི་རིམ་ཚན་རིག་གི་ཤེས་ཚད་སྦྱང་མི་བསྟན་འཛིན་འབྲུག་རྒྱལ་གྱིས་སྐུགས་བརྒྱ་ཆ་ལས་76.63ཐོབ་སྟེ་བ་ཡོ་སའེནསི་གི་དབྱེ་ཁག་ནང་ཨང་དང་པ་ཐོབ་ནུག། དེ་ལས་རྫོང་ཁ་གི་དབྱེ་ཁག་ནང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་མི་འཇམ་དབྱངས་བློ་གྲོས་ཀྱིས་སྐུགས་བརྒྱ་ཆ་ལས་78.49ཐོབ་སྟེ་སྦེ་ཨང་དང་པ་ཐོན་ནུག། ང་ར་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་བསམ་པ་རྫོགས་ཅི་ཟེར། ཏེ་ད་མ་པ་མ་གཞི་ཏེ་ང་ར་གི་ཏེ་རེ་བ་ལས་འབད་བ་ཅིན་འདི་བཟུམ་ཅིག་གི་ཏེ་གནས་ཚད་ཁ་གི་གྲུབ་འབྲས་ཀྱི་ཏེ་རེ་བ་འདི་ཏེ་རེ་བ་མ་བསྐྱེད་ཟེར་ཞུ་ནི་ལགས། ཏེ་ང་ར་ད་ལྟོ་བཟུམ་ཅིག་འབད་བ་ཅིན་ད་ཐིམ་ཕུག་རིན་ཆེན་ཀུན་ཕན་སློབ་གྲྭ་ནང་ལུ་སྦེ་ཁ་པར་གྱི་སློབ་དཔོན་ཅིག་སྦེ་ཕྱག་ཞུ་ག་ར་ཡོད། དེ་ཁར་ལུ་བཞུགས་མི་གི་ཏེ་སློབ་དཔོན་མཉམ་རོགས་ཡོངས་དང་ཏེ་ང་ར་གི་སློབ་ཕྲུག་ག་ར་གི་རྒྱབ་སྐྱོར་ལས་བརྟེན་ཏེ་མེན་ན་ཟེར་བའི་གི་ཏེ་ན་འདི་བཟུམ་ཅིག་སྦེ་ང་ར་གིས་དེ་སྦེ་སེམས་ཁ་ལུ་དེ་སྦེ་མནོཝ་མས་ཟེར་ཞུ་ནི་ལགས། དེ་འབདཝ་ལས་ཁོང་ག་ར་ལུ་ཏེ་ང་རའི་ཧོངས་ཏོ་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་མི་ཆོས་སྐྱིད་གཡང་འཛོམས་ཀྱིས་སྐུགས་བརྒྱ་ཆ་ལས་75.41ཐོབ་སྟེ་སྦེ་ཤེས་རིག་གི་མཐོ་རིམ་དབྱེ་ཁག་ནང་ཨང་དང་པ་ཐོན་ནུག། ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་2014གི་དུས་ཅི་གི་ཞི་གཡོག་ཆོས་རྒྱུགས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2023གྱི་སློབ་གྲྭ་ཚུ་སྒོ་མ་བསྡམས་ལས་ར་སང་ཕོད་ཀྱི་སློབ་དུས་ཀྱི་དོན་ལས་སློབ་གྲྭ་ལ་ལུ་ཅིག་ནང་ལུ་སློབ་ཕྲུག་བཙུགས་མི་གི་གྱངས་ཁ་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་སློབ་གྲྭའི་དབང་འཛིན་ཚུ་ཡང་བློ་གསར་སློབ་རིམ་ནང་ལུ་ཨ་ལུ་བཙུགས་མི་གི་གྱངས་ཁ་ཡར་སེང་འགྱོ་མི་ལུ་བལྟ་སྟེ་ཨ་ལུ་ག་དེ་སྦེ་ལེན་ཚུགས་ག་མནོ་བའི་གི་ཚ་གྱང་ལངས་ཏེ་འདུག། ཏེ་དེ་ཡང་ཁྲོམ་སྡེ་ནང་ལུ་སློབ་གྲྭ་ཆུང་བ་གཉིས་ལས་བརྒལ་མེདཔ་ལས་ད་རེས་ཡོངས་འབྲེལ་ནང་ལས་ཨ་ལུ་སློབ་གྲྭ་ནང་བཙུགས་ནི་གི་ཐོ་བཀོད་འབད་མི་གི་གྲས་ལས་ཨ་ལུ་80ལྷགཔ་ཅིག་སློབ་གྲྭ་ནང་ལུ་ལེན་མ་ཚུགས་པར་ཡོདཔ་ཨིན་མས། ཏེ་ད་རུང་འགོ་དཔོན་ཚུ་གིས་སླབ་མི་ནང་ཕམ་ཡོངས་འབྲེལ་ལག་ལེན་འཐབ་མ་ཤེས་མི་ཨ་ལུ་སློབ་གྲྭ་ནང་བཙུགས་ནི་སྦེ་ཡོད་མི་ལེ་ཤ་འོང་ནི་ཨིནམ་ལས་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ན་ཧིང་ཚུན་ཚོད་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཡོད་མི་སློབ་གྲྭ་བཞི་ཆ་ར་ནང་དཔེ་ཆ་ལྟ་མི་བློ་གསར་སློབ་རིམ་གྱི་ཨ་ལུ་ཚུ་ཡང་ཡོདཔ་ཨིན་མས། ཨིན་རུང་ཤེས་རིག་ལེགས་བསྒྱུར་དང་སློབ་གྲྭ་ཕྱིར་སེལ་རྐྱབ་པའི་གི་ཤུལ་ལུ་སློབ་གསར་སློབ་རིམ་ཡོད་མི་གི་སློབ་གྲྭ་འདི་གཉིས་ལུ་མར་ཕབ་འབད་ནུག། དེ་གིས་སྦེ་ད་ལྟོ་ལས་ར་སང་ཕོད་ཀྱི་དོན་ལས་སློབ་གསར་སློབ་རིམ་ནང་སློབ་ཕྲུག་བཙུགས་ནི་སྦེ་ཐོ་བཀོད་འབད་མི་ལེ་ཤ་ཐོན་མི་ལུ་བརྟེན་ཨ་ལུ་མང་ཤོས་ཅིག་ར་ཐོ་བཀོད་གྲུབ་མ་ཚུགས་པར་འདུག། ཏེ་སོ་ནམ་ཐང་སློབ་གྲྭ་ཆུང་བའི་ནང་ཡོངས་འབྲེལ་ནང་ལས་ཐོ་བཀོད་འབད་མི་130ཐོན་ཏེ་ཡོད་རུང་སློབ་གྲྭ་དེ་གིས་ཨ་ལུ་105ལས་བརྒལ་ལེན་མ་ཚུགས་པས། དེ་ཡང་སློབ་གསར་སློབ་རིམ་གྱི་སྡེ་ཚན་གསུམ་ནང་ལུ་ཨ་ལུ་35ལྔ་རེ་ལེན་ནི་སྦེ་ཡོདཔ་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་འབྲིང་རིམ་སློབ་གྲྭ་ཆུང་བའི་ནང་ཡང་ཨ་ལུ་ཐོ་བཀོད་འབད་མི་200ལྷགཔ་ཅིག་ཐོན་ས་ལས་ཨ་ལུ་175ལས་བརྒལ་ལེན་མ་ཚུགས་པས། ཏེ་སློབ་གྲྭ་དེ་ནང་ལུ་ཡང་སློབ་གསར་སློབ་རིམ་གྱི་སྡེ་ཚན་ལྔ་ཡོདཔ་ཨིན་མས། ཏེ་ཧེ་མ་ལས་ཕྱདཔ་ད་འདི་ཅིག་འབདཝ་ད་ལུ་གྱངས་ཁ་མ་སེམས་མ་ཡར་སོངམ་བཟུམ་སྦེ་འདུག་ལགས། གཡུས་ཁ་ལས་ནཱ་ཁྲོམ་ནང་འོངམ་ད་ལུ་ཨ་ནི་གི་དཀའ་ངལ་འདུག་པ་ལགས། ཏེ་མའི་གི་རེ་ཤཱན། ཨ་ནི་འབདཝ་ད་ལུ་ནཱ་ཨ་ནི་དཀའ་ངལ་འདི་ག་དེ་སྦེ་སེལ་ནི་ན། ཨ་ནི་གི་ཆ་རྐྱེན་གནམ་མེད་ས་མེད་ཡོད་ཟེར་ཞུ་ནི་མས་ལགས། ཏེ་ཨ་ལུ་འདི་ཚུ་ནཱ་མ་བཅུག་ཇིམ་ཁ་ལུ་བཅུག་ད་མི་བཏུབ་པས། ཕམ་ག་ར་ལཱ་འབད་མི་འདི་ཚུ་ནཱ་ཡོད། དེ་འབདཝ་ད་ནཱ་བཅུག་ད་ལུ་དོ་རུང་ང་བཅས་ཀྱིས་མཐུན་རྐྱེན་གྱིས་མི་ལང་བས་ལགས། སྤུས་ཚད་འདི་བཏོན་དགོ་པ་ཅིན་ཨ་ལུ་གནམ་མེད་ས་མེད་མངམ་བཅུག་བཞགཔ་ད་ལུ་ལེ་བེལ་འདི་ཚུ་ཕལ་ཆེར་བཏོན་མི་ཚུགས་ནི་མས་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་ཕམ་ལ་ལུ་ཅིག་ཡོངས་འབྲེལ་ལག་ལེན་འཐབ་མ་ཤེས་མི་དང་ལ་ལུ་ཅིག་ཐོ་བཀོད་འབད་དགོཔ་ཨིནམ་ཧ་མ་གོ་བར་ཡོད་མི་ལེ་ཤ་འོང་ནི་ཨིནམ་ལས་ཨ་ལུ་སློབ་གྲྭ་ནང་བཙུགས་མི་གི་གྱངས་ཁ་འདི་ཡར་སེང་འགྱོ་ནི་མས་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་ཨ་ལུ་སློབ་གྲྭ་ནང་བཙུགས་མི་ག་ར་སློབ་གྲྭ་ནང་མི་ཤོང་ནི་ཨིནམ་ལས་ཚ་གྱང་ལངས་ཏེ་འདུག། སི་ཀུལ་གསརཔ་རྐྱབ་དགོ་པས། དེ་ལས་འཆར་གཞི་12པ་ནང་ར་ཡོད་ལགས། འདི་ཅིག་རྐྱབ་མ་ཚུགས་པས་ལགས། ཨ་ནི་འབདཝ་ད་ད་ལྟོ་གི་ཨ་ནི་གི་རྐྱེན་ངན་འདི་ད་ལྟོ་ཕོག་མས་པ་ལགས། ཨ་ནི་བརྟེན་ཏེ་ནཱ་ལས་དཀའ་ངལ་ཡོད་མི་འདི་གིས་ར་ང་བཅས་ཀྱིས་ཏེ་གཞུང་ལུ་ཧེ་མ་ལས་ར་སློབ་གྲྭ་འདི་རྐྱབ་དགོཔ་འདི་གནམ་མེད་ས་མེད་ནུས་ཏིག་ཡོད་སླབ་མི་འདི་ར་ང་བཅས་ཀྱིས་ཞུ་བ་ཕུལ་བས་ལགས། དེ་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་འགྱོ་མ་ཚུགས། ཕུན་ཚོགས་གླིང་ཁྲོམ་སྡེ་གི་ཐབས་ལམ་ཟེར་རུང་དེ་སྒང་ཕུན་ཚོགས་གླིང་འབྲིང་རིམ་སློབ་གྲྭ་བར་མ་གིས་ལག་ལེན་འཐབ་སྟེ་སྦེ་ཡོད་མི་ས་གོ་དེ་ནང་སློབ་གསར་སློབ་རིམ་བཙུགས་ནི་འདི་ཨིནམ་སྦེ་བཤད་ཅི། སློབ་གྲྭ་དེ་ནང་ཧེ་མ་སློབ་གསར་སློབ་རིམ་གྱི་ཨ་ལུ་ཚུ་བཙུགས་ཏེ་ཡོད་རུང་ཤུལ་ལས་སྒོ་བསྡམས་བཞག་ནུག། ཨིན་རུང་ཁྲོམ་དཔོན་གྱིས་སློབ་ཁང་ཚུ་ཉམས་བཅོས་འབད་ནི་དང་གཞན་མི་མཐུན་རྐྱེན་ཚུ་བཙུགས་དགོཔ་འབདཝ་ལས་དུས་ཀྱི་དོན་ལུ་ཟད་འགྲོ་སྦོམ་གནས་ནི་མས་ཟེར་ཨིན་མས། ད་རུང་ཁྲོམ་དཔོན་གྱིས་གཞན་མི་སློབ་གྲྭ་ཆུང་བ་གཉིས་འདི་ཧེ་མ་ལས་ཨ་ལུ་བཙུགས་མི་གི་གྱངས་ཁ་ཡར་སེང་སོང་མི་ལུ་བརྟེན་ཏེ་སློབ་ཁང་རྒྱ་སྐྱེད་འབད་དེ་ཡོདཔ་ལས་ད་རེས་རྒྱ་སྐྱེད་འབད་སའི་གི་ས་གོ་ལངམ་སྦེ་མེད་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་ཁྲོམ་སྡེའི་འགོ་དཔོན་དང་སློབ་གྲྭའི་དབུ་འཛིན་ཚུ་ཞལ་འཛོམས་ཅིག་ཚོགས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཞུ་ཡིག་ཅིག་ཕུལ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཀྲོང་གསར་ལུ་ནི་ཀ་ཆུ་གློག་མེ་ལས་འགུལ་གྱི་ལཱ་འདི་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཤུལ་མའི་ཟླཝ་ནང་ལས་གཡོག་བཀོལ་ནི་འགོ་བཙུགས་ནི་ཨིན་མས། ཏེ་ལས་འགུལ་འཛིན་སྐྱོང་དང་འཁྲིལ་བ་ཅིན་གློག་མེ་ལས་འགུལ་དེ་གི་དོན་ལུ་ལཱ་སྦོམ་འབད་དགོཔ་ཡོད་མི་ག་ར་མཇུག་བསྡུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཡང་དུས་ཅི་སྤྱི་ཟླ་10པའི་གི་ནང་འཁོད་ལུ་ལས་འགུལ་གྱི་ལཱ་བརྒྱ་ཆ་98དེ་ཅིག་གི་རྩིས་མཇུག་བསྡུ་ཡི་ཟེར་བཤད་ཅི། ཏེ་ལས་འགུལ་དེ་འགོ་བཙུགས་པའི་གི་སྐབས་ལུ་ལཱ་ཚུ་སྤྱི་ལོ་2019ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་འཕྲུལ་ཆས་དང་འཕྲུལ་ལམ་བརྟག་དཔྱད་འབད་དགོཔ་ཡོད་མི་ཚུ་མཇུག་བསྡུ་ཡོདཔ་ཨིན་མས། དེ་བཟུམ་སྦེ་ལས་འགུལ་དེ་གིས་ཆུའི་ཀ་ར་དང་གློག་མེ་འཕྲུལ་ཁང་དེ་ལས་སའི་འོག་ལས་ཕར་དོང་སྤེལ་ནི་གི་ལཱ་ཚུ་མཇུག་བསྡུ་ནུག། ཏེ་ཆུའི་ཀ་ར་རྐྱབ་ནི་གི་ལཱ་དེ་ཧེ་མའི་ཟླཝ་ནང་མཇུག་བསྡུ་བའི་ཤུལ་གློག་མེ་འཕྲུལ་ཁང་ནང་ལུ་འཕྲུལ་ཨམ་འགྱིལ་ནི་གི་ཆུ་དེ་སྤྱི་ཟླ་དེ་གི་སྤྱི་ཚེས་17དང་ཡང་ཅིན་དེ་གི་ཧེ་མ་ལས་ལྷོད་ཚུགས་པའི་རེ་བ་ཡོདཔ་ཨིན་མས། ནི་ཀ་ཆུ་གློག་མེ་ལས་འགུལ་གྱི་ལཱ་དེ་སྤྱི་ལོ་2016ལུ་འགོ་བཙུགས་ཡོདཔ་ད་ལས་འགུལ་དེ་འབྲུག་སླར་འབྱུང་གློག་མེ་ལས་འཛིན་འོག་གི་ལས་སྡེ་ཅིག་ཨིན་མས། ཏེ་མེ་ག་ཝཊ་118འབད་མི་ལས་འགུལ་གྱི་དོན་ལས་ཟད་འགྲོ་དངུལ་ཀྲམ་ཐེར་འབུམ་12མ་ལངམ་ཅིག་གནས་ནི་ཨིནམ་སྦེ་རྩིས་བཏོན་ཏེ་ཡོདཔ་ད་མ་དངུལ་ཚུ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་དང་རྒྱ་གར་གྱི་ཚོང་འབྲེལ་དངུལ་ཁང་ཚུ་ནང་ལས་སྐྱིན་འགྲུལ་ཞུ་ཡོདཔ་ཨིན་མས། དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་ནང་ལས་དངུལ་ཀྲམ་ཐེར་འབུམ་5ལྷགཔ་ཅིག་དང་རྒྱ་གར་གྱི་ཚོང་འབྲེལ་དངུལ་ཁང་ཚུ་ནང་ལས་དངུལ་ཀྲམ་ཐེར་འབུམ་3ལྷགཔ་ཅིག་སྐྱིན་འགྲུལ་ཞུ་ནུག། ཏེ་ལས་འགུལ་འཛིན་སྐྱོང་དང་འཁྲིལ་བ་ཅིན་ནི་ཀ་ཆུ་གློག་མེ་ལས་འགུལ་དེ་གིས་ལོ་རེ་ནང་གློག་ཤུགས་ཡུ་ནིཊ་ས་ཡ་490ལྷགཔ་ཅིག་བཏོན་ཚུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ཡོད་པའི་དབང་ཕྱུག་བརྒྱ་འཁོར་རྒྱལ་ཡོངས་གླིང་ག་ནང་ལུ་ཁྲིམས་འགལ་གྱི་ཐོག་ལས་པུ་ཏི་ཤིང་ཟེར་སླབ་མི་སྔོ་སྨན་བསྡུ་མི་གི་གྱངས་ཁ་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་མ་གཞི་འགོ་དཔོན་ཚུ་གིས་གནད་དོན་འདི་བཀག་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོད་རུང་གསལ་ཕུག་གླིང་འཛིན་ཡིག་ཚང་དང་འཁྲིལ་བ་ཅིན་ཧེ་མའི་ལོ་ཚུ་དང་ཕྱདཔ་ད་ལུ་དུས་ཅི་གྱངས་ཁ་དེ་གསུམ་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་མས། ཡོངས་གྲགས་ལུ་པུ་ཏི་ཤིང་ཟེར་སླབ་མི་སྔོ་སྨན་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་3600དང་4500གི་བར་ན་སྐྱེ་དོ་ཡོདཔ་ཨིན་པས། ཏེ་སྔོ་ཤིང་འདི་གི་ར་ཏོ་འདི་ལུ་སྔོ་སྨན་གྱི་ནུས་པ་སྦོམ་སྦེ་ར་ཡོདཔ་ཨིན་པས། ཨིན་རུང་འབྲུག་གི་ནགས་ཚལ་དང་མཐའ་འཁོར་ཉམས་སྲུང་གི་སྒྲིག་གཞི་དང་འཁྲིལཝ་ད་སྔོ་སྨན་འདི་བསྡུ་མ་ཆོགཔ་ཨིན་མས། དེ་ར་འབད་རུང་མི་ཚུ་གིས་བྱག་དང་གངས་རི་གུ་ལས་ཕར་འཛེགས་ཏེ་སྔོ་སྨན་འདི་བསྡུ་དོ་ཡོད་མི་དང་བསྟུན་འགོ་དཔོན་ཚུ་གིས་སླབ་མི་ནང་གྱངས་ཁ་འདི་ཡང་ཡར་སེང་སོང་སྟེ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་ཁྲིམས་འགལ་གྱི་ཐོག་ལས་སྔོ་སྨན་བསྡུ་མི་འདི་ལོ་རེ་ནང་ལྔ་དང་10་དེ་ཅིག་ལས་བརྒལ་མི་ཐོན་དོ་ཡོད་རུང་དུས་ཅི་ད་ལྟོ་ཚུན་ཚོད་ར་གནད་དོན་ཁག་30་དེ་ཅིག་བདའ་ཟུན་ནུག། དེ་བཟུམ་སྦེ་འགོ་དཔོན་ཚུ་གིས་སྔོ་སྨན་བསྡུ་སའི་ས་གོ་ནང་སྔོ་སྨན་བསྡུ་ནི་གི་པར་རྐྱབ་མི་100་ལྷགཔ་ཅིག་ཡང་བདའ་ཟུན་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་ཁྲིམས་འགལ་གྱི་ཐོག་ལས་སྔོ་སྨན་བསྡུ་མི་ཚུ་ལས་སྔོ་སྨན་ཀེ་ཇི་100000་ལྷགཔ་ཅིག་ཐོབ་ཡོདཔ་མ་ཚད་ཉེས་བྱ་དངུལ་ཀྲམ་600,000་ལྷགཔ་ཅིག་ཡང་བཀལ་ནུག། ཏེ་ས་གནས་གཞུང་གི་འགོ་དཔོན་ཚུ་གིས་སླབ་མི་ནང་ཁྲིམས་འགལ་གྱི་བྱ་ངན་ལས་བརྟེན་ས་གནས་ཀྱི་མི་ཚུ་གི་ཚེ་སྲོག་ལུ་ཡང་ཉེན་ཁ་བྱུང་སྟེ་ཡོདཔ་སྦེ་བཤད་ཅི། རྫོང་ཁག་གཞན་མི་གི་མི་དེ་བཟུམ་སྦེ་ད་རྒེད་འོག་གཞན་ཁ་གི་མི་དེ་ཚུ་ཏེ་ནཱ་ལས་མར་ཏེ་ང་བཅས་ས་གོ་ནང་ལུ་འཛུལ་འབདཝ་ད་ལུ་ཏེ་ད་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ཏེ་དང་པ་ཟེརཝ་ད་ལུ་ཏེ་ང་བཅས་ར་གཡག་འཚོ་སྡོད་མི་དེ་ཚུ་ལུ་ཏེ་ཉེན་སྲུང་མིན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་སྤུ་ཏི་ཤི་ཏེ་ད་ཚུལ་མིན་གྱི་ཐོག་ལས་ཏེ་ཨརཝ་རྐྱབ་པར་འཛུལ་མི་ཚུ་གིས་ཏེ་ད་ཁོང་རྒྱགས་སྐལ་གནམ་མེད་ས་མེད་ཅིག་འབག་ནི་མེད། འབད་བའི་སྒང་ལས་ཏེ་ད་ཨིན་ན་ལུ་ཏེ་རོགས་གཡག་འཚོ་སྡོད་མི་གི་རྒྱབ་འདི་ཚུ་གིས་ཏེ་ད་གླ་འདི་ཚུ་ནང་ལུ་མར་འཛུལ་ཏེ་གིས་སྦེ་ཏེ་རོགས་རྒྱགས་སྐལ་ཨརཝ་ཤོར་བའི་གི་ཉེན་ཁ་ཡང་དེ་སྦེ་ཏེ་དཀའ་ངལ་བཀལ་དོ་ཟེར་ཞུ་ནི། ཏེ་ད་ཨ་ནི་བཟུམ་སྦེ་ད་ཁོང་གིས་ད་རྒྱགས་སྐལ་རྐྱངམ་ཅིག་ལུ་གནོད་པ་བཀལ་ད་པ་ཅིན་འདི་གནམ་མེད་ས་མེད་དཀའ་ངལ་མེདཔ་བཟུམ་སྦེ་མཇལཝ་མས། དེ་འབདཝ་ད་ལུ་ཁོང་གི་ཚེ་སྲོག་ལུ་ཡང་གནམ་མེད་ས་མེད་ཏེ་ཉེན་ཁ་སྦོམ་ར་ཡོདཔ་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། དེ་བཟུམ་སྦེ་གླིང་ག་གི་འགོ་དཔོན་ཚུ་གིས་བཤད་མི་ནང་བྱ་ངན་འདི་ལས་བརྟེན་གངས་རི་གི་ས་གོ་ནང་ཕྱགས་སྙིགས་འཛིན་སྐྱོང་གི་དཀའ་ངལ་ཚུ་ཡང་ཐོན་ཏེ་ཡོདཔ་ཨིན་མས། ཨིན་རུང་འབྲུག་གི་ནགས་ཚལ་དང་མཐའ་འཁོར་ཉམས་སྲུང་གི་སྒྲིག་གཞི་2023ཅན་མི་ནང་སྔོ་སྨན་བསྡུ་མི་གི་ལམ་སྟོན་གསརཔ་ཅིག་ལོགས་སུ་སྦེ་བཀོད་དེ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་འདུག། དེ་ཡང་ལམ་སྟོན་དང་འཁྲིལཝ་ད་ལས་ཁུངས་འདི་གིས་བཅའ་ཁྲིམས་ཀྱི་དོན་ཚན་142དང་འཁྲིལ་ཏེ་ཤིང་ཆས་མེན་པའི་ཐོན་སྐྱེད་འཛིན་སྐྱོང་གི་སྡེ་ཚན་ཅིག་བཟོ་ནི་ནང་རྒྱབ་སྐྱོར་ཚུ་འབད་དེ་གླིང་ག་ཡིག་ཚང་དང་གཅིག་ཁར་ཐོ་བཀོད་འབད་ཞིནམ་ལས་འབྲུག་ལུ་ལག་ལེན་འཐབ་སྲོལ་ཡོད་མི་འཛིན་སྐྱོང་གི་ཐབས་ལམ་དྲག་ཤོས་ལུ་གཞི་བཞག་སྟེ་འཛིན་སྐྱོང་གི་འཆར་གཞི་བརྩམ་དགོཔ་སྦེ་ཨིན་པས། ད་ནཱ་ལས་ཕར་ད་ང་བཅས་སྤུ་ཏི་ཤི་གི་འདི་ཏེ་ད་ང་བཅས་ར་གཡག་ཡོད་མི་འདི་ཚུ་ལུ་ཏེ་སྡེ་ཚན་བཟོ་ཞིནམ་ལས་སྦེ་ཏེ་ཁོང་ལུ་འཐུ་ཆོག་པའི་གི་གནང་བ་འདི་དེ་སྦེ་སྤྲོད་ནི་སྦེ་ཏེ་རོགས་ད་གཞུང་གི་སྲིད་བྱུས་ཡང་དེ་སྦེ་བརྩམས་ཏེ་ར་འདུག་ཟེར་ཞུ་ནི་ལགས། ད་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་ཅིག་ཁོང་ལ་ནོར་གཡག་འཚོ་སྡོད་མི་འདི་ཚུ་ལུ་ཏེ་རྒྱབ་སྐྱོར་བཟུམ་ཅིག་སྦེ་ཏེ་ཨ་ནི་ཁོང་ར་གཡག་འཚོ་མི་གི་མི་ངོམ་འདི་ཚུ་གི་ནང་ལུ་སྡེ་ཚན་བཟོ་ཞིནམ་ལས་ཏེ་སྤུ་ཏི་ཤི་འདི་ཁོང་ལུ་འཐུ་ཆོག་པའི་གི་གནང་བ་དེ་སྦེ་སྤྲོད་ནི་ཟེར་ཞུ་ནི་ལགས། ང་བཅས་ཁ་ཐུག་ལས། གླིང་ག་ཡིག་ཚང་གིས་བཀོད་མི་ནང་མི་སྟོབས་མ་ལང་པའི་དཀའ་ངལ་ལས་བརྟེན་སྲུང་སྐྱོབ་འབད་དེ་ཡོད་པའི་ས་ཁོངས་ཆ་མཉམ་ནང་ར་ལྟ་རྟོག་འབད་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། ཏེ་སྤུ་ཏི་ཤིང་འདི་ཡང་སྤྱི་ཟླ་8པ་ལས་འགོ་བཙུགས་ཁཝ་མ་རྐྱབ་ཚུན་ཚོད་གནམ་བསིལ་བའི་དུས་ཚོད་ཁར་བསྡུ་དོ་ཡོདཔ་ཨིན་པས། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལགས་སོ། ད་རེས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚུགསཔ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཤུལ་མའི་བདུན་ཕྲག་ནང་ལུ་ཡང་ལས་རིམ་འདི་ཕུལཝ་དང་གཅིག་ཁར་ལུ་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་Kuzuzangpo, you're watching BBS News with me, Pupukem. In the headlines. National Day celebrations in Thimphu promise extravagant display of cultural performances. And a prelude to 116th National Day sees Thimphu Thromde schools compete in traditional dance competition. Get ready for an electrifying cultural spectacle at the Changlimithang Stadium tomorrow. The 116th National Day promises a sensational experience, breaking from tradition with thousands of performers showcasing eight mesmerizing songs and dances that encapsulate the rich and diverse culture of our country. It is a celebration you won't want to miss. Hold your breath for an exhilarating performance tomorrow. Brace yourself for the highlight of the eight presentations, Patriotic Ovation, a 9-minute remix of timeless classics featuring over 1,000 dancers. Watch in awe as they don regional costumes, including the traditional attires of Merak and Sakteng and the captivating Kashapaki of the Lhobes. It is a spectacle of grand proportions that promises to leave you spellbound. ང་བཅས་ར་གི་རིག་གསར་སྣ་ཚོགས་ཟེར་སླབ་རུང་འདྲ། ཏེ་ད་ཨིང་སྐད་ནང་འབད་བ་ཅིན་immersive program ཟེར། Ovation program ཟེར། ཏེ་ཨ་ནི་འདི་དེ་ནང་ལུ་ང་བཅས་ཁ་ཐུག་ལས། We have an immersive program. The program will include 1,000 performers from the Royal Bhutan Army, Police, Desuups, Traditional Performing Arts and Music Division, and athletes. We also have a performance by Paralympians for diversity. གཟུགས་ཁམས་ཀྱི་ཏེ་ང་བཅས་བོ་ཌི་བིལ་ཌརསི་ཀྱི་ནང་ལུ་འཛམ་བུ་གླིང་ནང་ར་ཏེ་གསེར་གྱི་རྟགས་མ་ཞུ་མི་དེ་ནང་ཚུད་དེ་ཡོད་ཟེར་ཞུ་ནི། The array of captivating cultural programs will enchant audiences of all ages, whether you are at the Changlimithang Stadium or tuning in from the comfort of your home. The festivities promise to be a treat for both the young and the young at heart. གཉིས་པ་ཅིག་ཚུ་ད་ཏེ་གླུ་གཞས་འདི་ཚུ་ད་ང་བཅས་ར་གི་ཧེ་མ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆོས་སྲིད་ལུགས་གཉིས་བསྟན་པ་དར་བའི་གི་ཏེ་གཞི་བཙུགས་མཛད། There is a distinction between cultural and entertainment programs. For the elderly, we offer traditional zheh and lu zheh performances. Catering to younger audience, we feature modern songs, rigsar, and other engaging performances. སྲོལ་ཡོད་དོ་བཟུམ་སྦེ་ད་རེས་ང་བཅས་གཞས་སྣ་ཚོགས་ཟེར་མི་ཅིག་སྔར་སྲོལ་གྱི་དོན་ལུ་ཕམ་རྒས་ཤོས་འདི་ཚུ་གི་ཐུགས་དགྱེས་བདེ་གི་དོན་ལུ་ལས་རིམ་ཅིག་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། As we gear up for the magnificent celebration of the 116th National Day, anticipation is high that the performances will etch themselves into the memories of all Bhutanese, leaving an indelible mark not only for tomorrow but for years to come. This is Sonam Yuden for BBS News. We will now cut across to our reporter Deki Lhazom to know more about the National Day preparedness and traffic and security arrangements. So, is the capital all set for the National Day celebrations tomorrow, Deki? Yes, sir. The preparation at Thimphu is, Thimphu is now ready for the big celebration tomorrow. As right now I'm at Tshula Chhu, and as you can see behind me, our national flag blanketed over the street building and the kaleidoscope of lights floating in the air. This is making the town more lively and beautiful. The celebrations in Thimphu and at the Changlimithang Stadium started over a month ago, and it is now wearing a new revamped look. And how's the mood amongst the people right now? We can see traffic movements behind you, even at 9. There is definitely a festive mood among the people here. They're excited and looking forward for the big day tomorrow. As I know, the people are most excited about the National Day lucky draw, and they're wondering who's gonna take home the big prizes tomorrow. Deki, can you tell us about the schedule for tomorrow? When can people expect to start moving towards the Changlimithang Stadium? Yes, the gates at the Changlimithang Stadium will open at 2 a.m. in the morning, and regarding the live broadcast, it will start at 7 a.m. and BBS will be broadcasting the whole program of the day along with the live music concert by our local artists, which will start from 6 p.m. and in the evening. Thank you for the updates, Deki. Well, that's Thimphu, the center stage of the National Day celebrations tomorrow. We also have live on Zoom with our reporters in Phuentsholing, Dagana and Pumta. First, we have Devika Pradhan giving us updates from Dagana. How is the mood like in Dagana, Devika? Places. But I must say that people here are really excited about the big event that's coming up, because the preparation here began early, and it began at the first week of December only. So from the first week of December only, people here were preparing for the big event, starting from the Kurim that was a week-long Kurim that was held in the Daga Zong here, and people are carrying out cleaning campaigns all over the 14 gewogs, as well as people are painting chortens in all 14 gewogs. And yeah, so all this proves that people are pretty much excited about the big day. Let's see how it's going in Phuentsholing. Kinley, can you give us an update about how the celebrations are likely to be in Phuentsholing tomorrow? Can you hear me, Lapub? Yes, Kinley, I can hear you. It's audible. Can you give us an update on how is the mood like in Phuentsholing? How excited are the people? Here in Phuentsholing, people are all excited and preparations are in full swing. People are eagerly waiting for the big day. And in Phuentsholing Thromde, there are five schools, of which one is a private school. So all these schools will be participating in the celebration tomorrow. So currently I'm here at the Phuentsholing PSA ground, where the main celebration will be carried out tomorrow la. And then aside from these students, there are also programs by the civil servants, Desuups, police. And what's special this year is that there will also be a program by persons living with disabilities la. And then basically the Thromde is expecting about more than 2,000 people to gather here in this place tomorrow for the celebration. And this is just for Phuentsholing Thromde la. The Chhukha Dzongkhag administration is carrying out a separate celebration there at Wangchuck Middle Secondary School in Chhukha. And the programs are quite similar. But what's different from here is that there will be a lucky draw where people coming for the celebration will be given free lottery lucky draw tickets la. And they will have the chance to win attractive prizes like electronics, religious items, kitchen items, and so on. That sounds like an exciting event tomorrow in Phuentsholing. So how is it like in Bumthang, Karma Samten? Is it the same in Bumthang? Let's hear an update from Bumthang. Yeah, much like the other Dzongkhags, the people here are very excited. They have been singing campaigns, marathons, and just this morning when I was walking across town, people were busy setting up the national flag in front of their shops and their houses. And when you just look from one side of the town, it's just a line of orange and yellows. So everyone's excited. And not just that, I just went to the stadium, the Chamkhar Stadium, where the celebration's happening this morning. All the students and all the people from the Dzongkhag administration, they were busy preparing for tomorrow, setting up stalls and setting up tents for the big day tomorrow. So yeah, people are very excited here in Bumthang. And back to Dagana Devika, where are the celebrations likely to take place tomorrow in Dagana Devika? Do we have Devika? I think we lost connection. So thank you very much for giving us the updates to our bureau correspondents. So, staying on with the National Day celebrations, as a prelude to a grand festivity that awaits the occasion of the 116th National Day, the students of Thimphu Thromde displayed an exhilarating cultural competition at the clock tower yesterday. Hundreds of people turned up to witness the cultural extravaganza. The program started at around 5 in the evening. More than 30 schools participated in the competition. The participants brought forth a series of traditional dance performances in the senior and the junior categories. Students of class PP to 6 were categorized under the junior category. Lungten Zampa Middle Secondary School won the junior category, followed by Jigme Losel Primary School. Selnen Namgyel Ling Lower Secondary School came in third. Similarly, in the senior category, Motithang Higher Secondary School secured the first position. Yangchifu Higher Secondary School came in second, while Zilukha Middle Secondary School won the third position. National Day allows the fellow countrymen to express their gratitude to those noble generations who have contributed to the sovereignty of our nation. And I am most fortunate to be able to be a part of this special occasion, and I am very happy to be a part of the Youth Build Up program as well. I, on behalf of Motithang Higher Secondary School and the youths of Bhutan, would like to wish the people of Bhutan a very happy and joyous National Day. ང་བཅས་འབྲུག་མི་ཡོངས་ཀྱིས་བཀའ་དྲིན་དགའ་ཚོར། This day is an opportunity for Bhutanese to show our gratitude to the Majesties. I am happy and fortunate to have been part of the build-up program for the National Day. སྐལ་བ་བཟང་ནུག་ཟེར་མནོཝ་མས། The Thimphu Thromde organized the program in collaboration with the Bhutan Scouts Association. This is Deki Lhazom for BBS News. To promote public health and involve people of all ages, the Dagana District Administration organized a marathon as a prelude to the 116th National Day. The event took place yesterday with participants ranging from young to 70 years old. The oldest participant, 70-year-old Rinzin Lhendup, a retired mask dancer from Tsheza Gewog, took part in the run. The race for participants in Rinzin's age group began at Dara Chote, approximately 5 kilometers from Daga Dzong. Despite the uphill track, Rinzin persevered at his own pace and successfully completed the run. I initially expected more elderly participants, but I thought the run would only be 3 kilometers. However, I ended up being the oldest participant in the male category, placed in the 56 years and above category. Despite this, I gave my best effort and managed to finish in the ninth position. Rinzin shared his contentment in participating in the event and highlighted the significance of such gatherings for the community. Having an annual celebration like this may not be accessible to everyone, but for those who can participate, it's crucial. Primarily, it is for the country, and secondly, it's beneficial for our health. Likewise, 64-year-old Tshering Zam held the title of the eldest female participant. As the sole runner in the 56 years and above category, Tshering Zam commenced her run from a point situated 3 kilometers away from the finish line. First of all, it is beneficial for our health, and secondly, it is a symbol of my prayers to fulfill our monarch's wishes. Furthermore, due to her health condition, Tshering said that her partner consistently encourages her to engage in running. 56-year-old Kunchok Wangdi secured the first position in the elderly category, completing the run in 35 minutes. ཏེ་ད་སུ་ཏེ་སུ་ཏེ་ག་དེ་སྦེ་འགྲན་བསྡུར་ཡོད་ག། ཏེ་ཧེ་མ་བཟུམ་ཅིག་སྦེ་ར་སྡོད་ཡོད་ག། ཏེ་ད་རེས་ད་ཧེ་མ་ལས་མར་ཅོག། I joined the event to assess my overall health. After participating, I feel like I am in good condition. Without participating, we cannot gauge how our body is functioning and assess our health status. ཏེ་རང་གི་གཟུགས་འདི་ག་དེ་སྦེ་སྒྲིང་སྒྲིང་ག་མི་ཤེས་པས་ལགས། ཏེ་ང་ཚར་གཅིག་ཅིག་མ་གཏོགས་ལྟ་གེ་ཟེར་སླབ་པས། བང་རྒྱུག་གི་ལས་རིམ་འདི་དེ་སྦེ་འཐབ་དགོཔ་འདི་གཙོ་བོ་ར་ང་བཅས་ཀྱིས་ཏེ། The purpose of organizing this marathon is to prepare for and celebrate the 116th National Day. Additionally, it aims to promote the well-being of both the body and mind, fostering overall health among the participants. ཏེ་དེ་སྦེ་མི་ཐུབ་ཀྱི་སྦེ་ཏེ་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི། Six categories were created to encompass all age groups. The prizes for winners and participation certificates will be presented tomorrow at the National Day celebration in the district. For Devika Pradhan in Dagana, this is Sherab Dorji, BBS News. Imagine traveling more than 100 kilometers and spending over 8,000 ngultrum to have your eyes and teeth checked. Well, that's what the people of Silambi and Gongdu Gewogs in Mongar do. They travel to the Mongar Regional Referral Hospital, sometimes needing to stay overnight in Mongar town hotels. Fortunately for the residents of Silambi and Gongdu, construction of the 10-bed Nagor Primary Health Center is going well. Health services from the Nagor Primary Health Center are expected to start next year. The Nagor PHC in Silambi Gewog serves the people of Gongdu and Saling Gewog in Mongar, as well as Chokha Gewog in Zhemgang. 90% of the upgrades to transform the Nagor PHC into 10-bed hospital have been completed. The 34 million ngultrum project initiated in July last year is expected to finish before the planned deadline. Ongoing minor works include the construction of footpaths, drainage systems, electrification and carpentry. Our deadline is set for the end of February next year. However, our goal is to complete the construction by the end of December or at the latest by mid-January. Residents of the Gewog who will benefit from the hospital are pleased that its completion will reduce risk to patients and lower expenses. As we lack sources of income, the cost of transportation is high for us. If we could access doctors, X-ray machines and dental services here, we would be grateful. Pregnant mothers find it very challenging to travel long distances, and there's a risk of complications on the way to Mongar. If we head down south, we must travel all the way to Nganglam. Now, with ultrasound and dental services coming here, we are grateful for that. གནམ་མེད་ས་མེད་བཀའ་དྲིན་ཆེ་གེ་ཟེར་ལགས། སི་ལམ་བི་དང་གོང་དུ་རྒེད་འོག་ནང་ལུ་ད་སྨན་ཁང་འདི་ཡོད་རུང་མེད་རུང་ང་བཅས་ད་ Currently, Silambi and Gongdui only have a primary health center. When the center lacks necessary services and doctors, we must travel long distances, such as Gyalpozhing and Mongar. ཡོད་གང་ལས་ལམ་ཐག་རིངམོ་ནང་ལས་མོང་སྒར་ཚུན་ཚོད་རྒྱལ་པོ་ཤིང་ཚུན་ཚོད་ཨ་ནི་བཟུམ་འགྱོ། Travel distance ལགས་ང་བཅས་ད་ལྟོ་འབད་བ་ཅིན་འདི་ཨེམར་ཇེན་སི་རེ་ང་བཅས་རེ་ཕར་འབད་དགོ་པ་ཅིན་ཟེར། At present, we refer patients to Mongar Hospital, which is about 120 kilometers away. The journey takes approximately 3 to 4 hours. With the upgraded hospital expected next year, both travel distance and health expenses will be reduced. Health expenditure ཕབ་ཚུགས་ནི་མས་ཟེར་ཞུ་ནི་ལགས། Once completed, the hospital will have a doctor and 20 additional staff members to provide dental, X-ray and ultrasound services. Currently, the center only has two health assistants, a driver and a caretaker. For Karma Wangdi in Mongar, this is Sangay Chezom for BBS News. The Election Commission of Bhutan's Media Arbitrator Office fined an individual from Gangtey Gewog in Wangdue Phodrang 15,000 ngultrum for spreading false information in a WeChat group named Gangtey Gewog PDP. The person falsely claimed that votes could be traced using citizenship identity cards. The Bhutan Tendrel Party reported the incident on Thursday. After reviewing the case, the Media Arbitrator Office determined that the information was unsubstantiated, aiming to influence voters in favor of the People's Democratic Party. This violates Section 8.6 of the ECB's Social Media Rules and Regulations, prohibiting the dissemination of rumors or misleading statements during elections. Despite not being a registered supporter of the PDP, the individual was fined and is required to pay the fine within 10 days of the decision issuance. A recap of the headlines. National Day celebrations in Thimphu promise extravagant display of cultural performances. And a prelude to 116th National Day sees Thimphu Thromde schools compete in traditional dance competition. In weather updates from the National Centre for Hydrology and Meteorology, the next three days will be sunny to partly cloudy over the country. That brings us to the end of tonight's bulletin. All our stories are on our website, bbs.bt, and on all our social media pages. Thank you for watching. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Dzao Sum for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo Jigme Khesar Namgyel Wangchuck. As we celebrate, the ministry renews its commitment to serving the Tsawa Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarch for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offer their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the president candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsawa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation. Kuzuzangpo, you're watching Bhutan This Week, our weekly news magazine program with me, Kipchu, in our top stories of the week. Her Royal Highness Gyalsem named Sonam Yangden Wangchuck. Bhutan graduates from LDCs category. And Nikka Chhu hydropower project anticipates commercial operation from next month. Her Royal Highness the Gyalsem has been named Sonam Yangden Wangchuck. Sonam is a Bhutanese name denoting merit, longevity and good fortune. Yangden, meaning precious jewel, signifies prosperity and well-being. The naming ceremony was held at Tashichhodzong on the anniversary of His Majesty's accession to the Golden Throne in 2006. The ceremony was presided over by His Holiness the Je Khenpo. His Majesty the Fourth Druk Gyalpo, Their Majesties the Queen Mothers and members of the royal family were present for the ceremony. Representatives of the Tasang offered Kusung Thukten Mendel. The Dzongdas, Tizins and Lamnetes of the 20 districts representing the people of Bhutan made Bilwa offerings. Her Royal Highness, the third child of Their Majesties the King and Gyaltshun, was born on September 9 this year. Phupkhi for BBS News. 13th December was the beginning of the Wood Male Dragon Year, which is the new Bhutanese year. Despite the skepticism among the people towards the upcoming two years being considered Lona or inauspicious years, the Padmasambhava College for Astrology says there are preventive measures. There are rituals which can be performed to avoid misfortunes and for carrying out major projects during the years. The Wood Male Dragon Year is considered as Lona Chungwa or a bad year, and the most inauspicious months of the year fall on the 4th and 10th months of the Bhutanese calendar. While people believe that it is not good to start any project or do anything for that matter during the year, the Padmasambhava College of Astrology says conducting rituals can overcome obstacles. ཏེ་ད་ལོ་ནག་ཕོག་ཅི་འདུག་ཟེར་ཐུགས་ཀྱི་རྣམ་རྟོག་བཞེས་དགོཔ་ག་ནི་ཡང་མེད། ཏེ་དང་ཞག་ལས་ང་བཅས་ར་ནཱ་འབྲུག་རྒྱང་བསྒྲགས། We have conveyed messages repeatedly through BBS, urging people not to be skeptical about the new year being inauspicious. Even if the new year is Lona, there are various rituals that can be conducted to prevent bad luck. If rituals are performed, it is as if the year is not a Lona. གནང་པ་ཅིན་ཏེ་དེ་ལས་ཐུགས་ཀྱི་རྣམ་རྟོག་བཞེས་དགོཔ་ག་ནི་ཡང་མེད། ཏེ་ལོ་ནག་མ་ཕོགཔ་བཟུམ་སྦེ་ར་ཨིན་ཟེར་ཞུ་དོ་ལགས། He added, men born in the metal male rabbit year aged 14, metal male horse year aged 35, and fire male horse year aged 59 should be preferred to initiate major works in the coming year. And those born in the dragon, dog, rat, and monkey years need to be careful as it will be an unlucky year for them. The new year will be a good year for farming. Of the four elements or Jungwa Shi, threats of wind and water are predicted to be higher and could cause floods and windstorms. Meanwhile, to avoid bad luck and bring about a more positive future, people are advised to recite prayers such as Jigten Wangchuk, seven-line prayer to Padmasambhava, and make offerings to local deities. Kinzang Lhaden, BBS News. Now, in a powerful national statement at COP28 summit in Dubai, the Secretary of the Ministry of Energy and Natural Resources, Karma Tshering, called for immediate and robust global action to address the escalating climate crisis. The Secretary, who is also the head of the delegation, emphasized the urgent need for action, citing the latest Intergovernmental Panel on Climate Change reports, which predict detrimental effects on mountain regions with even the slightest temperature rise. Highlighting Bhutan's commitment to environmental stewardship, the Secretary praised the visionary leadership of His Majesty the King and the nation's early pledge to achieve carbon neutrality. Despite these efforts, the Secretary's address underscored Bhutan's vulnerability, particularly in its fragile mountain ecosystem, where climate change impacts such as flash floods, landslides, erratic rainfalls, and disappearing water sources threaten both local communities and downstream livelihoods. Warming in mountain regions is several times faster than the global average, posing significant risks, including GLOF. Therefore, we reiterate our submissions on mountain issues, including the call for a dialogue on mountains and climate change. The national statement also outlined Bhutan's commitment to meet the global warming target of 1.5 degrees Celsius by submitting the country's first national adaptation plan, adaptation communication, and low-emission development strategies. The Secretary also said that the launch of the National Carbon Registry and Bhutan Climate Fund marked strategic steps towards Bhutan's entry into the carbon market. Bhutan also expressed optimism for increased climate finance under the presidency of COP28. We would like to reiterate that climate finance must be adequate, predictable, easily accessible, and sustainable based on the priorities and needs of most vulnerable countries. Committed countries that have provided leadership like Bhutan in climate action must also be recognized. The Secretary also called upon leaders, investors, governments, NGOs, and the private sector to reinforce climate finance commitments, including the crucial 100 billion US dollar commitment by 2025. Asserting that there is no better time than now to deliver on commitments to limit the increasing global warming, Bhutan's national statement stressed that COP28 must guarantee a smooth and swift transition into actual implementation without further delays. From the Expo City in Dubai, this is Sherab Dorji for BBS News. Bhutan has become the seventh nation to graduate from the least developed countries category on 13th December. According to UN reports, Bhutan has successfully met LDC's graduation criteria in two UN reviews in 2015 and 2018. According to the UN criteria, a country can graduate from the LDC status if it meets three conditions. The criteria are based on GNI per capita, Human Assets Index, and Economic Vulnerability Index. The UN Committee for the Development Policy, or CDP, conducts a review of the LDCs every 3 years. The countries that reach the graduation threshold levels for two of the three criteria in two consecutive reviews become eligible. Bhutan, in fact, has met all the graduation criteria. According to UN's CDP report, Bhutan saw economic growth over the decade between 2010 and 2019, with more than 5% average annual GDP growth. During this period, the number of people living on less than 3.20 US dollar per day has dropped from 36% in 2007 to 12% in 2017. Bhutan has attained an average life expectancy above 70 years, an increase of more than 17 years over the past three decades. In terms of gross secondary school enrollment, Bhutan outperforms Bangladesh and Nepal. The report showed that hydropower production, agriculture, forestry, and tourism are the primary sectors contributing to economic growth. Being an LDC, Bhutan enjoyed market access conditions and less stringent preferential rules in exporting to most developed and several developing country markets. However, after the graduation, these benefits will either end or become less favorable. Some of the economists BBS talked to say Bhutan has never been able to take advantage of the LDC position, especially in terms of production and trade. So the implications will be limited. In particular, most of Bhutan's trade, over 80%, is with India. And those exports and imports are governed by bilateral agreements. Similarly, as I said earlier, Bhutan is less and less reliant on grants, and the grants that it does get are, again, more than 80% from the government of India, which once again does not make decisions based on the LDC status. Going further to the multilaterals, as I said, those decisions are based on creditworthiness and income, not the LDC designation. So because of those things, Bhutan is quite unique in that the LDC graduation is likely to have very limited downside. He added that Bhutan will have to better policies supporting foreign direct investment, FDI, in order to attract foreign investments. According to FDI Annual Report 2022, the country saw a total of 101 FDI projects worth 4.3 billion ngultrum as of December last year. However, the country has not been able to attract FDI projects as the pre-pandemic level. While Bhutan graduates from LDCs tomorrow, neighboring countries like Nepal and Bangladesh have decided to postpone their graduation. Samten Dolkar, BBS News. More than 1,400 graduates have secured the qualifying marks in the main exams of the Bhutan Civil Service Examination this year. This means almost 72% of the total candidates secured 50% and above in the exams. According to the Royal Civil Service Commission, there are more than 920 seats available in the civil service this year, of which 245 are for teachers. The RCSC declared the results on 7th December. Starting this year, the RCSC has changed the categorization of the exam toppers. There are now nine categories. In the Administrative Services category, Yeshe Palden, who studied Bachelor's of Science in Sustainable Development at the College of Natural Resources, topped the list with 75.22%. In the Finance Services category, Sangay Lhendup, who graduated from Gedu College of Business Studies with a Bachelor's in Commerce, is the topper with 67.10%. ང་ར་དེ་བཟུམ་གྱི་གྲུབ་འབྲས་ཅིག་ཐོན་པས་འབདཝ་ད་ལུ། I'm happy with the result today. I never expected such a good result. I would like to thank all my family and friends who have been a big support to me. གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In the Postgraduate Diploma in Education or PGDE category, Kusal Khandal, who studied BSc Physics at the University of Texas in the United States, topped the exams with 72.43%. I just prepared to do the exams well and get through RCSC somehow, but the result is very overwhelming. I didn't expect it because I was away from Bhutan for 4 years, and coming and doing the exam in general category was always tough, but I just tried my best to do and clear the exams. So once again, I would like to thank everyone who always believed in me and supported me in this journey. In the technical MBBS category, Dipendra Chapagai from All India Institute of Medical Sciences in New Delhi, India, topped the exam with 75.55%. Similarly, Rinzin Wangmo, who is a BSc Optometry graduate from Manipal University in Karnataka, India, topped the Technical Allied Medical Services category with 77.22%. With 77.65%, Nima Rinchen, who studied BSc Statistics at Amity Institute of Applied Science, topped the Technical Engineer or ICT and Statistics exams. And Tenzin Drugel, who studied BSc Forestry at the College of Natural Resources, topped the Technical Bioscience category, scoring 76.63%. In the Dzongkha category, Jamyang Lodey, who graduated from the College of Language and Culture Studies, came first after scoring 78.49%. ང་ར་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་བསམ་པ་རྫོགས་ཅི་ཟེར། I'm very happy and satisfied with the result. Though I never imagined I would get such a good result, I think it's all thanks to the prayers and well wishes of my students at the school I worked at, and also the support from my family and friends. ང་ར་གིས་དེ་སྦེ་སེམས་ཁ་ལུ་དེ་སྦེ་མནོཝ་མེད་ཟེར་ཞུ་ནི་ལགས། དེ་འབདཝ་ལས་ཁོང་ག་ར་ལུ་ཏེ་ང་རའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། and with 75.41%, Chiki Yangzom from Paro College of Education topped the B.Ed category. A total of 2014 graduates sat for the main exam of the Bhutan Civil Service exam this year. This is Sonam Yuden for BBS News. Academic year 2023 has yet to come to a close, and some schools are already seeing an overwhelming number of applications for admission for the next academic year. The Phuentsholing Thromde and school officials in Phuentsholing are overwhelmed by an increasing number of children seeking admissions in pre-primary. With only two primary schools in the Thromde, more than 80 children who registered online could not get admission. The number is further expected to increase, as officials say that online registration may not include many illiterate parents wanting to seek admission. Until last year, all four schools in Phuentsholing Thromde had pre-primary classes. However, with education reformation and segregation, only two schools have primary classes now. With an overwhelming number of students seeking admission in class PP for the next academic year, many children could not get admission. Sonamgang Primary School received about 130 applicants online, of which they could accept only about 105 students. The school is taking three PP sections with 35 children each. Similarly, the Phuentsholing Primary School received over 200 applications, of which the school could take only 175 students. The Phuentsholing Primary School has five sections for class PP. ཏེ་ཧེ་མ་ལས་ཕྱདཔ་ད་དུས་ཅི་འབདཝ་ད་ལུ་གྱངས་ཁ་མ། It seems like the number of children for PP admission has increased so much this year. It must be due to rural-urban migration. There is no way that we leave behind those who don't get the seat because their parents are working here. But again, we cannot enroll all because it will be difficult for the teachers, thereby affecting the education quality. Officials say the number of applications might increase as the current numbers do not include parents who could not apply online. They added the parents either didn't know how to apply or they were unaware of online applications. Officials are worried that they may not be able to accommodate all the students within a short period. 11-5 plan ནང་ར་ང་བཅས་ཁྲོམ་འདི། We had proposed for the construction of new schools in Phuentsholing in the 11th five-year plan and the 12th five-year plan, but it did not happen and now we are bearing the consequences. The local government alone cannot solve this issue. That is why we proposed the need to build schools in Pekajing and Pasakha. དེ་འབདཝ་ད་ལུ་འདི་དང་བསྟུན་ཏེ་གི་སྦེ་འགྱོ་མ་ཚུགས་པས་ལགས། With no other alternatives, the Phuentsholing Thromde says the only option now is to accommodate PP classes in an old structure which was previously used by the then Phuentsholing Middle Secondary School to accommodate PP students before it was upgraded to high school. However, the Thrompen says this option will only be possible if the Thromde receives budget to carry out renovations and install basic facilities at the old structure. The Thrompen added that the two primary schools have neither the area nor the possibility to extend classrooms. He says this is because they have already taken these measures in the previous years, with the Thromde seeing an increasing number of new admissions every year. The school principals and Thromde officials recently held a meet on the issue, and they will be sending a letter to the Education Ministry. For Kyeledem in Phuentsholing, Kinzang Lhaden, BBS News. If everything goes to plan, the Nikachu hydropower project in Trongsa will start commissioning from next month. According to the project management, all the major works required for electricity generation have been completed. The Druk Green Power Corporation says the project has completed almost 98% of the overall work as of October this year. The project was initially planned to be completed in 2019. According to the DGPC, all the necessary wet testing procedures, which is testing water turbines, are complete. Construction works of the dam, headrace tunnel, and powerhouse have also been completed. Following the commencement of the dam operation in November this year, the project team is set to initiate the charging of the water conductor system in the tunnel. It is anticipated that water will reach the turbines inside the powerhouse for wet commissioning on or before 17th December. The Nikachhu Hydropower Project, which began in 2016, is a subsidiary company of the Druk Green Power Corporation. The 118 megawatt project was estimated to cost nearly 12 billion ngultrum. It is being constructed by taking loans from the Asian Development Bank and commercial banks in India. The Asian Development Bank disbursed over 5 billion ngultrum and Indian commercial banks released more than 3 billion ngultrum for the project. According to the project management, the Nikachhu hydropower plant is expected to generate over 490 million units of electricity annually. For Sonam Tshering in Trongsa, Kinzang Lhaden, BBS News. Now, the Wangchuck Centennial National Park in Wangdue Phodrang has been seeing an increasing number of illegal herb collections. Despite increased efforts, officials are seeing many people trying to harvest the medicinal plant locally called Putishing. The Sephu Park Range Office has reported triple the number of cases this year compared to previous years. The Picrorhiza species, or Putishing as it is commonly known, is a high-altitude medicinal herb found between 3,600 to 4,500 meters above sea level. The rhizomes or underground stems of the plant have high medicinal value. However, its collection is not allowed according to the forest and nature conservation rules and regulations of Bhutan. But this has not stopped people from climbing the cliffs and mountains to gather the rare herb. In fact, officials say incidences are on the rise. From only 5 to 10 cases in a year, there have been about 30 cases of illegal collection so far this year. Officials also caught more than 100 people at the collection sites attempting to collect the species. Officials have also seized more than 100,000 kilograms of Putishing and collected more than 600,000 ngultrum in fines from illegal collectors. Local leaders say the illegal activities have also put the lives of the local people at risk. When people from other gewogs and other districts come here to collect Putishing illegally, it also puts the safety of the yak herders here at risk. People who come to carry out such activities don't bring much ration, so they start stealing from the yak herder camps. Park officials say the increasing illegal activity is also causing waste management problems in the mountains. However, the problem is expected to be addressed by the new guidelines for collecting the species that are specified in the Forest and Nature Conservation Rules and Regulations of Bhutan 2023. As per the guidelines, the department shall facilitate and promote the formation of non-wood forest produce management group in accordance with Section 142 of the Act and register with the division or park office and prepare management plan as per the Forest and Nature Conservation Code of Best Management Practices in Bhutan. ད་ནཱ་ལས་ཕར་ད་ང་བཅས་པུ་ཏི་ཤིང་གི་དེ་ཏེ་ད་ང་བཅས་ར་གཡག་ཡོད་མི་འདི་ཚུ་ལུ་ཏེ་སྡེ་ཚན་བཟོ་ཞིནམ་ལས་སྦེ། The government has come up with new policies where yak herders will be permitted to collect the species after forming groups among themselves. So we will issue the permits accordingly. ཚུ་ལུ་ཏེ་རྒྱབ་སྐྱོར་བཟུམ་ཅིག་སྦེ། According to the Park Range Office, monitoring the whole of the protected area is a challenge, mainly due to limited manpower. Putishing is harvested in the cold months, starting from August and continued until it snows. For Changa Dorji in Wangdue Phodrang, Tashi Dekar, BBS News. And that's all we have for this week. Do join us as we bring you the next edition of the program next week. Take care and goodbye. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 p.m. and it will be opened on 16th of January 2024 at 2 p.m. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Royal Institute of Governance and Strategic Studies announces that they will be organizing the RIGS Dialogue with Keith Ferrazzi, an entrepreneur and New York Times best-selling author, on 19th of December from 5:30 p.m. till 7 p.m. at the RUB Convention Hall in Thimphu. The dialogue will be on the theme From Never Eat Alone to Leading Without Authority, a Journey of Awakening Leadership. Never Eat Alone and Leading Without Authority are among the top-selling books Keith Ferrazzi has written. Therefore, interested individuals to attend the event are invited to register online at www.rigs.bt or through their Facebook page. To commemorate our National Day, celebrate the closing of our fruitful year 2023 by welcoming an exciting new year 2024, the Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The State Trading Corporation of Bhutan notifies and requests all its valued customers to kindly settle all your outstanding dues with the company before 25th of December 2023 for the financial closing. Your cooperation and kind support will be highly appreciated. The Druk Care announces that the selection interview for the post of Associate Catering Officer, Sales Associate and Stores Associate will be held on 21st of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukcare.com.bt for venue, time and other details. The TashiCell announces the National Day Extravaganza giveaway. Recharge a minimum of Ngultrum 99 till 16 December 2023 and stand a chance to win an iPhone 15 Pro Max, iPhone 15 Pro, iPhone 15 or 150,000 MB data. With every recharge, you will receive a unique ticket number which will be used to select the winners. The winners will be announced on 18 December 2023. For more information, visit TashiCell website at www.tashicell.com or call 7700. The Druk Air Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Druk Air's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you are watching BBS News with me, Pukyam. In the headlines. National Day celebrations in Thimphu promise extravagant display of cultural performances. And a prelude to 116th National Day sees Thimphu Thromde schools compete in traditional dance competition. Get ready for an electrifying cultural spectacle at the Changlimithang Stadium tomorrow. The 116th National Day promises a sensational experience, breaking from tradition with thousands of performers showcasing eight mesmerizing songs and dances that encapsulate the rich and diverse culture of our country. It is a celebration you won't want to miss. Hold your breath for an exhilarating performance tomorrow. Brace yourself for the highlight of the eight presentations, Patriotic Ovation, a 9-minute remix of timeless classics featuring over 1,000 dancers. Watch in awe as they don regional costumes, including the traditional attires of Merak and Sakteng and the captivating Khashaba Key of the Lhops. It is a spectacle of grand proportions that promises to leave you spellbound. ང་བཅས་ར་གི་རིག་གསར་སྣ་ཚོགས་ཟེར་སླབ་རུང་ཏེ་ད་ཨིང་སྐད་ནང་འབད་བ་ཅིན་ཨི་མར་སིབ་པོ་རོ་གརམ་ཟེར་ཨོ་ཝེ་ཤཱན་པོ་རོ་གརམ་ཟེར་ཏེ་ཨ་ནི་འདི་དེ་ནང་ལུ་ང་བཅས་ཁ་ཐུག་ལས། We have an immersive program. The program will include 1,000 performers from the Royal Bhutan Army, Police, Desuups, Traditional Performing Arts and Music Division, and athletes. We also have a performance by Paralympians for diversity. གཟུགས་ཁམས་ཀྱི་ཏེ་ང་བཅས་བོ་ཌི་བིལ་ཌརསི་ཀྱི་ནང་ལུ་འཛམ་བུ་གླིང་ནང་ར་ཏེ་གསེར་གྱི་རྟགས་མ་ཞུ་མི་དེ་ནང་ཚུད་དེ་ཡོད་ཟེར་ཞུ་ནི། The array of captivating cultural programs will enchant audiences of all ages, whether you are at the Changlimithang Stadium or tuning in from the comfort of your home. The festivities promise to be a treat for both the young and the young at heart. གཉིས་པ་ཅིག་ཚུ་ད་ཏེ་གླུ་གཞས་འདི་ཚུ་ད་ང་བཅས་ར་གི་ཧེ་མ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆོས་སྲིད་ལུགས་གཉིས་བསྟན་པ་དར་བའི་གི་ཏེ་གཞི་བཙུགས་མཛད། There is a distinction between cultural and entertainment programs. For the elderly, we offer traditional zhe and lu zhe performances. Catering to younger audience, we feature modern songs, rigsar, and other engaging performances. སྲོལ་ཡོད་དོ་བཟུམ་སྦེ་ད་རེས་ང་བཅས་གཞས་སྣ་ཚོགས་ཟེར་མི་ཅིག་སྔར་སྲོལ་གྱི་དོན་ལུ་ཕམ་རྒས་ཤོས་འདི་ཚུ་གི་ཐུགས་དགྱེས་བདེ་གི་དོན་ལུ་ལས་རིམ་ཅིག་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། As we gear up for the magnificent celebration of the 116th National Day, anticipation is high that the performances will etch themselves into the memories of all Bhutanese, leaving an indelible mark not only for tomorrow but for years to come. This is Sonam Yuden for BBS News. We will now cut across to our reporter Deki Lhazom to know more about the National Day preparedness and traffic and security arrangements. So, is the capital all set for the National Day celebrations tomorrow, Deki? Yes, sir. The preparation at Thimphu is, Thimphu is now ready for the big celebration tomorrow. As right now I'm at Chubachu, and as you can see behind me, our national flag blanketed over the streets building and the kaleidoscope of lights floating in the air. This is making the town more lively and beautiful. The celebrations in Thimphu and at the Changlimithang Stadium started over a month ago, and it is now wearing a new revamped look. And how's the mood amongst the people right now? We can see traffic movements behind you even at 9. There is definitely a festive mood among the people here. They're excited and looking forward for the big day tomorrow. As I know, the people are most excited about the National Day lucky draw, and they're wondering who's gonna take home the big prizes tomorrow. Deki, can you tell us about the schedule for tomorrow? When can people expect to start moving towards the Changlimithang Stadium? Yes, the gates at the Changlimithang Stadium will open at 2 a.m. in the morning, and regarding the live broadcast, it will start at 7 a.m. and BBS will be broadcasting the whole program of the day along with the live music concert by our local artists, which will start from 6 p.m. and in the evening. Thank you for the updates, Deki. Well, that's Thimphu, the center stage of the National Day celebrations tomorrow. We also have live on Zoom with our reporters in Phuentsholing, Dagana and Pumtha. First, we have Devika Pradhan giving us updates from Dagana. How is the mood like in Dagana, Devika? Places. But I must say that people here are really excited about the big event that's coming up, because the preparation here began early, and it began at the first week of December only. So from the first week of December only, people here were preparing for the big event, starting from the Kurim that was a week-long Kurim that was held in the Daga Zone here, and people are carrying out cleaning campaigns all over the 14 gewogs, as well as people are painting chortens in all 14 gewogs. And yeah, so all this proves that people are pretty much excited about the big day. Let's see how it's going in Phuentsholing. Kinley, can you give us an update about how the celebrations are likely to be in Phuentsholing tomorrow? Can you hear me, Lapum? Yes, Kinley, I can hear you. It's audible. Can you give us an update on how is the mood like in Phuentsholing? How excited are the people? So here in Phuentsholing, people are all excited and preparations are in full swing. People are eagerly waiting for the big day. And in Phuentsholing Thromde, there are five schools, of which one is a private school. So all these schools will be participating in the celebration tomorrow. So currently I'm here at the Phuentsholing PSA ground, where the main celebration will be carried out tomorrow la. And then aside from these students, there are also programs by the civil servants, the Desuups, police. And what's special this year is that there will also be a program by persons living with disabilities la. And then basically the Thromde is expecting about more than 2,000 people to gather here in this place tomorrow for the celebration. And this is just for Phuentsholing Thromde la. The Chhukha Dzongkhag administration is carrying out a separate celebration there at Wangchuck Middle Secondary School in Chhukha. And the programs are quite similar. But what's different from here is that there will be a lucky draw where people coming for the celebration will be given free lottery lucky draw tickets la. And they will have the chance to win attractive prizes like electronics, religious items, kitchen items, and so on. That sounds like an exciting event tomorrow in Phuentsholing. So how is it like in Bumthang, Karma Samten? Is it the same in Bumthang? Let's hear an update from Bumthang. Yeah, much like the other Dzongkhags, the people here are very excited. They have been singing campaigns, marathons, and just this morning when I was walking across town, people were busy setting up the national flag in front of their shops and their houses. And when you just look from one side of the town, it's just a line of orange and yellows. So everyone's excited. And not just that, I just went to the stadium, the Chamkhar Stadium, where the celebration's happening this morning. All the students and all the people from the Dzongkhag administration, they were busy preparing for tomorrow, setting up stalls and setting up tents for the big day tomorrow. So yeah, people are very excited here in Bumthang. And back to Dagana Devika, where are the celebrations likely to take place tomorrow in Dagana Devika? Do we have Devika? I think we lost connection. So thank you very much for giving us the updates to our bureau correspondents. So, staying on with the National Day celebrations, as a prelude to a grand festivity that awaits the occasion of the 116th National Day, the students of Thimphu Thromde displayed an exhilarating cultural competition at the clock tower yesterday. Hundreds of people turned up to witness the cultural extravaganza. The program started at around 5 in the evening. More than 30 schools participated in the competition. The participants brought forth a series of traditional dance performances in the senior and the junior categories. Students of class PP to 6 were categorized under the junior category. Lungten Zampa Middle Secondary School won the junior category, followed by Jigme Losel Primary School. Selnen Namgyel Ling Lower Secondary School came in third. Similarly, in the senior category, Motithang Higher Secondary School secured the first position. Yangchifu Higher Secondary School came in second, while Zeluka Middle Secondary School won the third position. National Day allows the fellow countrymen to express their gratitude to those noble generations who have contributed to the sovereignty of our nation. And I am most fortunate to be able to be a part of this special occasion, and I am very happy to be a part of the Youth Build-Up Program as well. I, on behalf of Motithang Higher Secondary School and the youths of Bhutan, would like to wish the people of Bhutan a very happy and joyous National Day. ང་བཅས་འབྲུག་མི་ཡོངས་ཀྱིས་བཀའ་དྲིན་དགའ་ཚོར། This day is an opportunity for Bhutanese to show our gratitude to the Majesties. I am happy and fortunate to have been part of the build-up program for the National Day. སྐལ་བ་བཟང་ནུག་ཟེར་མནོཝ་མས། The Thimphu Thromde organized the program in collaboration with the Bhutan Scouts Association. This is Deki Lhazom for BBS News. To promote public health and involve people of all ages, the Dagana District Administration organized a marathon as a prelude to the 116th National Day. The event took place yesterday with participants ranging from young to 70 years old. The oldest participant, 70-year-old Rinzin Lhendup, a retired mask dancer from Tsheza Gewog, took part in the run. The race for participants in Rinzin's age group began at Dara Choto, approximately 5 kilometers from Daga Zong. Despite the uphill track, Rinzin persevered at his own pace and successfully completed the run. I initially expected more elderly participants, but I thought the run would only be 3 kilometers. However, I ended up being the oldest participant in the male category, placed in the 56 years and above category. Despite this, I gave my best effort and managed to finish in the ninth position. Rinzin shared his contentment in participating in the event and highlighted the significance of such gatherings for the community. Having an annual celebration like this may not be accessible to everyone, but for those who can participate, it's crucial. Primarily, it is for the country, and secondly, is beneficial for our health. རང་གི་གཟུགས་ཁམས་ལུ་གནམ་མེད་ས་མེད་ཕན་མས། Likewise, 64-year-old Tsering Zam held the title of the eldest female participant. As the sole runner in the 56 years and above category, Tsering Zam commenced her run from a point situated 3 kilometers away from the finish line. First of all, it is beneficial for our health, and secondly, it is a symbol of my prayers to fulfill our monarch's wishes. Furthermore, due to her health condition, Tsering said that her partner consistently encourages her to engage in running. 56-year-old Kunchok Wangdi secured the first position in the elderly category, completing the run in 35 minutes. ཏེ་ད་སུ་ཏེ་སུ་ཏེ་ག་དེ་སྦེ་འགྲན་བསྡུར་ཡོད་ག། ཏེ་ཧེ་མ་བཟུམ་ཅིག་སྦེ་ར་སྡོད་ཡོད་ག། ཏེ་ད་རེས་ད་ཧེ་མ་ལས་མ་ལྕོགས་པས། I joined the event to assess my overall health. After participating, I feel like I am in good condition. Without participating, we cannot gauge how our body is functioning and assess our health status. ཏེ་རང་གི་གཟུགས་འདི་ག་དེ་སྦེ་འགྲན་བསྡུར་ཡོད་ག་མི་ཤེས་པས་ལགས། ཏེ་ང་ཚར་གཅིག་ཅང་མ་གཏོགས་ལྟ་གེ་ཟེར་སླབ་སྦེ། བང་རྒྱུག་གི་ལས་རིམ་འདི་དེ་སྦེ་འཐབ་དགོཔ་འདི་གཙོ་བོ་ར་ང་བཅས་ཀྱི་ཏེ། The purpose of organizing this marathon is to prepare for and celebrate the 116th National Day. Additionally, it aims to promote the well-being of both the body and mind, fostering overall health among the participants. ཏེ་དེ་སྦེ་མུ་མཐུད་ཀྱི་སྦེ་ཏེ་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི། Six categories were created to encompass all age groups. The prizes for winners and participation certificates will be presented tomorrow at the National Day celebration in the district. For Devika Pradhan in Dagana, this is Sherab Dorji, BBS News. Imagine traveling more than 100 kilometers and spending over 8,000 ngultrum to have your eyes and teeth checked. Well, that's what the people of Silambi and Gongdu Gewogs in Mongar do. They travel to the Mongar Regional Referral Hospital, sometimes needing to stay overnight in Mongar town hotels. Fortunately for the residents of Silambi and Gongdu, construction of the 10-bed Nagor Primary Health Center is going well. Health services from the Nagor Primary Health Center are expected to start next year. The Nagor PHC in Silambi Gewog serves the people of Gongdu and Saling Gewog in Mongar, as well as Chokha Gewog in Zhemgang. 90% of the upgrades to transform the Nagor PHC into 10-bed hospital have been completed. The 34 million ngultrum project, initiated in July last year, is expected to finish before the planned deadline. Ongoing minor works include the construction of footpaths, drainage systems, electrification and carpentry. Our deadline is set for the end of February next year. However, our goal is to complete the construction by the end of December or at the latest by mid-January. Residents of the Gewog who will benefit from the hospital are pleased that its completion will reduce risk to patients and lower expenses. As we lack sources of income, the cost of transportation is high for us. If we could access doctors, X-ray machines and dental services here, we would be grateful. Pregnant mothers find it very challenging to travel long distances, and there's a risk of complications on the way to Mongar. If we head down south, we must travel all the way to Nganglam. Now, with ultrasound and dental services coming here, we are grateful for that. གནམ་མེད་ས་མེད་བཀའ་དྲིན་ཆེ་གེ་ཟེར་ན། ད་སི་ལམ་བི་དང་གོང་དུ་རྒེད་འོག་ནང་ལུ་ད་སྨན་ཁང་འདི་ཡོད་རུང་མེད་རུང་ང་བཅས་ད། Currently, Silambi and Gongdu only have a primary health center. When the center lacks necessary services and doctors, we must travel long distances, such as Gyalpozhing and Mongar. ཡོད་གང་ལས་ལམ་ཐག་རིངམོ་ནང་ལས་མོང་སྒར་ཚུན་ཚོད་རྒྱལ་པོ་ཤིང་ཚུན་ཚོད་ཨ་ནི་བཟུམ་འགྱོ། ཊེ་ཝེལ་ཌིས་ཊེནསི་ལགས་ང་བཅས་ད་ལྟོ་འབད་བ་ཅིན་འདི་ཨེམར་ཇེན་སི་རེ་ང་བཅས་རེ་ཕར་འབད་དགོ་པ་ཅིན་ཟེར། At present, we refer patients to Mongar Hospital, which is about 120 kilometers away. The journey takes approximately 3 to 4 hours. With the upgraded hospital expected next year, both travel distance and health expenses will be reduced. ཧེལཐ་ཨེགསི་པེན་ཌི་ཅར་རེ་ཕབ་ཚུགས་ནི་མས་ཟེར་ཞུ་ནི་ལགས། Once completed, the hospital will have a doctor and 20 additional staff members to provide dental, X-ray and ultrasound services. Currently, the center only has two health assistants, a driver and a caretaker. For Karma Wangdi in Mongar, this is Sangay Chezom for BBS News. The Election Commission of Bhutan's Media Arbitrator Office fined an individual from Gangtey Gewog in Wangdue Phodrang 15,000 ngultrum for spreading false information in a WeChat group named Gangtey Gewog PDP. The person falsely claimed that votes could be traced using citizenship identity cards. The Bhutan Tendrel Party reported the incident on Thursday. After reviewing the case, the Media Arbitrator Office determined that the information was unsubstantiated, aiming to influence voters in favor of the People's Democratic Party. This violates Section 8.6 of the ECB's social media rules and regulations, prohibiting the dissemination of rumors or misleading statements during elections. Despite not being a registered supporter of the PDP, the individual was fined and is required to pay the fine within 10 days of the decision issuance. A recap of the headlines. National Day celebrations in Thimphu promise extravagant display of cultural performances. And a prelude to 116th National Day sees Thimphu Thromde schools compete in traditional dance competition. In weather updates from the National Centre for Hydrology and Meteorology, the next 3 days will be sunny to partly cloudy over the country. That brings us to the end of tonight's bulletin. All our stories are on our website, bbs.bt, and on all our social media pages. Thank you for watching. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 p.m. and it will be opened on 16th of January 2024 at 2 p.m. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. The Royal Institute of Governance and Strategic Studies announces that they will be organizing the RIGS Dialogue with Keith Ferrazzi, an entrepreneur and New York Times best-selling author, on 19th of December from 5:30 p.m. till 7 p.m. at the RUB Convention Hall in Thimphu. The dialogue will be on the theme From Never Eat Alone to Leading Without Authority, A Journey of Awakening Leadership. Never Eat Alone and Leading Without Authority are among the top-selling books Keith Ferrazzi has written. Therefore, interested individuals to attend the event are invited to register online at www.rigs.bt or through their Facebook page. To commemorate our National Day, celebrate the closing of our fruitful year 2023 by welcoming an exciting new year 2024, the Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The State Trading Corporation of Bhutan notifies and requests all its valued customers to kindly settle all your outstanding dues with the company before 25th of December 2023 for the financial closing. Your cooperation and kind support will be highly appreciated. The Druk Gear announces that the selection interview for the post of Associate Catering Officer, Sales Associate and Stores Associate will be held on 21st of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukgear.com.bt for venue, time and other details. The TashiCell announces the National Day Extravaganza giveaway. Recharge a minimum of Ngultrum 99 till 16 December 2023 and stand a chance to win an iPhone 15 Pro Max, iPhone 15 Pro, iPhone 15 or 150,000 MB data. With every recharge, you will receive a unique ticket number which will be used to select the winners. The winners will be announced on 18 December 2023. For more information, visit TashiCell website at www.tashicell.com or call 7700. The Druk Air Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Druk Air's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Kuzuzangpo, you're watching Bhutan This Week, our weekly news magazine program with me, Kipchu, in our top stories of the week. Her Royal Highness Gyalsem named Sonam Yangden Wangchuck. Bhutan graduates from LDC's category. And Nikka Chhu hydropower project anticipates commercial operation from next month. Her Royal Highness the Gyalsem has been named Sonam Yangden Wangchuck. Sonam is a Bhutanese name denoting merit, longevity and good fortune. Yangden, meaning precious jewel, signifies prosperity and well-being. The naming ceremony was held at Tashichho Dzong on the anniversary of His Majesty's accession to the Golden Throne in 2006. The ceremony was presided over by His Holiness the Je Khenpo. His Majesty the Fourth Druk Gyalpo, Their Majesties the Queen Mothers and members of the royal family were present for the ceremony. Representatives of the Tasang offered Kusung Thukten Mendel. The Dzongdas, Tizins and Lamnetes of the 20 districts representing the people of Bhutan made Bilwa offerings. Her Royal Highness, the third child of Their Majesties the King and Gyaltsun, was born on September 9 this year. Phup Gyem for BBS News. 13th December was the beginning of the Wood Male Dragon Year, which is the new Bhutanese year. Despite the skepticism among the people towards the upcoming two years being considered Lona or inauspicious years, the Padmasambhava College for Astrology says there are preventive measures. There are rituals which can be performed to avoid misfortunes and for carrying out major projects during the years. The Wood Male Dragon Year is considered as Lona Chungwa or a bad year, and the most inauspicious months of the year fall on the 4th and 10th months of the Bhutanese calendar. While people believe that it is not good to start any project or do anything for that matter during the year, the Padmasambhava College of Astrology says conducting rituals can overcome obstacles. ཏེ་ད་ལོ་ནག་ཕོག་ཅི་འདུག་ཟེར་ཐུགས་ཀྱི་རྣམ་རྟོག་བཞེས་དགོཔ་ག་ནི་ཡང་མེད། ཏེ་དང་ཞག་ལས་ང་བཅས་ར་ནཱ་འབྲུག་རྒྱང་བསྒྲགས། We have conveyed messages repeatedly through BBS, urging people not to be skeptical about the new year being inauspicious. Even if the new year is Lona, there are various rituals that can be conducted to prevent bad luck. If rituals are performed, it is as if the year is not a Lona. གནང་པ་ཅིན་ཏེ་དེ་ལས་ཐུགས་ཀྱི་རྣམ་རྟོག་བཞེས་དགོཔ་ག་ནི་ཡང་མེད། ཏེ་ལོ་ནག་མ་ཕོགཔ་བཟུམ་སྦེ་ར་ཨིན་ཟེར་ཞུ་དོ་ལགས། He added, men born in the metal male rabbit year aged 14, metal male horse year aged 35, and fire male horse year aged 59 should be preferred to initiate major works in the coming year. And those born in the dragon, dog, rat, and monkey years need to be careful as it will be an unlucky year for them. The new year will be a good year for farming. Of the four elements or Jungwa Shi, threats of wind and water are predicted to be higher and could cause floods and windstorms. Meanwhile, to avoid bad luck and bring about a more positive future, people are advised to recite prayers such as Jigten Wangchuck, seven-line prayer to Padmasambhava, and make offerings to local deities. Kinzang Lhaden, BBS News. Now, in a powerful national statement at COP28 summit in Dubai, the Secretary of the Ministry of Energy and Natural Resources, Karma Tshering, called for immediate and robust global action to address the escalating climate crisis. The Secretary, who is also the head of the delegation, emphasized the urgent need for action, citing the latest Intergovernmental Panel on Climate Change reports, which predict detrimental effects on mountain regions with even the slightest temperature rise. Highlighting Bhutan's commitment to environmental stewardship, the Secretary praised the visionary leadership of His Majesty the King and the nation's early pledge to achieve carbon neutrality. Despite these efforts, the Secretary's address underscored Bhutan's vulnerability, particularly in its fragile mountain ecosystem, where climate change impacts such as flash floods, landslides, erratic rainfalls, and disappearing water sources threaten both local communities and downstream livelihoods. Warming in mountain regions is several times faster than the global average, posing significant risks, including GLOF. Therefore, we reiterate our submissions on mountain issues, including the call for a dialogue on mountains and climate change. The national statement also outlined Bhutan's commitment to meet the global warming target of 1.5 degrees Celsius by submitting the country's first national adaptation plan, adaptation communication, and low-emission development strategies. The Secretary also said that the launch of the National Carbon Registry and Bhutan Climate Fund marked strategic steps towards Bhutan's entry into the carbon market. Bhutan also expressed optimism for increased climate finance under the presidency of COP28. We would like to reiterate that climate finance must be adequate, predictable, easily accessible, and sustainable based on the priorities and needs of most vulnerable countries. Committed countries that have provided leadership like Bhutan in climate action must also be recognized. The Secretary also called upon leaders, investors, governments, NGOs, and the private sector to reinforce climate finance commitments, including the crucial 100 billion US dollar commitment by 2025. Asserting that there is no better time than now to deliver on commitments to limit the increasing global warming, Bhutan's national statement stressed that COP28 must guarantee a smooth and swift transition into actual implementation without further delays. From the Expo City in Dubai, this is Sherab Dorji for BBS News. Bhutan has become the seventh nation to graduate from the least developed countries category on 13th December. According to UN reports, Bhutan has successfully met LDC's graduation criteria in two UN reviews in 2015 and 2018. According to the UN criteria, a country can graduate from the LDC status if it meets three conditions. The criteria are based on GNI per capita, Human Assets Index, and Economic Vulnerability Index. The UN Committee for the Development Policy, or CDP, conducts a review of the LDCs every 3 years. The countries that reach the graduation threshold levels for two of the three criteria in two consecutive reviews become eligible. Bhutan, in fact, has met all the graduation criteria. According to UN's CDP report, Bhutan saw economic growth over the decade between 2010 and 2019, with more than 5% average annual GDP growth. During this period, the number of people living on less than 3.20 US dollar per day has dropped from 36% in 2007 to 12% in 2017. Bhutan has attained an average life expectancy above 70 years, an increase of more than 17 years over the past three decades. In terms of gross secondary school enrollment, Bhutan outperforms Bangladesh and Nepal. The report showed that hydropower production, agriculture, forestry, and tourism are the primary sectors contributing to economic growth. Being an LDC, Bhutan enjoyed market access conditions and less stringent preferential rules in exporting to most developed and several developing country markets. However, after the graduation, these benefits will either end or become less favorable. Some of the economists BBS talked to say Bhutan has never been able to take advantage of the LDC position, especially in terms of production and trade, so the implications will be limited. In particular, most of Bhutan's trade, over 80%, is with India. And those exports and imports are governed by bilateral agreements. Similarly, as I said earlier, Bhutan is less and less reliant on grants, and the grants that it does get are, again, more than 80% from the government of India, which once again does not make decisions based on the LDC status. Going further to the multilaterals, as I said, those decisions are based on creditworthiness and income, not the LDC designation. So because of those things, Bhutan is quite unique in that the LDC graduation is likely to have very limited downside. He added that Bhutan will have to better policies supporting foreign direct investment, FDI, in order to attract foreign investments. According to FDI Annual Report 2022, the country saw a total of 101 FDI projects worth 4.3 billion ngultrum as of December last year. However, the country has not been able to attract FDI projects as the pre-pandemic level. While Bhutan graduates from LDCs tomorrow, neighboring countries like Nepal and Bangladesh have decided to postpone their graduation. Samten Dolkar, BBS News. More than 1,400 graduates have secured the qualifying marks in the main exams of the Bhutan Civil Service Examination this year. This means almost 72% of the total candidates secured 50% and above in the exams. According to the Royal Civil Service Commission, there are more than 920 seats available in the civil service this year, of which 245 are for teachers. The RCSC declared the results on 7th December. Starting this year, the RCSC has changed the categorization of the exam toppers. There are now nine categories. In the Administrative Services category, Yeshe Palden, who studied Bachelor's of Science in Sustainable Development at the College of Natural Resources, topped the list with 75.22%. In the Finance Services category, Sangay Lhendup, who graduated from Gedu College of Business Studies with a Bachelor's in Commerce, is the topper with 67.10%. ང་ར་དེ་བཟུམ་གྱི་གྲུབ་འབྲས་ཅིག་ཐོནམ་སྦེ་འབདཝ་ད། I'm happy with the result today. I never expected such a good result. I would like to thank all my family and friends who have been a big support to me. གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In the Postgraduate Diploma in Education or PGDE category, Kusal Khandal, who studied BSc Physics at the University of Texas in the United States, topped the exams with 72.43%. I just prepared to do the exams well and get through RCSC somehow, but the result is very overwhelming. I didn't expect it because I was away from Bhutan for 4 years, and coming and doing the exam in general category was always tough, but I just tried my best to do and clear the exams. So once again, I would like to thank everyone who always believed in me and supported me in this journey. In the technical MBBS category, Dipendra Chapagai from All India Institute of Medical Sciences in New Delhi, India, topped the exam with 75.55%. Similarly, Rinzin Wangmo, who is a BSc Optometry graduate from Manipal University in Karnataka, India, topped the Technical Allied Medical Services category with 77.22%. With 77.65%, Nima Rinchen, who studied BSc Statistics at Amity Institute of Applied Science, topped the Technical Engineer or ICT and Statistics exams. And Tenzin Drugyal, who studied BSc Forestry at the College of Natural Resources, topped the Technical Bioscience category, scoring 76.63%. In the Dzongkha category, Jamyang Lodey, who graduated from the College of Language and Culture Studies, came first after scoring 78.49%. ང་ར་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་བསམ་པ་རྫོགས་ཅི་ཟེར། I'm very happy and satisfied with the result. Though I never imagined I would get such a good result, I think it's all thanks to the prayers and well wishes of my students at the school I worked at, and also the support from my family and friends. ང་ར་གིས་དེ་སྦེ་སེམས་ཁ་ལུ་དེ་སྦེ་མནོཝ་མས་ཟེར་ཞུ་ནི་ལགས། དེ་འབདཝ་ལས་ཁོང་ག་ར་ལུ་ཏེ་ང་རའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། And with 75.41%, Chiki Yangzom from Paro College of Education topped the B.Ed category. A total of 2,014 graduates sat for the main exam of the Bhutan Civil Service exam this year. This is Sonam Yuden for BBS News. Academic year 2023 has yet to come to a close, and some schools are already seeing an overwhelming number of applications for admission for the next academic year. The Phuentsholing Thromde and school officials in Phuentsholing are overwhelmed by an increasing number of children seeking admissions in pre-primary. With only two primary schools in the Thromde, more than 80 children who registered online could not get admission. The number is further expected to increase, as officials say that online registration may not include many illiterate parents wanting to seek admission. Until last year, all four schools in Phuentsholing Thromde had pre-primary classes. However, with education reformation and segregation, only two schools have primary classes now. With an overwhelming number of students seeking admission in Class PP for the next academic year, many children could not get admission. Sonamgang Primary School received about 130 applicants online, of which they could accept only about 105 students. The school is taking three PP sections with 35 children each. Similarly, the Phuentsholing Primary School received over 200 applications, of which the school could take only 175 students. The Phuentsholing Primary School has five sections for Class PP. It seems like the number of children for PP admission has increased so much this year. It must be due to rural-urban migration. There is no way that we leave behind those who don't get the seat because their parents are working here. But again, we cannot enroll all because it will be difficult for the teachers, thereby affecting the education quality. Officials say the number of applications might increase as the current numbers do not include parents who could not apply online. They added the parents either didn't know how to apply or they were unaware of online applications. Officials are worried that they may not be able to accommodate all the students within a short period. We had proposed for the construction of new schools in Phuentsholing in the 11th five-year plan and the 12th five-year plan, but it did not happen and now we are bearing the consequences. The local government alone cannot solve this issue. That is why we proposed the need to build schools in Pekajing and Pasakha. With no other alternatives, the Phuentsholing Thromde says the only option now is to accommodate PP classes in an old structure which was previously used by the then Phuentsholing Middle Secondary School to accommodate PP students before it was upgraded to high school. However, the Thrompen says this option will only be possible if the Thromde receives budget to carry out renovations and install basic facilities at the old structure. The Thrompen added that the two primary schools have neither the area nor the possibility to extend classrooms. He says this is because they have already taken these measures in the previous years, with the Thromde seeing an increasing number of new admissions every year. The school principals and Thromde officials recently held a meet on the issue, and they will be sending a letter to the Education Ministry. For Kinley Dema in Phuentsholing, Kinzang Lhaden, BBS News. If everything goes to plan, the Nikka Chhu hydropower project in Trongsa will start commissioning from next month. According to the project management, all the major works required for electricity generation have been completed. The Druk Green Power Corporation says the project has completed almost 98% of the overall work as of October this year. The project was initially planned to be completed in 2019. According to the DGPC, all the necessary wet testing procedures, which is testing water turbines, are complete. Construction works of the dam, head race tunnel, and powerhouse have also been completed. Following the commencement of the dam operation in November this year, the project team is set to initiate the charging of the water conductor system in the tunnel. It is anticipated that water will reach the turbines inside the powerhouse for wet commissioning on or before 17th December. The Nikachhu Hydropower Project, which began in 2016, is a subsidiary company of the Druk Green Power Corporation. The 118 megawatt project was estimated to cost nearly 12 billion ngultrum. It is being constructed by taking loans from the Asian Development Bank and commercial banks in India. The Asian Development Bank disbursed over 5 billion ngultrum and Indian commercial banks released more than 3 billion ngultrum for the project. According to the project management, the Nikachhu hydropower plant is expected to generate over 490 million units of electricity annually. For Sonam Tshering in Trongsa, Kinzang Lhaden, BBS News. Now, the Wangchuck Centennial National Park in Wangdue Phodrang has been seeing an increasing number of illegal herb collections. Despite increased efforts, officials are seeing many people trying to harvest the medicinal plant locally called Putishing. The Sephu Park Range Office has reported triple the number of cases this year compared to previous years. The Picrorhiza species, or Putishing as it is commonly known, is a high-altitude medicinal herb found between 3,600 to 4,500 meters above sea level. The rhizomes or underground stems of the plant have high medicinal value. However, its collection is not allowed according to the forest and nature conservation rules and regulations of Bhutan. But this has not stopped people from climbing the cliffs and mountains to gather the rare herb. In fact, officials say incidences are on the rise. From only 5 to 10 cases in a year, there have been about 30 cases of illegal collection so far this year. Officials also caught more than 100 people at the collection sites attempting to collect the species. Officials have also seized more than 100,000 kilograms of Putishing and collected more than 600,000 ngultrum in fines from illegal collectors. Local leaders say the illegal activities have also put the lives of the local people at risk. When people from other gewogs and other districts come here to collect Putishing illegally, it also puts the safety of the yak herders here at risk. People who come to carry out such activities don't bring much ration, so they start stealing from the yak herder camps. Park officials say the increasing illegal activity is also causing waste management problems in the mountains. However, the problem is expected to be addressed by the new guidelines for collecting the species that are specified in the Forest and Nature Conservation Rules and Regulations of Bhutan 2023. As per the guidelines, the department shall facilitate and promote the formation of non-wood forest produce management group in accordance with Section 142 of the Act and register with the division or park office and prepare management plan as per the Forest and Nature Conservation Code of Best Management Practices in Bhutan. ད་ནཱ་ལས་ཕར་ད་ང་བཅས་པུ་ཏི་ཤིང་གི་འདི་ཏེ་ད་ང་བཅས་ར་གཡག་ཡོད་མི་འདི་ཚུ་ལུ་ཏེ་སྡེ་ཚན་བཟོ་ཞིནམ་ལས་སྦེ། The government has come up with new policies where yak herders will be permitted to collect the species after forming groups among themselves. So we will issue the permits accordingly. ཚུ་ལུ་ཏེ་རྒྱབ་སྐྱོར་བཟུམ་ཅིག་སྦེ། According to the Park Range Office, monitoring the whole of the protected area is a challenge, mainly due to limited manpower. Putishing is harvested in the cold months, starting from August and continued until it snows. For Chenga Dorji in Wangdue Phodrang, Tashi Dekar, BBS News. And that's all we have for this week. Do join us as we bring you the next edition of the program next week. Take care and goodbye. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Tsa Sum for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo Jigme Khesar Namgyel Wangchuck. As we celebrate, the ministry renews its commitment to serving the Tsa Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarch for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offer their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the president candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation. མི་དབང་རྒྱལ་བཙུན་རྒྱལ་སྲས་རྣམ་ ཕྱི་ལོ་ རྒྱལ་པོའི་ཞལ་འཛུམ་ཡལ་མ་བཅུག།